པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ཁ་ཙ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་མི་ལཱ་གཡོག་འགྲེམས་སྟོན་སྐབས་ལུ་ན་གཞོན་500་དེ་ཅིག་གིས་བཅའ་མར་གཏོགས་ནུག། ཏེ་ལས་རིམ་འདི་ནང་ལཱ་གཡོག་བྱིན་མི་དང་ལཱ་གཡོག་འཚོལ་མི་ཚུ་གིས་བཅའ་མར་གཏོགས་ཏེ་ཡོདཔ་ད་དེ་སྒང་ལཱ་གཡོག་གི་གོ་སྐབས་དང་སྦྱོང་བརྡར་གྱི་གོ་སྐབས་ཚུ་གི་ཐད་ཁར་གྲོས་བསྟུན་འབད་ནུག། ཕེར་ཟེར་ང་བཅས་ཀྱིས་འགོ་འདྲེན་མཛད་སྦེ། འགྲེམས་སྟོན་འདི་ཡང་ན་གཞོན་ཚུ་གི་མི་ཚེ་ནང་རང་མགོ་རང་འདྲོངས་ཀྱི་མདུན་ལམ་བཟང་ནིའི་དོན་ལས་ལཱ་གཡོག་གི་གོ་སྐབས་དང་རིག་རྩལ་ཡར་དྲག་གི་ཐབས་ལམ་དང་སེམས་ཤུགས་ཚུ་ཡང་བྱིན་ཡོདཔ་ཨིན་མས། ཏེ་ལཱ་གཡོག་བྱིན་མི་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་ཁོང་རའི་ལས་སྡེ་ནང་དགོ་པའི་ན་གཞོན་ལྕོགས་གྲུབ་ཅན་ཚུ་དང་གཅིག་ཁར་ཐད་ཀར་འབྲེལ་བ་འཐབ་ཚུགས་ཏེ་ཡོདཔ་སྦེ་བཤད་ཅི། ད་ཚེ་ཚན་ཨིན་ཀུ་ཡ་རི་དང་རོགས་ལིསཊ་ཨེབ་ལི་ཀེ་ཤཱན་སབ་མི་ཤཱན་མི་29་དེ་ཅིག་གི་འོང་ཡི་ལགས། ཏེ་ཊརན་ཨཔ་འདི་ཨ་ཙི་ལེགས་ཤོམ་ཅིག་ར་ཐོབ་མས་ལགས། ད་རིས་ཕན་པ་འདི་འདུག་ཟེར་མནོཝ་མས་ལགས། Especially like the Phuentsholing region ནང་ལགས། ང་བཅས་ག་ཅི་སྨོ་ཟེར་བ་ཅིན་ད་ཕུན་ཚོགས་གླིང་འདི་ད་རུང་སེན་ཊར་པོའིནཊ་འབད་ནི་འདི་གིས་ཏེ་ལགས་བསམ་རྩེ་ཕུན་ཚོགས་གླིང་དེ་ལས་དགེ་ལེགས་ཕུག་ཐིམ་ཕུག་ག་ཏེ་ལས་ནཱ་ལྷོད་སོ་ཡོད་པ་ལགས། སོ་བཟུམ་འབདཝ་ད་ཏེ་མི་ཡང་ལེ་ཤ་ཅིག་འོང་སྟེ་ཁོང་ཆ་ཁྱབ་ནཱ་ལྟ་སྦེ་སྡོད་དོ་མས། ཇོབ་ཕེར་ནང་ལུ་ལགས་གོ་སྐབས་ཅིག་ག་ཅི་འདུག་ཟེར་བ་ཅིན་ཁོང་ར་ན་གཞོན་འདི་ཚུ་ཏེ་ནཱ་གཡོག་མ་ཐོབ་མི་འདི་ཚུ་ལགས་འདི་ནང་ལུ་ཁོང་ར་གི་དང་འདོད་དང་འཁྲིལ་ཏེ་གིས་འདི་ནང་ལུ་ཁོང་ར་གི་ལྕོགས་གྲུབ་ག་ཅི་ནང་ཡོདཔ་ཨིན་ན་ཨ་ནི་འདི་ཚུ་ཁོང་ར་གིས་ཕར་གཡོག་འཚོལ་མི་འདི་ཚུ་ལུ་ཡང་ཏེ་ཕན་པ་འདུག་ཟེར་ཞུ་དོ། ཏེ་ང་བཅས་ར་ནཱ་གཡོག་བྱིན་མི་གི་ཁ་ཐུག་ལས་འབད་དེ་འབད་རུང་ཏེ་དམ་ཅིག་གུ་ཏེ་ང་བཅས་ར་གི་དགོ་མི་གི་ལྕོགས་གྲུབ་ཏེ་དང་འཁྲིལ་ཏེ་གིས་ལགས་ཁོང་གི་ཉམས་མྱོང་ག་ཅི་ཡོདཔ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་ཏེ་ག་ར་བརྒྱུད་སོར་གྱི་ཐོག་ལས་སྦེ། དེ་མ་ཚད་དེ་ཁར་བཅའ་མར་གཏོགས་མི་ཚུ་གིས་ར་འབད་རུང་ལས་རིམ་འདི་ལཱ་གཡོག་གི་གོ་སྐབས་དང་ལས་རིམ་སྦེ་རྐྱངམ་ཅིག་མེན་པར་མི་ཚེའི་གོ་སྐབས་དང་རིག་རྩལ་གྱི་ཐད་ཁར་འབྲེལ་ཐག་བཅད་ནིའི་རིག་རྩལ་ཚུ་ཡང་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་དུས་སྟོན་སྐབས་ལུ་ལས་སྡེ་ཁལ་གཅིག་དང་མཐོ་རིམ་སློབ་གྲྭ་སྦྱོང་བརྡར་སྤེལ་ཁང་དང་ཞི་བའི་མི་སྡེ་ལས་ཚོགས་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། This year's job fair is tertiary education, training institutes. རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་བརྡ་སྐད་ཀྱི་རིམ་ལུགས་འདི་གིས་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་ཡང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གིས་ཁོང་རའི་གི་ཁྱིམ་ནང་དང་སློབ་ཁང་ལྷག་པར་དུ་ཁོང་རའི་གི་དུས་རྒྱུན་གྱི་ལཱ་ཚུ་འབད་ནི་ལུ་ལྷན་ཐབས་འབད་ཚུགས་ཏེ་འདུག། རྒྱལ་ཁབ་ནང་བརྡ་སྐད་ལྷབ་ནི་འདི་རྒྱ་སྐྱེད་བཏང་ཐབས་ལུ་སྤ་རོ་ལུ་ཡོད་པའི་དབང་གསལ་སྤེལ་ཁང་གིས་སྤྱི་ལོ་2023ཟླ་མཇུག་ཁར་རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་བརྩི་སྲུང་དང་འབྲེལ་འབྲུག་གཞི་ཚོགས་དང་མཉམ་འབྲེལ་འབད་དེ་འབྲུག་པའི་བརྡ་སྐད་ཀྱི་འགྲུལ་འཕྲིན་རིམ་ལུགས་ཅིག་གསར་བཏོན་འབད་ཡི། རིམ་ལུགས་འདི་བརྒྱུད་དེ་སྤྱིར་བཏང་མི་སྡེ་གྲལ་ཚུད་འབད་ཚུགས་པ་གིས་མ་ཚད་རིམ་ལུགས་འདི་ལག་ལེན་འཐབ་མི་མི་1000་དེ་ཅིག་ཡོདཔ་ད་རིམ་ལུགས་འདི་ནང་ཚིག་མཛོད་དང་རིག་བསྡུར་ཚུ་ཡང་འབད་ཚུགསཔ་ཨིན་མས། ལྷག་པར་དུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་ཕམ་འདི་ཚུ་གིས་ཡང་རིམ་ལུགས་འདི་གི་ཁེ་ཕན་ཚུ་བྱུང་དོ་ཡོདཔ་སྦེ་བཤད་ནི་འདུག། ཏེ་ཆེ་བཟང་གིས་འབད་བ་ཅིན་རིམ་ལུགས་འདི་གིས་མོ་རའི་བུ་ འཇིགས་མེད་ཆོས་རྒྱལ་དབང་ཕྱུག་གཅིག་ཁར་འབྲེལ་བ་འཐབ་ནི་ནང་གནམ་མེད་ས་མེད་ལྷན་ཐབས་འབད་ཚུགས་ཅི་ཟེར་ཨིན་མས། ད་རུང་ཕམ་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་ལག་བརྡ་འདི་ཡང་ཁོང་རའི་ཨ་ལུ་ཚུ་དང་གཅིག་ཁར་དཔེ་ཁང་ཚུ་ནང་འགྱོ་སྟེ་ལྷབ་དགོ་དོ་ཡོདཔ་སྦེ་བཤད་ཅི། ད་ལྟོ་ཨེཔ་འདི་ཡོདཔ་ད་ག་དེ་སྦེ་ཁྱད་པར་འདུག་ཟེར་བ་ཅིན་ལགས། ད་འདི་ཨ་ལུ་གིས་ཨ་ནི་ག་ཅི་ལོ་དཔེ་འབད་བ་ཅིན་ཨ་ནི་སྦེ་ད་ཨེ་ཟེར་སྟོན་པ་ཅིན་ད་ཨིན་ན་འདི་ཨིན་ན་སྨོ་ཟེར་ར་ང་བཅས་ར་ཨ་ནི་ག་ཅི་ལོ་དོགས་པ་ནང་སྡོད་མི་དགོ་པས་ལགས། ཨེཔ་འདི་ཡོད་ནི་འདི་གིས་ལགས། ཏེ་ད་ཕོན་ད་ཨེཔ་འདི་རང་གི་ཕོན་ནང་ཡོད་ནི་འདི་གིས་ཏེ་ཕོན་འདི་ནང་བལྟ་སྦེ་ཏེ་རང་གིས་རང་ཤོར་བཟོ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་ཁྱད་པར་འདི་གནམ་མེད་ས་མེད་ཁྱད་པར་བཟོ་ཡི་ལགས། ཏེ་དཔེ་ཁང་འདི་དང་འཁྲིལ་བ་ཅིན་འབྲུག་ལུ་མི་བརྒྱ་ཆ་གཉིས་དེ་ཅིག་རྣ་བའི་དབང་པོ་ལུ་སྐྱོན་བརྗོད་ཡོདཔ་སྦེ་ཨིནམ་ད་དེའི་དོན་ལུ་འབྲུག་མི་ལག་བརྡའི་སྦྱོང་བརྡར་ཐོབ་མི་འདི་ག་ནི་བ་ཉུངམ་སྦེ་འདུག་ཟེར་ཨིན་མས། དེ་མ་ཚད་དཔེ་ཁང་འདི་ནང་ལོ་ལྟར་བཞིན་དུ་སློབ་ཕྲུག་བཞི་དང་དྲུག་དེ་རེ་གི་བར་ན་འཛུལ་ཞུགས་འབད་དོ་ཡོདཔ་སྦེ་ཨིནམ་ད་འདི་ལུ་བལྟ་བ་ཅིན་སྐྱེས་ལོ་དྲུག་དེ་ཅིག་ལུ་དཔེ་ཁང་ནང་འཛུལ་ཞིནམ་ལས་རྐྱངམ་ཅིག་ལག་བརྡའི་སྐོར་ལས་ཤེས་དོ་ཡོདཔ་སྦེ་ཨིན་མས། ཏེ་མཁས་མཆོག་ཚུ་གིས་འབད་བ་ཅིན་དེའི་སྒང་ལས་གཞི་རྟེན་སྐད་ཡིག་ཚུ་ལྷབ་ཚུགས་ནི་ནང་ཡང་གདོང་ལེན་འབྱུང་འོང་ཟེར་ཨིན་མས། རིམ་ལུགས་འདི་མཐར་འཁྱོལ་ཅན་སྦེ་འགྱོ་ཚུགས་དགོ་མི་ཅིག་འདི་ཞིབ་འཚོལ་ལས་ཁུངས་ཀྱིས་ཕྱག་ལཱ་གལ་ཅན་སྦེ་བསྣམས་ཏེ་མཛད་མི་ལས་བརྟེན་ཨིན་མས། དེ་ཡང་ལས་ཁུངས་འདི་གིས་ཚད་ལྡན་གྱི་ལག་བརྡ་བཟོ་དགོ་པའི་མིང་ཚིག་དང་བརྗོད་པ་དེ་ལས་ཨ་རྟག་ར་ལག་ལེན་འཐབ་སྲོལ་ཡོད་པའི་ཚིག་གཉིས་གཉིས་རེ་ངོས་འཛིན་འབད་དོ་ཡོདཔ་ཨིན་མས། ཏེ་ལག་བརྡ་ཅིག་བཟོ་སྟེ་ཆ་འཇོག་འབད་ཚར་བའི་ཤུལ་ལུ་སྡེ་ཚན་དེ་གིས་གློག་མཐོང་གི་ཐོག་ལས་སྒྲ་བཟུང་འབད་དེ་རིམ་ལུགས་དེ་ནང་བཙུགས་དོ་ཡོདཔ་ཨིན་མས། དེ་སྦེ་འབད་མི་དེ་གིས་རིམ་ལུགས་དེ་ཡང་ཚིག་དང་དེ་དང་འབྲེལ་བའི་ནང་དོན་ཚུ་གིས་ཕྱུག་པའི་ལག་བརྡའི་རིམ་ལུགས་ལེགས་ཤོམ་ཅིག་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབདཝ་ཨིན་མས། ཏེ་སྤྱན་ཞུ་མི་སློབ་ཕྲུག་ཚུ་ལུ་ཧ་སུ་ཅིག་སྦེ་ལག་བརྡ་སྟོན་མི་དེ་གིས་ཁ་སྐད་ལྷབ་སྦྱང་འབད་ནི་ནང་ཁེ་ཕན་ཡོདཔ་སྦེ་ཨིན་མས། རིམ་ལུགས་འདི་གིས་ཨ་ལུའི་ཕམ་འདི་ཚུ་ལུ་ཁོང་རའི་ཨ་ལུ་ཚུ་དཔེ་ཁང་ནང་འཛུལ་ཞུགས་མ་འབདཝ་ལས་ར་གཞི་རྟེན་ལག་བརྡའི་ཁ་སྐད་ཚུ་ལྷབ་ནི་ནང་ཕན་ཐོགས་པས། ཏེ་ཧེ་མ་ལས་ཉམས་མྱོང་ཐོབ་མི་དེ་གིས་སློབ་དཔོན་དང་སློབ་ཕྲུག་དེ་ལས་ཕམ་ཚུ་གི་བར་ན་འབྲེལ་བ་ལེགས་ཤོམ་སྦེ་ར་འཐབ་ཚུགས་པས། ཏེ་རིམ་ལུགས་འདི་རིམ་བསྟུན་བཟོ་ཡོད་མི་དེ་གིས་སློབ་ཕྲུག་དང་ཕམ་གཉིས་ཆ་ར་གིས་ར་འབད་རུང་མི་ཚུ་གིས་རིམ་ལུགས་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་དོ་ཡོདཔ་ཨིན་མས། རྣམ་ཅོ་མ་གོ་མི་ཨ་ལུ་ཚུ་ལུ་ལགས་ག་ཅི་ཁག་ཆེ་ཟེར་བ་ཅིན་ལགས་རྒྱབ་སྐྱོར་འདི་ཁག་ཆེ་ལགས། རྒྱབ་སྐྱོར་ཟེརཝ་ད་ད་རུང་རྒྱབ་སྐྱོར་ནི་དངུལ་གྱི་རྒྱབ་སྐྱོར་ལུ་ཨ་ནི་ཟེར་ཞུཝ་མེན་ལགས། ཏེ་ཨ་ནི་ཁོང་གིས་ད་ཨ་ནི་ང་བཅས་ཀྱི་ཨེཔ་འདི་ལགས། ཨེཔ་འདི་ག་ར་གིས་ཨ་ནི་ཕོན་ནང་ལུ་ཕབ་ལེན་ཅིག་གཟིགས་ཚུགས་པ་ཅིན་དེ་གིས་ང་བཅས་ཀྱི་ཨ་ལུ་ལུ་གནམ་མེད་ས་མེད་ཕན་པ་ཡོད་ནི་མས། ཏེ་དེ་མེན་ཟེར་ང་བཅས་ཨ་ལུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་མས་ཟེར་མནོཝ་མས་ལགས། ད་ཨ་ནི་འབད་བ་ཅིན་ག་ར་འདི་ཅིག་ཧ་ལམ་འདྲན་འདྲ་སྦེ་འགྱོ་ཚུགས་ནི་མས་ཟེར་མནོཝ་མས་ལགས། ཏེ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་གནས་པའི་ལས་འགུལ་ཅིག་སྦེ་འགོ་བཙུགས་མི་དེ་གིས་ད་རེས་མི་ཚེའི་གནས་སྟངས་ར་འགྱུར་བ་བཏང་ཚུགས་པའི་རིམ་ལུགས་ཅིག་སྦེ་ཐོན་ཏེ་འདུག། དེ་ཡང་སློབ་དཔོན་དང་སློབ་ཕྲུག་ཕམ་ཚུ་གིས་གཅིག་གིས་གཅིག་ལུ་ཤེས་ཡོན་ཉམས་མྱོང་བརྗེ་སོར་འབད་ནི་དང་མི་སྡེ་གོང་འཕེལ་བཏང་ནིའི་དོན་ལུ་གནམ་མེད་ས་མེད་ཕན་ཐོགས་ཏེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསོད་ནམས་དབང་འདུས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་འབུབས་ཏེ་ཁ་ཐོར་ས་ལས་ཕར་ཆརཔ་ཟམ་ཟིམ་རེ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་14 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། དུད་གཉེར་སྤོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1:37 ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་དེ་ལས་ཉིནམ་ཆུ་ཚོད་1:37 ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་15 གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་དུད་གཉེར་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་དང་ཀླུ་མཆོད་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་དང་ཉིནམ་ཆུ་ཚོད་12:49 ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2 ཚུན་ཨིནམ་ལས་ད་རེས་ལས་ཉིན་གྲངས་གཅིག་ལས་བརྒལ་མེད་ཟེར་མས། ག་ར་གིས་མཉམ་འབྲེལ་འབད་དེ་འཕྲལ་སུ་དུས་ཚོད་ནང་འཁོད་བཏབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་13་ཕྱི་རུ་ཆུ་ཚོད་4་གི་ནང་འཁོད་ https://erecruit.bt.bt ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434་དེ་ལས་ཐད་ཀར་ཨང་40033་གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་ RNR Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡོད་སའི་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ www.moel.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་གི་སྤྱི་ཚེས་16་ཉིནམ་ཆུ་ཚོད་1་གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736་གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གི་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོག་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་12་ཉིནམ་ཆུ་ཚོད་1་གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17721165་དང་1787 4221་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་3་ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོ་ཊེརེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བརྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15་སྐོར་ར་ལས་ཚེས་29་གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18་པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གྱེས་རྡོར་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1་ལས་སྤྱི་ཚེས་15་གི་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15་ལས་སྤྱི་ཟླ་ལྔ་པའི་སྤྱི་ཚེས་5་ནུབ་མོ་ཆུ་ཚོད་12་ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་175760085་དང་བཟང་སྤྱོད་སྒྲོལ་མ་དང་གཅིག་ཁར་1789 56887གྱི་ནང་ལུ་འབྲེལ་བ་ རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2 སྒྲིང་ཁྱིམ་བཤུབ་ནི་དང་G+3 སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178516896009དང་178609 kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST བཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་གཅིག་ལས་བརྒལ་མེད་ཟེར་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ནང་འཁོད་བཏབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་13་ཕྱི་རུ་ཆུ་ཚོད་4་གི་ནང་འཁོད་ https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་ 4033 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་ RNR Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་འོད་ཟེར་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.moel.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་གི་སྤྱི་ཚེས་16་ཉིན་མ་ཆུ་ཚོད་1་གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17795736 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གིས་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་12་ཉིན་མ་ཆུ་ཚོད་1་གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17721165 དང་ 17874221 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་3་ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོ་ཊེརེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བརྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29་གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894 ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གྱེས་རྡོ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་ རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་175765་དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨོ་རྒྱན་ནོར་ལྷ་མཆོད་རྟེན་སྒོ་འབྱེད་མཛད་ས་ལུ་དབུ་བཞུགས་གནང་ནུག། འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་ལྷོ་ཨེ་ཤི་ཡ་གི་གཞན་མི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་གི་དཔལ་འབྱོར་འདི་མགྱོགས་དྲགས་སྦེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། གསོ་བའི་ལྷན་ཁག་གིས་ཐིམ་ཕུག་རྩིས་ཏེ་རྫོང་ཁག་ལྔ་ནང་འབུ་གཉན་མེད་པའི་ནད་གཞི་བརྟག་དཔྱད་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨོ་རྒྱན་ནོར་ལྷ་མཆོད་རྟེན་སྒོ་འབྱེད་མཛད་ས་ལུ་དབུ་བཞུགས་གནང་ནུག། མཆོད་རྟེན་སྒོ་འབྱེད་དང་འབྲེལ་དགེ་ལེགས་ཕུག་མཆོད་རྟེན་བཞེངས་ནི་གི་ས་བླང་རྟེན་འབྲེལ་ཡང་བརྩིས་ཡོདཔ་ཨིན་མས། དེ་གི་ཤུལ་ལས་མི་དབང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཤོག་ཐེངས་ལྔ་པའི་ནང་གྲལ་འཇུག་གནང་ནུག། ཨོ་རྒྱན་ནོར་ལྷ་མཆོད་རྟེན་དེ་ལས་བརྟེན་ཞི་བདེ་དང་དགའ་སྐྱིད་འཕེལ་ནི་དང་གཅིག་ཁར་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་ནི་ཨིནམ་ད་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་དང་འབྲེལ་བའི་ལས་འགུལ་ནང་ལས་འགོ་དང་པ་ར་དེ་སྒོ་འབྱེད་གནང་ནུག། མཆོད་རྟེན་འདི་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་བཞེངས་ཡོདཔ་ཨིན་མས། དེ་དང་གཅིག་ཁར་མི་དབང་སྐུ་འཁོར་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྦུག་ལུ་ར་ཨིན་མི་ཆུ་ཟེ་སྒང་ཟླ་བ་ཐང་ལུ་དགེ་ལེགས་ཕུག་མཆོད་རྟེན་བཞེངས་ནིའི་དོན་ལུ་ས་བླང་རྟེན་འབྲེལ་བརྩི་ས་ཡང་དབུ་བཞུགས་གནང་ནུག། ཏེ་ཁས་བླངས་ཞབས་ཏོག་ཞུ་མི་ཚུ་ལུ་གསུང་བཤད་གནང་བའི་ནང་ལུ་མི་དབང་མཆོག་གིས་ད་རེས་ཀྱི་ཞབས་ཏོག་ལས་རིམ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་ཡང་དབུ་བཞུགས་གནང་ཡོད་མི་ལུ་བཀའ་དྲིན་དགའ་ཚོར་ཕུལ་ཡི། དེ་དང་གཅིག་ཁར་མི་དབང་མཆོག་གིས་ཁས་བླངས་ཞབས་ཏོག་ཞུ་བར་འོང་མི་ཚུ་ལུ་ཡང་དགའ་ཚོར་ཡོདཔ་སྦེ་གསུངས་ཡི། ད་རུང་མི་དབང་མཆོག་གིས་གསུངས་མི་ནང་མའོ་གཙང་ཆུ་བདའ་སྟེ་ས་ཆ་ཨེ་ཀར་11ནང་ལུ་མཆོད་རྟེན་108ཉིནམ་གཅིག་ནང་ལུ་བཞེངས་ནི་ཟེར་ཨིན་མས། ཏེ་མི་དབང་མཆོག་གིས་གསུངས་མི་ནང་དེ་སྦེ་བཞེངས་ནི་ཨིན་མི་དེ་ཡང་སྤྱི་རུབ་དང་སེམས་ཤུགས་ར་ཡོད་པ་ཅིན་འབྲུག་མི་ཚུ་གིས་ལཱ་ག་ཅི་འབད་རུང་གྲུབ་འབྲས་སྦོམ་སྟོན་ཚུགས་ཟེར་བའི་དཔེ་སྟོན་ནི་གི་དོན་ལུ་ཨིན་ཟེར་གསུངས་ཡི། I'm not the superstar. I'm not a star. You are, sir, my people. I'm like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་སྦེ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བས་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། བ་བ་ཅིག་རེ་ཏེ་ཕུཊ་བོལ་ཊིམ་ནང་གི་པི་ལེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་ཡང་མ་མཐོང་། ཨ་རུར་ཐལ་སོ་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་པ་ལགས། དེ་དང་གཅིག་ཁར་མི་དབང་མཆོག་གིས་རྒྱ་གཞུང་དང་བློན་ཆེན་ན་རེན་དྲ་མོ་དི་དེ་ལས་གཞན་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྒྱབ་སྐྱོར་འབད་མི་ཚུ་ལུ་དགའ་ཚོར་ཡོདཔ་སྦེ་གསུངས་ཡི། ད་རུང་མི་དབང་མཆོག་གིས་ཐའི་ལེནཌ་ལས་མཁས་དབང་ན་ཐ་ཝཊ་ཨ་རི་ཡ་ར་རོམ་དང་ཐི་པ་ཕོན་ཨ་རི་ཡ་ར་རོམ་གྱིས་དྲན་ཤེས་ཁྲོམ་གྱི་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ལཱ་རྩ་འགེངས་ཏེ་རྒྱབ་སྐྱོར་འབད་ཡོད་པའི་ངོས་འཛིན་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ནུག། མཆོད་རྟེན་གྱི་སྒོ་འབྱེད་རྟེན་འབྲེལ་དང་ས་བླང་རྟེན་འབྲེལ་ཚུ་མཇུག་བསྡུ་བའི་ཤུལ་ལུ་མི་དབང་སྐུ་འཁོར་རྣམས་དང་བློན་ཆེན་གཞུང་གི་འགོ་དཔོན་དང་སྐུ་མགྲོན་ཚུ་དེ་ལས་ཁས་བླངས་པ་ཚུ་གིས་ཞབས་ཏོག་གི་ལས་རིམ་ཐེངས་ལྔ་པ་འདི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་གཟིགས་ཞིབ་གནང་ནུག། དེ་དང་གཅིག་ཁར་མི་དབང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་ལུ་ཁས་བླངས་ཞབས་ཏོག་གི་ལས་རིམ་ཐེངས་ལྔ་པའི་ནང་ལུ་ཕྱག་ལཱ་གནང་ཡོདཔ་ཨིན། དགེ་ལེགས་ཕུག་ལུ་ཁས་བླངས་ཞབས་ཏོག་ཞུ་ས་ལུ་སྡེ་ཚན་སྦེ་འོང་མི་ཅིག་ཧཱ་ལས་ཇོབ་ཙའུ་དིན་ཟེར་མི་འདི་ཨིན་མས། ཏེ་ཁོང་ཆ་ཁྱབ་ཧཱ་ཡང་ཐང་ལས་ལཱ་ཁག་སྦེ་དགེ་ལེགས་ཕུག་ལུ་ཞབས་ཏོག་ཞུ་བར་འོང་ཡོདཔ་ད་ཁོང་གིས་སླབ་མི་ནང་ས་ཁ་མཐོ་ས་ལས་དམའ་སར་འོང་སྟེ་ལཱ་འབད་ནི་འདི་ལཱ་ཁག་ཡོད་རུང་བུང་གིས་ལྕོགས་ལྕོགསཔ་ཅིག་གྲོགས་རམ་འབད་ནི་གི་རེ་བ་ཡོད་ཟེར་ཨིན་མས། ད་རེས་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཏེ་དགུང་ལོ་46བཞེས་པའི་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་ཏེ་ང་བཅས་ཀྱི་འབྲུག་པའི་གི་སྡེ་ཚན་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ང་བཅས་ཀྱིས་ག་གནམ་མེད་ས་མེད་འབད་མ་ཚུགས་ཏེ་འབད་རུང་ཏེ་ད་ཆུང་ཀུ་ཅིག་ཕན་མི་ཐོགས་ག་ཟེར་མནོ་བ་ང་བཅས་ཀྱིས་ནཱ་ཏེ་བཅའ་མར་གཏོགས་འོང་ཡི་ཟེར་ཞུ་དོ་ལགས། ད་ད་རེས་བར་སྐབས་ཅིག་ང་བཅས་ཀྱིས་ལཱ་ཕར་ལོགས་ཚུ་སྟབས་བདེ་ཏོག་ཏོ་སྦེ་ཏེ་ཕར་ལོགས་ཚུ་ནོར་འདི་ཚུ་ཕར་ལོགས་ཚུ་སྟབས་བདེ་ཏོག་ཏོ་སྦེ་བཟོ་སྦེ་ཤོག་ཟེར། ཏེ་ང་རྡོ་རྗེ་ལུ་ཁོ་ལུ་སླབ་ཅི་ལགས། ད་ཁོ་ཆ་ཁྱབ་ནོར་བ་ཅིན་ཁ་སྐྱིབས་སུ་ནང་ཁ་ད་བཀལ་སྦེ་ཤོག་ཉ་ཟེར། ཏེ་ཁོང་གིས་ཏེ་ཅིག་ང་བཅས་འོང་དགོ་ཟེར། ཁོང་གནམ་མེད་ས་མེད་སྤྲོ་བ་ལེ་ཡོད་ལགས། ནཱ་འགྱོ་ནི་གོ་སྐབས་ཐོབ་ཙམ་ཅིག་དགའ་ཟེར། ཕར་ལུ་འོང་ནི་བཟུམ་ཅིག་གོ་སྐབས་ཐོབ་པ་ཁོ་དགའ་ཟེར། ཁོང་གནམ་མེད་ས་མེད་སྤྲོ་བ་ཐོབ་སྟེ་འོང་ཡི་ལགས། དེ་བཟུམ་སྦེ་སྤ་རོ་ལས་སྐྱེས་ལོ་42ལང་མི་ཨོ་རྒྱན་རྡོ་རྗེ་གིས་སླབ་མི་ནང་ཞབས་ཏོག་ཞུ་ནི་གི་དོན་ལུ་ཧེ་མ་ལས་ས་ལང་སྟེ་སྡོད་ཅི་ཟེར་ཨིན་མས། ཞབས་ཏོག་ཞུ་བ་ལུ་འགོ་ཐོག་དང་པ་ཨིན་ལགས། ཏེ་གཏོགས་ནི་གི་སེམས་ནི་ཧེ་མ་ལས་ར་སྡོད་ཡི། ཏེ་ད་ཧེ་མ་གསུམ་པ་ནང་ཚར་གཅིག་གོ་སྐབས་ལེན་ཡི། དེ་ཁར་ལུ་ཏེ་ད་དུས་ཚོད་ཡར་ལས་གོ་སྐབས་གནང་སྟེ་ར་འབད་རུང་ང་བཅས་ར་ད་མི་ནང་མི་ཅིག་སྦེ་ལཱ་གི་ཁ་ཐུག་སྦེ་འབད་དེ་ནང་ཁོང་མ་གསུམ། ཏེ་བཞི་པ་ནང་ལུ་བཅའ་མར་ཚར་གཏོགས་ཡི་ཟེར་ཏེ་ནཱ་མི་གྲངས་ལང་སི་ཟེར་ཏེ་གིས་སྦེ་ང་བཅས་ཐོབ་མ་ཚུགས་ལགས། ཁས་བླངས་ཞབས་ཏོག་ཞུ་མི་ཚུ་གིས་སླབ་མི་ནང་ཞབས་ཏོག་ལས་རིམ་ལས་བརྟེན་མི་དབང་སྐུ་འཁོར་རྣམས་དང་མཇལ་ནི་གི་གོ་སྐབས་ཐོབ་ལས་སྐལ་བ་བཟང་ཡི་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་ཏེ་ཁ་ཙ་སྐུ་ངལ་གསོ་སྦེ་མཇལཝ་ད་ལུ་གནམ་མེད་ས་མེད་ཏེ་དགའ་བ་སྦོམ་སྦེ་ར་བྱུང་ཡི། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་ལགས་ཏེ་གསུང་བཤད་འདི་ཚུ་མཇལ། དེ་ལས་གཟིགསཔ་ཙམ་ཅིག་གིས་ང་བཅས་ར་ལུ་རྐྱེན་བར་ཆད་སེལ་ནི་གི་གོ་སྐབས་སྦེ་འདུག། ཏེ་ཞབས་ཏོག་ལས་རིམ་ཐེངས་ལྔ་པའི་ནང་ཉེ་འདབས་ཀྱི་ས་གནས་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་ཁས་བླངས་པ་སྟོང་ཕྲག་16ལྷགཔ་ཅིག་གིས་ཞབས་ཏོག་ཞུ་བའི་བསྒང་ར་འདུག། དེ་དང་གཅིག་ཁར་ད་ལས་ཕར་ཉིནམ་དག་པ་ཅིག་གི་ནང་ལཱ་འབད་སའི་ས་གོ་ཁག་སོ་སོ་ཚུ་ནང་ས་ཆ་ཨེ་ཀར་400མ་ལངམ་ཅིག་ཁྱབ་སྦེ་འབད་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་གི་ཨམ་དང་བསྟུན་སྡེ་ཚན་ཁག་ཚུ་གིས་དགེ་ལེགས་ཕུག་མཆོད་རྟེན་གྱི་ས་ཁོངས་དང་ཉེ་འདབས་ཀྱི་ས་གོ་ཚུ་བསལ་ནི་ཨིན་མས། དེ་ལས་གཞན་མི་སྡེ་ཚན་ཚུ་གིས་གླངམོ་ཆེ་འཁྱམ་སའི་ས་གོ་ཚུ་དང་ཆུའི་གཡུར་བ་ཉམས་བཅོས་འབད་ནི་ཚུ་ཞབས་ཏོག་ཚུ་ཞུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་དཔལ་འབྱོར་གནས་སྟངས་སྙན་ཞུ་དང་འཁྲིལ་བ་ཅིན་ལྷོ་ཨེ་ཤི་ཡ་གི་གཞན་མི་རྒྱལ་ཁབ་ལེ་ཤ་ཅིག་དང་ཕྱདཔ་ད་དུས་ཅི་འབྲུག་གི་དཔལ་འབྱོར་འདི་མགྱོགས་དྲགས་སྦེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་སྙན་ཞུ་དེ་ནང་ལྟ་བཤལ་དང་སོ་ནམ་དེ་ལས་གཞུང་གི་འགྲོ་སོང་ཚུ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་སྒྲིང་སྒྲིང་ཐལ་དོ་ཡོདཔ་སྦེ་བཀོད་དེ་འདུག། ཏེ་དུས་ཅི་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་7.གྱིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་ལྷོ་ཨེ་ཤི་ཡ་གི་སྤྱིར་སྙོམས་བརྒྱ་ཆ་6.ལྷགཔ་ཅིག་དང་ཕྱདཔ་ད་མཐོ་སུ་ཅིག་ཡོདཔ་ཨིན་མས། སྙན་ཞུ་དེ་ནང་འབྲུག་གི་དཔལ་འབྱོར་གོང་འཕེལ་འདི་གཙོ་བོ་ར་གཞུང་གི་འགྲོ་སོང་ཡར་སེང་འགྱོ་མི་དང་ལྟ་བཤལ་དང་སོ་ནམ་ལས་སྡེ་འདི་སྒྲིང་སྒྲིང་ཐལ་དོ་ཡོད་མི་ལུ་བརྟེན་ཏེ་ཨིན་མས་ཟེར་བཀོད་དེ་འདུག། དེ་ཡང་དཔལ་འབྱོར་གོང་འཕེལ་འདི་བརྒྱ་ཆ་6ཡན་ཆད་སྡོད་ནི་བཟུམ་ཅིག་ཡོདཔ་མ་ཚད་སང་ཕོད་ལས་བརྒྱ་ཆ་6ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་བང་ལ་དེཤ་དང་མཱལ་དིབས་དེ་ལས་བལ་པོ་དང་སྲི་ལང་ཀ་དེ་བཟུམ་སྦེ་པ་ཀི་སི་ཐཱན་ཚུ་བརྩིས་ཏེ་གཞན་མི་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་གི་དཔལ་འབྱོར་གོང་འཕེལ་འདི་མཐོ་སུ་ཅིག་ཡོདཔ་ཨིན་མས། དེ་བཟུམ་སྦེ་འབྲུག་ལུ་ཅ་ནམ་གྱི་གོང་ཚད་འདི་ཡང་ཚད་གཞི་དང་ལྡནམ་སྦེ་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་དུས་ཅི་ལྷོ་ཨེ་ཤི་ཡ་གི་རྒྱལ་ཁབ་ལ་ལུ་ཅིག་ནང་གོང་ཚད་ཡར་སེང་འདི་བརྒྱ་ཆ་35གུ་ལུ་ཡང་ལྷོད་ནི་བཟུམ་ཅིག་ཨིན་རུང་འབྲུག་ལུ་འབད་བ་ཅིན་བརྒྱ་ཆ་4.དེ་ཅིག་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་འབྲུག་རྒྱལ་ཁབ་འདི་འོང་འབབ་འབར་མི་རྒྱལ་ཁབ་ཅིག་འབདཝ་ལས་བུ་ལོན་དང་འབྲེལ་བའི་ཉེན་ཁ་ཚུ་རིང་ཏོག་ཏོ་ཅིག་འོང་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་གིས་སྦེ་དཔལ་འབྱོར་གོང་འཕེལ་འདི་ཡུན་བརྟན་སྦེ་བཞག་ནི་གི་དོན་ལས་གཞུང་གི་འགྲོ་སོང་དང་བུ་ལོན་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཌི་ཀེ་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མིའི་ནང་མ་རྩ་བཙུགས་མི་ཚུ་ལུ་ཌི་ཇི་ཊལ་ནང་གསེར་གྱི་ཚབ་སྦེ་གསེར་ངོ་མ་ཡང་བཞག་དོ་ཡོདཔ་སྦེ་བཤད་ཅི། ཌི་ཀེ་དངུལ་ཁང་གིས་འབད་བ་ཅིན་མི་མང་ཤོས་ཅིག་ལུ་ར་ཨང་ཅན་དངུལ་ཚབ་འདི་དངོས་ཅན་རྒྱུ་ནོར་གྱི་ཚབ་ཨིན་ན་མེན་ན་གི་ཐད་ཁར་དོགས་པ་འདུག་ཟེར་ཨིན་མས། ཏེ་ཁོང་གིས་སླབ་མིའི་ནང་རྒྱལ་ཁབ་ནང་གསེར་ཀེ་ཇི་20འབག་མི་འདི་ཡང་གཏེར་ཉོ་བའི་སྐབས་གསེར་འདི་ཡང་ངོ་མ་སྦེ་ཉོ་དོ་ཟེར་ཡིད་ཆེས་བསྐྱེད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། ཌི་ཀེ་དངུལ་ཁང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་གསེར་འབག་འོང་མི་དེ་ཡང་དངུལ་ཁང་གི་ཁ་ཐུག་ལས་བཀྲམ་སྤེལ་འབད་མི་འཕྲུལ་རིག་གི་རྒྱུ་དངོས་གཏེར་གོལཌ་འཆང་མི་ཚུ་ལུ་གསེར་ངོ་མ་ཡོདཔ་བཟུམ་སྦེ་སྟོན་ནི་གི་དོན་ལུ་ཨིན་མས། དེ་ཡང་གཏེར་རེ་གི་གསེར་ལེགས་ཤོམ་གརམ་ཚད་ཀླད་ཀོར་གཅིག་ཡོདཔ་སྦེ་ཨིན་མས། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མིའི་ནང་གསེར་ངོ་མ་སྦེ་འབག་འོང་མི་དེ་འཕྲུལ་རིག་གི་གསེར་དང་དབྱེ་བ་མེདཔ་སྦེ་བཟོ་མས་ཟེར་བཤད་ཅི། དེ་དང་གཅིག་ཁར་དངུལ་ཁང་གིས་བཀོད་མིའི་ནང་འབྲུག་ལུ་འཕྲུལ་རིག་གི་ཐོག་ལས་གཏེར་ནང་མ་རྩ་བཙུགས་མི་ཚུ་གིས་གསེར་གརམ་20དང་ཡང་ཅིན་ཀེ་ཇི་1འབད་མི་དེ་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལས་བརྗེ་སོར་འབད་ཚུགས་ཟེར་ཨིན་མས། ཏེ་ཌི་ཀེ་དངུལ་ཁང་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ད་རེས་ཕྱིའི་མ་རྩ་བཙུགས་མི་100ལྷགཔ་ཅིག་དང་གཅིག་ཁར་འབྲུག་མི་100000དེ་ཅིག་གིས་འཕྲུལ་རིག་གི་གཏེར་དེ་ཉོ་ནུག་ཟེར་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་གསེར་ཉོ་མི་གི་གྱངས་ཁ་ཡར་སེང་འགྱོ་མི་དེ་དངུལ་འབྲེལ་གྱི་ཞབས་ཏོག་དེ་ལུ་སྤྲོ་བ་བསྐྱེད་མི་ཡར་སེང་འགྱོ་དོ་ཡོདཔ་སྦེ་གསལ་སྟོན་འབདཝ་མས་ཟེར་ཨིན་མས། ད་རུང་དངུལ་ཁང་གིས་འབད་བ་ཅིན་གསེར་གྱི་གསོག་འཇོག་དེ་ཚུ་ཡང་གཏེར་ཉོ་མི་ཚུ་དང་འདྲན་འདྲ་སྦེ་གསོག་འཇོག་འབད་ནིའི་དོན་ལས་རང་དབང་ལས་སྡེ་ཚུ་གིས་ཟླཝ་གསུམ་གྱི་ནང་འཁོད་ཞིབ་དཔྱད་ཚུ་འབད་དོ་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ས་མཚམས་དམ་འཛིན་གྱི་ལམ་ལུགས་དེ་ཡར་དྲག་བཏང་མི་དང་འབྲེལ་ཕྱི་མི་ནང་སྤྱོད་ལས་ཁུངས་ཀྱིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕྱི་མི་ནང་སྤྱོད་ཀྱི་ཉོགས་མེད་ལམ་ལུགས་ཅིག་སྒོ་འབྱེད་འབད་ནུག། ཏེ་འགྲོ་སོང་དངུལ་ཀྲམ་ས་ཡ་60དེ་ཅིག་གནས་པའི་ལམ་ལུགས་དེ་ནང་འགྲོ་འགྲུལ་པའི་གནས་སྡུད་དང་ཞབས་ཏོག་ཚུ་མགྱོགས་སུ་སྦེ་བརྗེ་སོར་འབད་ཐབས་ལུ་གློག་ཤུགས་འཛུལ་སྒོ་12ཡོདཔ་ཨིན་མས། ད་ལས་ཕར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕྱི་མི་ནང་སྤྱོད་ཀྱི་བྱ་རིམ་དང་ལམ་ལུགས་དེ་ཚུ་མགྱོགས་སུ་ཅིག་དང་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། ཏེ་ལམ་ལུགས་འདི་གིས་འགྲོ་འགྲུལ་པའི་ཁ་གསལ་དང་ལམ་ཡིག་བདེན་དཔྱད་འབད་ནིའི་དོན་ལས་བཱ་ཡོ་མེ་ཊིཀསི་དང་ཆོག་ཐམ་བདེན་དཔྱད་ཀྱི་འཕྲུལ་རིག་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། དེའི་སྒང་ལམ་ཡིག་དང་མིའི་ངོས་འཛིན་ཚུ་ཡིབ་ཐེངས་གཅིག་ལུ་ར་འབད་ཚུགས་དོ་ཡོདཔ་ལས་འགྲོ་འགྲུལ་པ་ཚུ་ལུ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། འཕྲུལ་ཆས་འདི་ཚུ་ཡང་ཐོན་རྫས་ས་གོ་གཉིས་ནང་དྲུག་དྲུག་སྦེ་གཞི་བཙུགས་འབད་དེ་ཡོདཔ་ད་ལས་ཁུངས་འདི་དང་འཁྲིལ་བ་ཅིན་འགྲོ་འགྲུལ་པ་ཚུ་ཞབས་ཏོག་སྤྱོད་ནིའི་དོན་ལས་གྱལ་ནང་སྒུག་མ་དགོ་པའི་ཁེ་ཕན་དང་ཕྱི་མི་ནང་སྤྱོད་ཀྱི་གནས་སྡུད་འདི་ཚུ་བློ་བདེ་ཏོག་ཏོ་དང་ཏན་ཏན་སྦེ་བཞག་ཚུགས་པའི་ཁེ་ཕན་ཡོདཔ་ཨིན་མས། དེ་མ་ཚད་བཱ་ཡོ་མེ་ཊིག་བདེན་དཔྱད་ཀྱི་ལམ་ལུགས་འདི་གིས་འགྲོ་འགྲུལ་ཡིག་ཆ་རྫུན་མ་ཚུ་བཀག་ཆ་འབད་དེ་དེ་དང་འབྲེལ་བའི་བྱ་ངན་འདི་ཚུ་བཀག་ཚུགས་ཟེར་བཤད་ཅི། ད་ང་བཅས་ར་ད་རེས་ནཱ་ཏེ་ཨ་ནི་བཟུམ་སྦེ་ཨི་གེཊ་བཙུགས་མི་གི་ཏེ་ཁེ་ཕན་འདི་ཏེ་ག་ཅི་ཨིན་ན་ཟེར་བ་ཅིན་དང་པ་ར་དུས་ཚོད་ཀྱི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་དུས་ཚོད་ཀྱི་ཁེ་ཕན་ཟེརཝ་ད་ལུ་ཏེ་ཧེ་མ་འབད་བ་ཅིན་ད་ང་བཅས་ར་མི་གཅིག་ཐོན་ནི་ཨིན་རུང་འཛུལ་ནི་ཨིན་རུང་འབདཝ་ད་ལུ་དེ་ནང་ལུ་སྐར་མ་གསུམ་དང་བཞི་ཏེ་ཁྲེ་ཁྲེ་ལྔ་ཡང་འགོརཝ་མས་ཟེར་ཞུ་ནི་ལགས། ད་རེས་ཨི་གེཊ་བཙུགས་མི་འདི་གི་ཁེ་ཕན་འདི་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་དུས་ཡུན་འབད་བ་ཅིན་ཏེ་སྐར་མ་གཅིག་ནང་ལུ་ལགས་ཏེ་ཝན་མི་ནིཊ་ནང་ལུ་ཏེ་ང་བཅས་ཀྱིས་འཇམ་ཏོང་ཏོ་སྦེ་ཐོན་ནི་དང་འཛུལ་ནི་ནང་ལུ་དེ་སྦེ་འབད་ཚུགས་པས་ཟེར་ཞུ་ནི་ལགས། ཏེ་འབྲུག་མི་འགྲོ་འགྲུལ་པ་ཚུ་གི་དོན་ལུ་ལོ་ཚད་ལང་མི་དང་ཆོག་ཐམ་ཚང་མི་ཅིག་དགོཔ་མ་ཚད་ཞིབ་པའི་ཐོ་བཀོད་དང་མི་རྩིས་ལས་ཁུངས་འོག་ལུ་བཱ་ཡོ་མེ་ཊིགསི་གི་ཐོ་བཀོད་ཚུ་ཡང་འབད་དེ་འོང་དགོ་ནི་ཨིན་མས། དེ་བཟུམ་སྦེ་ར་ཕྱིའི་མི་འབད་བ་ཅིན་ཁོང་ར་ནང་ན་འཛུལ་བའི་སྐབས་རང་སོའི་བཱ་ཡོ་མེ་ཊིགསི་ཚུ་རིམ་ལུགས་དེ་གིས་ཐོ་བཀོད་འབད་ནི་ཨིནམ་ལས་ལོག་སྟེ་ཕྱིར་འཐོན་འགྱོ་བའི་སྐབས་ཁ་གསལ་ཚུ་ལོག་སྟེ་ར་སྤྲོད་མ་དགོ་པར་སྟབས་བདེ་ཏོག་ཏོ་སྦེ་འགྱོ་ཚུགས་ནི་ཨིན་མས། ད་ང་བཅས་ད་ལྟོ་ཚུན་ཚོད་ཏེ་ད་ས་གོ་གསུམ་དེ་ཅིག་ནང་ལུ་ཨི་གེཊ་འདི་བཙུགས་ཏེ་སྦེ་ཡོད་ཟེར་ཞུ་ནི། ད་རུང་ནཱ་ལས་ཕར་ལུ་ལགས་ད་ང་བཅས་ར་གི་འོས་འབབ་དང་འཁྲིལ་ཞིནམ་ལས་ཁག་ཆེ་བའི་གི་འགག་སྲུང་གི་ས་གོ་ཚུ་ནང་ལས་ཕར་ལུ་ཏེ་ང་བཅས་ཀྱིས་ད་ལྟོ་ས་གོ་གསུམ་ནང་ལུ་བཙུགས་དོ་བཟུམ་སྦེ་ར་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་ར་བཙུགས་ནི་གི་ཏེ་འཆར་གཞི་དང་སྲིད་བྱུས་འདི་ཚུ་ཡང་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། དེ་མ་ཚད་ཨི་གེཊ་ཟེར་སྒེག་སྲུང་འདི་ཡང་ཕུན་ཚོགས་གླིང་ལུ་ལཱ་ཚུ་འབད་ནི་འགོ་བཙུགས་ཏེ་ཡོདཔ་ད་དེ་བཟུམ་མའི་ལམ་ལུགས་ཅིག་དགེ་ལེགས་ཕུག་ལུ་ཡང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་དེ་བཟུམ་མའི་ལམ་ལུགས་ལས་བརྟེན་དེ་དང་མཐུན་པའི་གོང་འཕེལ་ལས་བརྟེན་འབྲུག་པའི་ས་མཚམས་འདི་ཉེན་སྲུང་དང་ལྡནམ་སྦེ་བཟོ་ཚུགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་འབུ་གཉན་མེད་པའི་ནད་གཞི་ཡར་སེང་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་ཐིམ་ཕུག་ལུ་སྦེ་རྒྱལ་ཡོངས་འབུ་གཉན་མེད་པའི་བརྟག་དཔྱད་ཀྱི་ལས་རིམ་འདི་སྒོ་འབྱེད་འབད་ནུག། དེ་བཟུམ་སྦེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་འབྲུག་གཞུང་འཕྲུལ་རིག་ལས་སྡེ་གིས་མི་ཚུ་གི་གསོ་བའི་གནས་སྟངས་བལྟ་ནི་གི་དོན་ལས་འགྲུལ་འཕྲིན་རིམ་ལུགས་ཅིག་ཡང་འགོ་བཙུགས་ཡོདཔ་ཨིན་མས། ཏེ་རྒྱལ་ཡོངས་འབུ་གཉན་མེད་པའི་བརྟག་དཔྱད་ཀྱི་ལས་རིམ་འདི་གཞན་མི་རྫོང་ཁག་བཞི་ནང་ཡང་འགོ་འདྲེན་འཐབ་དོ་ཡོདཔ་ད་བརྟག་དཔྱད་འདི་སྤྱི་ཟླ་གསུམ་པའི་བདུན་ཕྲག་གཉིས་པ་ཚུན་འཕྲོ་མཐུད་དེ་འབད་ནི་ཨིན་མས། བརྟག་དཔྱད་ཀྱི་སྐབས་གསོ་བའི་ལཱ་འབད་མི་ཚུ་གི་གཟུགས་ཀྱི་ལྗིད་ཚད་ཁྲག་ནང་གུ་རམ་གྱི་ཚད་གཞི་དེ་ལས་ཚི་ལུ་དང་ཁྲག་ཤུགས་ཚུ་གི་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་འབུ་གཉན་མེད་པའི་ནད་གཞི་ཚུ་ཡང་ཟས་བཅུད་མེད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཏམ་ཁུ་དང་ཆང་མང་སུ་སྦེ་འཐུང་སྟེ་མི་ཚེའི་གནས་སྟངས་དང་འབྲེལ་བའི་ནད་གཞི་ཅིག་ཨིན་མས། དེ་དང་གཅིག་ཁར་ད་རེས་གསོ་བའི་འགོ་དཔོན་ཚུ་གིས་བརྟག་དཔྱད་ཚུ་འབད་བའི་སྐབས་འགྲུལ་འཕྲིན་གྱི་རིམ་ལུགས་གསརཔ་འདི་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་གསོ་བའི་ལྷན་ཁག་གིས་འབུ་གཉན་མེད་པའི་ནད་གཞི་བརྟག་དཔྱད་ཀྱི་ཐོ་ཚུ་ཤོག་གུ་གུ་བཀོད་བཞག་དོ་ཡོད་རུང་ད་རེས་བྷུ་ཊཱན་ཀེར་ཨེཔ་གི་རིམ་ལུགས་གསརཔ་ལག་ལེན་འཐབ་མི་དེ་གིས་མི་ཚུ་གིས་ཁོང་རའི་གསོ་བའི་བརྡ་དོན་ཚུ་བལྟ་ཚུགས་ནི་ཨིན་མས། བྷུ་ཊཱན་ཀེར་ཨེཔ་གི་རིམ་ལུགས་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་དེ་ཡང་འབྲུག་གི་གསོ་བའི་ཞབས་ཏོག་ལས་སྡེ་འདི་འཕྲུལ་རིག་གི་ཐོག་ལས་ཡར་དྲག་གཏང་ནི་གི་དོན་ལས་ཨིན་མས། རིམ་ལུགས་དེ་ནང་ལས་མི་ཚུ་གིས་ཁོང་རའི་གསོ་བ་དང་སྨན་བཅོས་དེ་ལས་རིགས་རྒྱུད་དང་ཁྱིམ་གྱི་བརྡ་དོན་ཚུ་དང་འབྲེལ་བའི་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ད་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་སྨན་ཁང་ནང་ལུ་བརྟག་ཞིབ་འབད་བར་འགྱོ་ཡི་ག་མ་འགྱོ་ག་འདི་ཨེཔ་གི་ཧོང་ལས་རིམ་ལུགས་ཀྱིས་སྦེ་ང་བཅས་ཕར་ད་སྨན་ཁང་གི་ང་བཅས་ཀྱི་ཨི་པིས་དང་གཅིག་ཁར་ཡང་མཐུན་འབྲེལ་འབད་ཞིནམ་ལས་འདི་ནང་ལུ་ང་བཅས་མི་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་མཐོ་དྲགས་ཡོད་པ་ཅིན་ཏེ་སྨན་ཁང་ནང་འགྱོ་ཡི་ག་མ་འགྱོ་ག་འདི་ང་བཅས་ཀྱིས་ཕར་ལས་དབྱེ་ཞིབ་འབད་ཚུགས་ཞུ་ནི་ལགས། When it comes to the Bhutan Care app, this is the entry point for receiving the necessary རིམ་ལུགས་འདི་གི་ཐད་ཁར་འབྲུག་མི་ཚུ་གིས་གསོ་བའི་གནས་སྟངས་དང་འབྲེལ་བའི་ཁག་ཆེ་བའི་གི་བརྡ་དོན་ཚུ་ཐོབ་ནིའི་དོན་ལུ་ཨིན། གསོ་བའི་བརྡ་དོན་འདི་ཚུ་ལས་བརྟེན་གཞུང་གིས་གནད་དོན་ཚུ་ལག་ལེན་འཐབ་སྟེ་དཔེ་འབད་བ་ཅིན་སྨན་རིགས་གསརཔ་བཟོ་ནི་དང་ལམ་ལུགས་གསརཔ་བཟོ་ནི་གི་དོན་ལུ་ལག་ལེན་འཐབ་ཚུགས། དེ་བཟུམ་སྦེ་གཞུང་གི་ཁ་ཐུག་ལས་མི་ཚུ་ལུ་ཁོང་ར་ཁག་ཆེ་བའི་གསོ་བའི་འཛིན་སྐྱོང་གི་བརྡ་དོན་ཚུ་བྱིན་ཚུགས། Bhutan government also provides necessary information to the citizens. ད་རེས་འབུ་གཉན་གྱི་ཉེན་ཁ་མེད་པའི་ནད་གཞི་ཡར་སེང་འགྱོ་མི་དང་བསྟུན་གསོ་བའི་འགོ་དཔོན་ཚུ་གིས་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་དེ་སྨན་བཅོས་འབད་ནི་གི་དོན་ལུ་གསོ་བའི་བརྟག་དཔྱད་ཀྱི་ལས་རིམ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཞུ་དོ་རྗེ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2་སྒྲིང་ཁྱིམ་བཤུབ་ནི་དང་G+3་སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt་ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178959དང་17869609དང་kinzang.tenzin@nppf.org.bt དང་rop.head@nppf.org.bt་གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST་བཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རིས་ལས་ཉིན་གྲངས་གཅིག་ལས་བརྒལ་མེད་ཟེར་མས། སྒེར་རང་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ནང་འཁོད་བཏབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་13ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt་དང་ཀླད་ཀོར་2343434་དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་འོད་ཟེར་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moel.gov.bt་ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་གི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གིས་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོག་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་12ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་3ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལོ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལོའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལོའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལོའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལོའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་ཌལ་ཨིསཊ་གི་ས་གནས་ཚུ་ནང་དམག་འཁྲུག་ལངས་པའི་སྒང་ར་ལྷོད་རུང་རྒྱལ་ཁབ་འདི་ནང་ལཱ་འབད་དེ་སྡོད་མི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ལྷོདཔ་ཨིན་མས། འབྲུག་པའི་ལག་བརྡ་གི་རིམ་ལུགས་འདི་གིས་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ད་རིས་བྷུ་ཊཱན་གྲཱན་པི་རི་གི་མཐའ་དཔྱད་འགྲན་བསྡུར་ནང་ལུ་འབྲུག་གིས་དངུལ་གྱི་རྟགས་མ་ལྔ་དང་ལི་གི་རྟགས་མ་གཅིག་ཐོབ་ནུག། ད་གནས་ཚུལ་ཁ་གསལ། མི་ཌལ་ཨིསཊ་གི་ས་གནས་ཚུ་ནང་དམག་འཁྲུག་ལངས་པའི་སྒང་ར་ལྷོད་རུང་རྒྱལ་ཁབ་འདི་ནང་ལཱ་འབད་དེ་སྡོད་མི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ལྷོདཔ་ཨིན་མས། ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་ཀུ་ཝེཊ་ལུ་ཡོད་པའི་འབྲུག་མི་མཐུན་ཚོགས་ཀྱི་གཙོ་འཛིན་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན། འབྲུགཔ་འདི་ཚུ་རེ་རེ་གཉིས་གཉིས་ཏེ་བེསི་ཀེམཔ་ནང་ལས་ཕར་རྩ་བ་ལས་ཕར་སྡོད་མི་ཡོད། ད་ཨིན་རུང་ར་ད་ཁོང་འདི་ཚུ་ལུ་ཏེ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཁོང་ཚུ་ཡང་ཏེ་ག་ར་ལེགས་ཤོམ་སྦེ་འདུག་ཡོད་པའི་གི་ཏེ་གནས་ཚུལ་འདུག་ཟེར་ཞུ་ནི་སྦེ་ལགས། ཁ་ཙ་ལས་ཏེ་ལོག་དཔ་ཏེ་ད་རེས་ལེགས་ཤོམ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་འབད་རུང་ཏེ་སེམས་རིག་སྒྲིམ་སྟེ་གི་སྦེ་ཏེ་དཀོན་མཆོག་གསུམ་དྲན་ཏེ་གི་ར་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་བྷུ་ཊ་ནིསི་ཨེ་སོ་སི་ཨེ་ཤཱན་དང་ད་ང་བཅས་རའི་རོ་ཡལ་བྷུ་ཊ་ནིསི་ཨེམ་བ་སི་གི་ཁ་ཐུག་ལས་ཏེ་བཀའ་སློབ་དང་ལམ་སྟོན་འདི་ཚུ་ག་ར་ང་བཅས་ནཱ་ཀུ་ཝེཊ་ནང་ལུ་ཡོད་མི་འདི་ཚུ་ལུ་ཐེམ་ཐེ་ཁ་ལས་ཕར་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་ད་འབྲུག་ལུ་ཡོད་པའི་གི་ད་ཕམ་འདི་ཚུ་ཏེ་ཚ་གྱང་དང་ཚ་གྱང་ལང་དགོཔ་འདི་ཚུ་ཏེ་ག་ནི་ཡང་མེད། ཚ་གྱང་ལང་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ལགས། ཁ་ཙ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་མི་ལཱ་གཡོག་འགྲེམས་སྟོན་སྐབས་ལུ་ན་གཞོན་500དེ་ཅིག་གིས་བཅའ་མར་གཏོགས་ནུག། ཏེ་ལས་རིམ་འདི་ནང་ལཱ་གཡོག་བྱིན་མི་དང་འཚོལ་མི་ཚུ་གིས་བཅའ་མར་གཏོགས་ཏེ་ཡོདཔ་ད་དེ་སྒང་ལཱ་གཡོག་གི་གོ་སྐབས་དང་སྦྱོང་བརྡར་གྱི་གོ་སྐབས་ཚུ་གི་ཐད་ཁར་གྲོས་བསྟུན་འབད་ནུག། འགྲེམས་སྟོན་འདི་ཡང་ན་གཞོན་ཚུ་གི་མི་ཚེ་ནང་རང་མགོ་རང་འདྲོངས་ཀྱི་མདུན་ལམ་བཟང་ནིའི་དོན་ལས་ལཱ་གཡོག་གི་གོ་སྐབས་དང་རིག་རྩལ་ཡར་དྲག་གི་ཐབས་ལམ་དང་སེམས་ཤུགས་ཚུ་ཡང་བྱིན་ཡོདཔ་ཨིན་མས། ཏེ་ལཱ་གཡོག་བྱིན་མི་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་ཁོང་རའི་ལས་སྡེ་ནང་དགོ་པའི་ན་གཞོན་ལྕོགས་གྲུབ་ཅན་ཚུ་དང་གཅིག་ཁར་ཐད་ཁར་འབྲེལ་བ་འཐབ་ཚུགས་ཏེ་ཡོདཔ་སྦེ་བཤད་ཅི། ད་ཚེ་ཚན་ཨིན་ཀུ་ཡ་རི་དང་རོགས་ཨེབ་ལི་ཀེ་ཤཱན་སབ་མི་ཤཱན་མི་29དེ་ཅིག་གི་འོང་ཡི་ལགས། ཏེ་ཊརན་ཨཔ་འདི་ཨ་ཙི་ལེགས་ཤོམ་ཅིག་ར་ཐོབ་མས་ལགས། ད་རིས་ཕན་པ་འདི་འདུག་ཟེར་མནོཝ་མས་ལགས། སི་པེ་ཤ་ལི་ལའིཀ་ད་ཕུན་ཚོགས་གླིང་རི་ཇན་ནང་ལགས། ང་བཅས་ག་ཅི་ཟེར་བ་ཅིན་ད་ཕུན་ཚོགས་གླིང་འདི་ད་རུང་སེན་ཊར་པོའིནཊ་འབད་ནི་འདི་གིས་ཏེ་ད་བསམ་རྩེ་ཕུན་ཚོགས་གླིང་དེ་ལས་དགེ་ལེགས་ཕུག་ཐིམ་ཕུག་ག་ཏེ་ལས་ནཱ་ལྷོད་སོ་ཡོད་པ་ལགས། སོ་བཟུམ་འབདཝ་ད་ཏེ་མི་ཡང་ལེ་ཤ་ཅིག་འོང་སྟེ་ཁོང་ཆ་ཁྱབ་ནཱ་ལྟ་སྦེ་སྡོད་དོ་མས། ཇོབ་ཕེར་ནང་ལུ་ལགས་གོ་སྐབས་ཅིག་ག་ཅི་འདུག་ཟེར་བ་ཅིན་ཁོང་ར་ན་གཞོན་འདི་ཚུ་ཏེ་ནཱ་གཡོག་མ་ཐོབ་མི་འདི་ཚུ་ལགས་འདི་ནང་ལུ་ཁོང་ར་གི་དང་འདོད་དང་འཁྲིལ་ཏེ་གིས་ འདི་ནང་ལུ་ཁོང་ར་གི་ལྕོགས་གྲུབ་ག་ཅི་ནང་ཡོདཔ་ཨིན་ན་ཨ་ནི་འདི་ཚུ་ཁོང་ར་གི་ཕར་གཡོག་འཚོལ་མི་འདི་ཚུ་ལུ་ཡང་ཏེ་ཕན་པ་འདུག་ཟེར་ཞུ་དོ། ཏེ་ང་བཅས་ར་ནཱ་གཡོག་བྱིན་མི་གི་ཁ་ཐུག་ལས་འབད་དེ་འབད་རུང་ཏེ་དམ་ཅིག་གུ་ཏེ་ང་བཅས་ར་གི་དགོ་མི་གི་ལྕོགས་གྲུབ་ཏེ་ད་ཁྲིད་དེ་གི་ལགས་ཁོང་གི་ཉམས་མྱོང་ག་ཅི་ཡོདཔ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་ཏེ་ག་ར་བརྒྱུད་སོར་གྱི་ཐོག་ལས་སྦེ། དེ་མ་ཚད་དེ་ཁར་བཅའ་མར་གཏོགས་མི་ཚུ་གིས་ར་འབད་རུང་ལས་རིམ་འདི་ལཱ་གཡོག་གི་གོ་སྐབས་དང་ལས་རིམ་སྦེ་རྐྱངམ་ཅིག་མེན་པར་མི་ཚེའི་གོ་སྐབས་དང་རིག་རྩལ་གྱི་ཐད་ཁར་འབྲེལ་ཐག་བཅད་ནིའི་རིག་རྩལ་ཚུ་ཡང་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་དུས་སྟོན་སྐབས་ལུ་ལས་སྡེ་ཁལ་གཅིག་དང་མཐོ་རིམ་སློབ་གྲྭ་སྦྱོང་བརྡར་སྤེལ་ཁང་དང་ཞི་བའི་མི་སྡེ་ལས་ཚོགས་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། This year's job fair is tertiary education, training institutes. རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ལག་བརྡ་གི་རིམ་ལུགས་འདི་གིས་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། དེ་ཡང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ཁོང་རའི་གི་ཁྱིམ་ནང་དང་སློབ་ཁང་ལྷག་པར་དུ་ཁོང་རའི་དུས་རྒྱུན་གྱི་ལཱ་ཚུ་འབད་ནི་ལུ་ཡང་ལྷན་ཐབས་འབད་ཚུགས་ཏེ་འདུག། རྒྱལ་ཁབ་ནང་བརྡ་སྐད་ལྷབ་ནི་འདི་རྒྱ་སྐྱེད་གཏང་ཐབས་ལུ་སྤ་རོ་ལུ་ཡོད་པའི་དབང་གསལ་སྤེལ་ཁང་གིས་སྤྱི་ལོ་2023ཟླ་མཇུག་ཁར་རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་བརྩི་སྲུང་དང་འབྲེལ་འབྲུག་གཞི་ཚོགས་དང་མཉམ་འབྲེལ་འབད་དེ་འབྲུག་པའི་བརྡ་སྐད་ཀྱི་འགྲུལ་འཕྲིན་རིམ་ལུགས་ཅིག་སྲ་བརྟན་འབད་ཡི། རིམ་ལུགས་འདི་བརྒྱུད་དེ་སྤྱིར་བཏང་མི་སྡེ་འབྲེལ་ཚུགས་འབད་ཚུགས་པ་གིས་མ་ཚད་རིམ་ལུགས་འདི་ལག་ལེན་འཐབ་མི་མི་སྟོང་ཕྲག་གཅིག་དེ་ཅིག་ཡོདཔ་ད་རིམ་ལུགས་འདི་ནང་ཚིག་མཛོད་དང་རིག་བསྡུར་ཚུ་ཡང་འབད་ཚུགསཔ་ཨིན་མས། ལྷག་པར་དུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་ཕམ་འདི་ཚུ་གིས་ཡང་རིམ་ལུགས་འདི་གི་ཁེ་ཕན་ཚུ་བྱུང་དོ་ཡོདཔ་སྦེ་བཤད་ནི་འདུག། ཏེ་ཆོས་བཟང་གིས་འབད་བ་ཅིན་རིམ་ལུགས་འདི་གིས་མོ་རའི་བུ་འཇིགས་མེད་ཆོས་རྒྱལ་དབང་ཕྱུག་གཅིག་ཁར་འབྲེལ་བ་འཐབ་ནི་ནང་གནམ་མེད་ས་མེད་ལྷན་ཐབས་འབད་ཚུགས་ཅི་ཟེར་ཨིན་མས། ད་རུང་ཕམ་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་ལག་བརྡ་འདི་ཡང་ཁོང་རའི་ཨ་ལུ་ཚུ་དང་གཅིག་ཁར་དཔེ་ཁང་ཚུ་ནང་འགྱོ་སྟེ་ལྷབ་དགོ་དོ་ཡོདཔ་སྦེ་བཤད་ཅི། ད་ལྟོ་ཨེཔ་འདི་ཡོདཔ་ད་ག་དེ་སྦེ་ཁྱད་པར་འདུག་ཟེར་བ་ཅིན་ལགས། ད་འདི་ཨ་ལུ་གིས་ཨ་ནི་ག་ཅི་ལོ་དཔེ་འབད་བ་ཅིན་ཨ་ནི་སྦེ་ད་ཨེ་ཟེར་སྟོན་པ་ཅིན་ད་ཨིན་ན་འདི་ཨིན་ན་སྨོ་ཟེར་ར་ང་བཅས་ར་ཨ་ནི་ག་ཅི་ལོ་དོགས་པ་ནང་སྡོད་མི་དགོ་པས་ལགས། ཨེཔ་འདི་ཡོད་ནི་འདི་གིས་ལགས། ཏེ་ད་ཕོན་ད་ཨེཔ་འདི་རང་གི་ཕོན་ནང་ཡོད་ནི་འདི་གིས་ཏེ་ཕོན་འདི་ནང་བལྟ་སྦེ་ཏེ་རང་གིས་རང་ཤོར་བཟོ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་ཁྱད་པར་འདི་གནམ་མེད་ས་མེད་ཁྱད་པར་བཟོ་ཡི་ལགས། ཏེ་དཔེ་ཁང་འདི་དང་འཁྲིལ་བ་ཅིན་འབྲུག་ལུ་མི་བརྒྱ་ཆ་2དེ་ཅིག་རྣ་བའི་དབང་པོ་ལུ་སྐྱོན་བརྗོད་ཡོདཔ་སྦེ་ཨིནམ་ད་དེའི་དོན་ལུ་འབྲུག་མི་ལག་བརྡའི་སྦྱོང་བརྡར་ཐོབ་མི་འདི་ག་ནི་བ་ཉུངམ་སྦེ་འདུག་ཟེར་ཨིན་མས། དེ་མ་ཚད་དཔེ་ཁང་འདི་ནང་ལོ་ལྟར་བཞིན་དུ་སློབ་ཕྲུག་བཞི་དང་དྲུག་དེ་རེ་གི་བར་ན་འཛུལ་ཞུགས་འབད་དོ་ཡོདཔ་སྦེ་ཨིནམ་ད་འདི་ལུ་བལྟ་བ་ཅིན་སྐྱེས་ལོ་6དེ་ཅིག་ལུ་དཔེ་ཁང་ནང་འཛུལ་ཞིནམ་ལས་རྐྱངམ་ཅིག་ལག་བརྡའི་སྐོར་ལས་ཤེས་དོ་ཡོདཔ་སྦེ་ཨིན་མས། ཏེ་མཁས་མཆོག་ཚུ་གིས་འབད་བ་ཅིན་དེའི་སྒང་ལས་གཞི་རྟེན་སྐད་ཡིག་ཚུ་ལྷབ་ཚུགས་ནི་ནང་ཡང་གདོང་ལེན་འབྱུང་འོང་ཟེར་ཨིན་མས། རིམ་ལུགས་འདི་མཐར་འཁྱོལ་ཅན་སྦེ་འགྱོ་ཚུགས་དགོ་མི་ཅིག་འདི་ཞིབ་འཚོལ་ལས་ཁུངས་ཀྱིས་ཕྱག་ལཱ་གལ་ཅན་སྦེ་བསྣམས་ཏེ་མཛད་མི་ལས་བརྟེན་ཨིན་མས། དེ་ཡང་ལས་ཁུངས་འདི་གིས་ཚད་ལྡན་གྱི་ལག་བརྡ་བཟོ་དགོ་པའི་མིང་ཚིག་དང་བརྗོད་པ་དེ་ལས་ཨ་རྟག་ར་ལག་ལེན་འཐབ་སྲོལ་ཡོད་པའི་ཚིག་གཉིས་གཉིས་རེ་ངོས་འཛིན་འབད་དོ་ཡོདཔ་ཨིན་མས། ཏེ་ལག་བརྡ་ཅིག་བཟོ་སྟེ་ཆ་འཇོག་འབད་ཚར་བའི་ཤུལ་ལུ་སྡེ་ཚན་དེ་གིས་གློག་མཐོང་གི་ཐོག་ལས་སྒྲ་བཟུང་འབད་དེ་རིམ་ལུགས་དེ་ནང་བཙུགས་དོ་ཡོདཔ་ཨིན་མས། དེ་སྦེ་འབད་མི་དེ་གིས་རིམ་ལུགས་དེ་ཡང་ཚིག་དང་དེ་དང་འབྲེལ་བའི་ནང་དོན་ཚུ་གིས་ཕྱུག་པའི་ལག་བརྡའི་རིམ་ལུགས་ལེགས་ཤོམ་ཅིག་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབདཝ་ཨིན་མས། ཏེ་སྤྱན་ཞུ་མི་སློབ་ཕྲུག་ཚུ་ལུ་ཧ་སུ་ཅིག་སྦེ་ལག་བརྡ་སྟོན་མི་དེ་གིས་ཁ་སྐད་ལྷབ་སྦྱང་འབད་ནི་ནང་ཁེ་ཕན་ཡོདཔ་ཨིན་མས། རིམ་ལུགས་འདི་གིས་ཨ་ལུའི་ཕམ་འདི་ཚུ་ལུ་ཁོང་རའི་ཨ་ལུ་ཚུ་དཔེ་ཁང་ནང་འཛུལ་ཞུགས་མ་འབདཝ་ལས་ར་གཞི་རྟེན་ལག་བརྡའི་ཁ་སྐད་ཚུ་ལྷབ་ནི་ནང་ཕན་ཐོགས་པས། ཏེ་ཧེ་མ་ལས་ཉམས་མྱོང་ཐོབ་མི་དེ་གིས་སློབ་དཔོན་དང་སློབ་ཕྲུག་དེ་ལས་ཕམ་ཚུ་གི་བར་ན་འབྲེལ་བ་ལེགས་ཤོམ་སྦེ་ར་འཐབ་ཚུགས་པས། ཏེ་རིམ་ལུགས་འདི་རིམ་བསྟུན་བཟོ་ཡོད་མི་དེ་གིས་སློབ་ཕྲུག་དང་ཕམ་གཉིས་ཆ་ར་གིས་ར་འབད་རུང་མི་ཚུ་གིས་རིམ་ལུགས་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་དོ་ཡོདཔ་ཨིན་མས། རྣམ་ཅོ་མ་གོ་མི་ཨ་ལུ་ཚུ་ལུ་ལགས་ག་ཅི་ཁག་ཆེ་ཟེར་བ་ཅིན་ལགས་རྒྱབ་སྐྱོར་འདི་ཁག་ཆེ་ལགས། རྒྱབ་སྐྱོར་ཟེརཝ་ད་དོ་རུང་རྒྱབ་སྐྱོར་ནི་དངུལ་གྱི་རྒྱབ་སྐྱོར་ལུ་ཨ་ནི་ཟེར་ཞུཝ་མེན་ལགས། ཏེ་ཨ་ནི་ཁོང་གིས་ད་ཨ་ནི་ང་བཅས་ཀྱི་ཨེཔ་འདི་ལགས། ཨེཔ་འདི་ག་ར་གིས་ཨ་ནི་ཕོན་ནང་ལུ་ཕབ་ལེན་ཅིག་གཟིགས་ཚུགས་པ་ཅིན་དེ་གིས་ང་བཅས་ཀྱི་ཨ་ལུ་ལུ་གནམ་མེད་ས་མེད་ཕན་པ་ཡོད་ནི་མས། ཏེ་དེ་མེན་ཟེར་ང་བཅས་ཨ་ལུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་མས་ཟེར་མནོཝ་མས་ལགས། ད་ཨ་ནི་འབད་བ་ཅིན་ག་ར་འདི་ཅིག་ཧ་ལམ་འདྲན་འདྲ་སྦེ་འགྱོ་ཚུགས་ནི་མས་ཟེར་མནོཝ་མས་ལགས། ཏེ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་གནས་པའི་ལས་འགུལ་ཅིག་སྦེ་འགོ་བཙུགས་མི་དེ་གིས་ད་རེས་མི་ཚེའི་གནས་སྟངས་ར་འགྱུར་བ་བཏང་ཚུགས་པའི་རིམ་ལུགས་ཅིག་སྦེ་ཐོན་ཏེ་འདུག། དེ་ཡང་སློབ་དཔོན་དང་སློབ་ཕྲུག་ཕམ་ཚུ་གིས་གཅིག་གིས་གཅིག་ལུ་ཤེས་ཡོན་ཉམས་མྱོང་བརྗེ་སོར་འབད་ནི་དང་མི་སྡེ་གོང་འཕེལ་བཏང་ནིའི་དོན་ལུ་གནམ་མེད་ས་མེད་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསོད་ནམས་དབང་འདུས་ཀྱིས་བསྡུ་སྒྲིག་འབདཝ་ཨིན། ད་རེས་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་བྷུ་ཊཱན་གྲཱནཌ་པི་རིགས་ཀྱི་མཐའ་དཔྱད་འགྲན་བསྡུར་ནང་འབྲུག་གིས་དངུལ་གྱི་རྟགས་མ་ལྔ་དང་ལི་གི་རྟགས་མ་གཅིག་ཐོབ་ནུག། ཏེ་འགྲན་བསྡུར་འདི་ནང་འབྲུག་དང་རྒྱ་གར་ལས་རྟ་རྩེདཔ་40དེ་ཅིག་གིས་བཅའ་མར་གཏོགས་ཡོདཔ་ཨིན་མས། འབྲུག་གི་ཕོ་སྐྱེས་དང་ཨམ་སྲུའི་ཀམ་པའུནཌ་ཊིམ་དང་མིགསིཌ་ཊིམ་ཀམ་པའུནཌ་ཕོ་སྐྱེས་ཀྱི་རི་ཀརབ་ཊིམ་དང་ཨམ་སྲུ་སྔོ་ལྗང་གི་ཀམ་པའུནཌ་ཨེ་ཁག་ནང་དངུལ་གྱི་རྟགས་མ་ཐོབ་ཅི། ཏེ་བསོད་ནམས་སྒྲོལ་མ་གིས་དངུལ་གྱི་རྟགས་མ་གསུམ་ཐོབ་ཡོདཔ་ཨིན། བུམོ་གི་ཊིམ་དང་མིགསི་ཊིམ་གྱི་འདི་འགོ་དང་པ་ཨིན་འགྲན་བསྡུར། ཏེ་ཨ་ནི་བཟུམ་རྐྱབ་ར་མ་རྐྱབ་ཏེ་སྦྱང་བ་ཡང་གནམ་མེད་ས་མེད་མ་ཐོབ་སྦེ་སྦེ་མ་པ་ང་བཅས་ཁ་ཐུག་ལས་ལེགས་ཤོམ་ཡར་སོ་ཡི། དེ་ལས་ཨིན་ཌི་བི་ཇུ་ཨལ་གྱི་ཐོག་ཐད་ཁར་ཡང་ལེགས་ཤོམ་ཡར་སོ་ཡི་ཞུ་ནི་ལགས། ཟླཝ་གཉིས་གསུམ་ཅིག་གི་ནང་འཁོད་ནང་ར་ཨེམ་ཅིག་རྩ་འགྲན་ཚུགསཔ་ད་ལུ་ང་ར་ཡང་སེམས་དགའ་ཡི། ཏེ་ད་ནཱ་ལས་ཕར་ད་ཡང་ནཱ་ད་རེས་བ་ལས་ལྷགཔ་སྦེ་རྩ་འགེངས་ཏེ་ར་ཏེ་ད་རེས་ཀྱི་མཛད་པ་ག་ཅི་འབད་ག་ཨ་ནི་འདི་ཚུ་ང་ར་གིས་སྦྱང་བ་མ་ཐུབ་ཐུབ་སྦེ་འབད་དེ་ད་དྲན་པ་ཐེབས་ཅིག་བསྟེན་ཏེ་ར་སྦྱང་བ་འབད་དེ་ལོག་ཤུལ་ལས་ཀྱི་ནང་ལུ་ཡར་དང་པ་ནང་ལུ་ར་འཐོན་ནི་གི། མཆོག་བཟང་མཐའ་ཡས་རིག་ལྡན་གྱིས་འགྲན་བསྡུར་གྱི་ཨེ་ཁག་གསར་པའི་ནང་དཔལ་ལྡན་དབང་ཕྱུག་ལས་རྒྱལ་ཁ་ཐོབ་པའི་ཤུལ་གསེར་གྱི་རྟགས་མ་ཐོབ་ནུག། ཏེ་ཨེ་ཁག་གསརཔ་འདི་ཡང་ཧེ་མ་རྒྱལ་སྤྱིའི་ཉམས་མྱོང་མེད་མི་འབྲུག་པའི་ཀམ་པའུནཌ་མདའ་རྩེདཔ་ཚུ་མ་འོངས་པའི་དོན་ལས་གྲ་སྒྲིག་འབད་ནི་དང་སེམས་ཤུགས་བྱིན་ནིའི་གོ་སྐབས་ཅིག་སྦེ་གཞི་བཙུགས་འབད་ནུག། ང་རའི་མི་ཚེ་ནང་ལུ་འགོ་དང་པ་ཨིན་ལགས། ཏེ་ཨ་ནཱ་ལུ་ང་བཅས་བི་གི་ནར་ཀེ་ཊ་གོ་རི་སྨོ་ལགས། ཨ་ནཱ་ལུ་ང་ར་གོལཌ་མེ་ཌལ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཞུ་ནི་ཨིན་ལགས། ཏེ་དེ་ལས་ང་ར་ལོག་ཤུལ་ལས་འབད་རུང་ཨིན་ཊར་ནེ་ཤ་ནཱལ་མེ་ཆེསི་སྨོ་ལགས། ཨ་ནཱ་ཕར་བཅའ་མར་གཏོགས་ནི་གི་རེ་བ་དེ་རེ་ཞིག་སྦོམ་ཨིན་ཞུ་ནི་ཨིན་ལགས། ཏེ་ང་ར་ཊེ་ནིང་ཡང་ག་དེ་དྲག་རྩ་འགེངས་ཏེ་འབད་དོ་ཞུ་ནི་ཨིན་ལགས། དེ་བཟུམ་སྦེ་ར་ཊི་ཀ་རམ་ག་ལེ་གིས་ཡང་འགྲན་བསྡུར་འདི་ནང་བཅའ་མར་གཏོགས་མི་པེ་ར་ལུས་རྩེདཔ་ཁོ་རྐྱངམ་ཅིག་འབདཝ་ལས་ངལ་རངས་དང་རྒྱབ་སྐྱོར་གྱི་དམིགས་བསལ་གསོལ་རས་ཡང་ཐོབ་ཡོདཔ་ཨིན། ཏེ་རྒྱ་གར་གྱི་སྡེ་ཚན་གྱིས་འགྲན་བསྡུར་འདི་གི་ཨེ་ཁག་ལེ་ཤ་ཅིག་ནང་རྒྱལ་ཁ་ཐོབ་པའི་ཤུལ་རྒྱལ་རྟགས་འདི་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་ཌལ་ཨིསཊ་གི་ས་གནས་ཚུ་ནང་དམག་འཁྲུག་ལངས་པའི་སྒང་ལྷོད་རུང་རྒྱལ་ཁབ་འདི་ནང་ལཱ་འབད་དེ་སྡོད་མི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ལྷོདཔ་ཨིན་མས། འབྲུག་པའི་ལག་བརྡ་གི་རིམ་ལུགས་འདི་གིས་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ད་རེས་བྷུ་ཊཱན་གྲཱནཌ་པྲི་གི་མཐའ་དཔྱད་འགྲན་བསྡུར་ནང་འབྲུག་གིས་དངུལ་གྱི་རྟགས་མ་ལྔ་དང་ལི་གི་རྟགས་མ་གཅིག་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཁ་འཐོར་ས་ལས་ཕར་ཆརཔ་ཟམ་ཟིམ་རེ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་14་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་དོན་གཉེར་སྤོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1:37་ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉིནམ་ཆུ་ཚོད་1:37་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་15་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་དོན་གཉེར་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་དང་ཀླུ་མཆོད་ནི་དེ་ལས་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12:49་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་ཉིནམ་ཆུ་ཚོད་12:49་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2་སྒྲིང་ཁྱིམ་བཤུབ་ནི་དང་G+3་སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt་ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3་པའི་སྤྱི་ཚེས་16་གི་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་ཏེ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178951་178960་960་ kinzang.tenzin@nppf.org.bt་དང་rop.head@nppf.org.bt་གི་ནང་ལུ་ཡིག་ཚད་ཀྱི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST་བཏབ་ནི་གི་དུས་ཚོད་འདི་སྤྱི་ཟླ་3་པའི་སྤྱི་ཚེས་2་ཚུན་ཨིནམ་ལས་ད་རེས་ལས་ཉིན་གྲངས་གཅིག་ལས་བརྒལ་མེད་ཟེར་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ནང་འཁོད་བཏབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3་པའི་གི་སྤྱི་ཚེས་13་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt.bt་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt་དང་ཀླད་ཀོར་2343434་དེ་ལས་ཐད་ཀར་ཨང་4་ཀླད་ཀོར་33་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡོད་སའི་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moel.gov.bt་ནང་ལས་ཕབ་ལེན་འབད་དེ་སྤྱི་ཟླ་3་པའི་གི་སྤྱི་ཚེས་16་ཉིན་མ་ཆུ་ཚོད་1་གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གིས་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོག་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་3་པའི་གི་སྤྱི་ཚེས་12་ཉིན་མ་ཆུ་ཚོད་1་གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17721165་དང་1787 4221་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3་པའི་སྤྱི་ཚེས་3་ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོ་ཊེརེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3་པའི་གི་སྤྱི་ཚེས་17་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600་དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15་སྐོར་ར་ལས་ཚེས་29་གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18་པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་མཇལ་བར་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུ་སྟོད་སྙུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་དེ་ལས་ཆུ་སྨད་དགེ་བསྙེན་ལྷ་ཁང་སྟང་ཨ་ནུ་ལྷ་ཁང་ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན་ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གན་རྐྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ངལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་ཟོག་5000་ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108་བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ནང་ལུ་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུད་པའི་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་གསུམ་བྱིན་པའི་བྱིན་གྱིས་བརླབས་ལས་པའི་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་ག་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་གི་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་པའི་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རུ་སྦྱིན་བདག་ཚུ་ཐེམ་ཐད་ཀར་ལས་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17་པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839་གི་ལོ་ནང་རྗེ་མཁན་ཁྲི་རབས་25་པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་པས། དུས་ཚོད་ཧེ་མ་ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུང་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་ཏེ་གཞུང་མཁན་ཆེན་རྗེ་སྒོ་ར་རྗེ་ཟེར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་འབདཝ་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་གནས་པའི་ཞུ་དགོཔ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་སྲོལ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་འདི་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནཱ་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉེ་བའི་སྲས་བརྒྱད་དེ་ར་འོང་མས། ཉེ་བའི་སྲས་བརྒྱད་ཀྱི་ཨ་ནི་སྐུ་འདྲ་བྱམས་ལྷ་ཁང་ཡང་ཉེ་བའི་སྲས་བརྒྱད་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི། ཨ་ནཱ་ལས་མར་གཅིག་གཉིས་གསུམ་བཞི་ཉེ་བའི་སྲས་བརྒྱད། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉེ་བའི་སྲས་བརྒྱད་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏི་མ་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་གི་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16་དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏི་མ་ཞུ་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་སྒོ་ར་རྗེ་ཚུ་ཏི་མ་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་སྒོ་ར་རྗེ་གིས་བཞེངས་མི་སྐབས་ལུ་ ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉེ་བའི་སྲས་བརྒྱད་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452་དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་བརྩི་བཀུར་སྔར་བས་ལྷགཔ་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རུ་ཨའི་སྒོ་ཡར་ཅིག་སྦེ་གི་ཏེ་རུ་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལུ་ཚུ་གི་འདི་ཏེ་གུ་ར་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡར་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་སྦྲགས་ཏེ་བཞེངས་ཞིནམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་གུ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་ཞིནམ་ཨིན་པས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་ཞིནམ་ཨིན་ཟེར་མས། ཏེ་ཕྱི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་གྲུབ་ཐོབ་ཨ་ཙི་རེ་མ་འདྲཝ་ཡོད། ཏེ་ཕར་གྱི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནང་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནང་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགས་པ་དང་དེ་ལས་འཕགས་པའི་གནས་བརྟན་16། དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་དེ་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཡང་མིན་འདུག་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་དེ་ཚུ་ཡང་ཏེ་མཆོད་ཆ་ཚུ་གཞན་དང་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་དེ་ཚུ་ཡང་ཡར་གྱི་རྟེན་དེ་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གི་སྤུར་ཏེ་ཡོད་པས། དེ་ལས་གསེར་སྒྲོན། ཏེ་ཨ་ནཱ་ཨེ་མདའ་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོལ་གྲོལ་གྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོད་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གིས་ཨེ་མདའ་ནང་ལུ་ཏེ་ཨ་ནི་སྦེ་ཨེ་མདའ་གུ་ཏེ་རྐང་རྗེས་ཐོན་ཏེ་གིས་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་མདའ་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་འདི་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། གླིང་མགོ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡང་རྫོགསཔ་ཅིག་ཞག་མ་ཡང་རྫོགསཔ་ཅིག་འདི་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གིས་འབདཝ་ད་པུར་གྱི་བཞུགས་ཁང་འབད་ནི་འདི་གིས་ཏེ་རྒྱལ་ཡུམ་གྱིས་འདི་ད་ཏེ་རྩ་ལས་བཤུབ་མ་སྟེར་བར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་སྡོད་པ་ར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་ཀོམ་ཁྲ་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་ན་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་སྐྱོན་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གིས་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་ཏེ་མ་ཁོ་ཡང་ཏེ་ཀླུ་ཡང་ཏེ་ད་ནང་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གིས་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ན་ཀླུ་100ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གིས་སྦེ་ཚར་གཅིག་པོ་ཀླུ་མཁར་ཀླུ་ཡི་བུམ་འདི་ཡོད། ཏེ་འདི་སྒང་ནཱ་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་འདི་ཕར་ཚུར་མི་ཚུ་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནོད་ཁ་གིས་ཏེ་གནོད་ཁ་གནམ་མེད་ས་མེད་འབྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་བྲང་ཀླུ་100ཡོད་པའི་ཟེར་མི་ཁོང་ར་མི་ནེ་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་བཞི་མཐའ་སྐོར་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་འདི་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ ཡར་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་བདག་གཅིག་ཏུ་བ་གནོད་སྦྱིན་རྒོད་མ་ཁ་ལུ་ཀླུ་ག་ཅི་ལོ་ཟེར་མི་ཚུ་ཨ་ནི་གྲས་ལས་གཅིག་སྤ་རོ་གི་ཆོས་ལུགས་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གིས་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་མཆོད་ག་ར་མཐུན་ཏོག་ཏོ་ཡར་སོ་བས། ད་དེ་འབད་ནི་འདི་གིས་ཏེ་རིན་པོ་ཆེ་གིས་མཛད་དེ་གིས་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གིས་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་ལྡིང་མགོན་རིན་པོ་ཆེ་བྱོན་ཏེ་གིས་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གིས་སྦེ་གདུང་བརྒྱུད་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་འདི་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོ་རའི་ནཱ་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་ཁྱད་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ནེམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་འདི་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། འདི་ཅིག་བཞེངས་ཏེ་གིས་སྦེ་འདི་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་མ་གིས་བླ་མའི་གི་བཀའ་ལུང་དང་དུ་བླངས་ཏེ་གིས་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་ཆེན་འདུས་པའི་སྒྲུབ་ཆེན་འདི་ཇོ་བོའི་སྐུ་མདུན་ལས་སྦེ་འགོ་བཙུགས་ཏེ་གིས་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གིས་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གིས་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་མདོ་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆགས་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་ཆེན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་ཆེན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་ཆེན་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་དངོས་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆགས་ཨ་ནི་སྦེ་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གིས་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱི་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གིས་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གིས་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་འདི་སྒོ་མཁྱེན་བརྩེ་རིན་པོ་ཆེ་བྱོན་ཏེ་གིས་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པོ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕྲུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པོ་རིན་པོ་ཆེ་ཁོ་ར་གིས་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པའི་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱ་བོད་ཀྱི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པོ་ཚངམ་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་མཆོག་མེན་པ་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཤོད་གནས་ཆེན་མཐའ་འདུལ་ཡང་འདུལ་གྱི་ཨིན་ན་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨིན་ན་ལུ་དེ་གི་ནང་བཞུགས་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེ་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་ཨིན་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་དེ་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུའི་ཚད་ཁོ་རའི་སྐུ་གཟུགས་དང་འདྲན་འདྲ་སྦེ་ཚད་རྐྱབ་བཞེངས་ཟེར་ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཚུ་དང་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བྲིས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་མ་གི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ། ཏེ་སྒྲོལ་མ་ཀུ་རུ་ཀུ་ལེ། ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ། ཏེ་ཨ་ནེམ་ཅིག་ཏེ་འདི་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་འདི་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། འདི་གི་རྟིང་ད་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། འདི་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་མ་གིས་ཏེ་ད་རབ་གནས་འདི་སྐུ་དངོས་བཟུམ་ཅིག་རབ་གནས་མ་པ་ལས་ར་འདི་ད་ཏེ་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་དངོས་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་སྒང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་མཛད་ཡང་མཛད་མས། དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རིས་ལས་ཉིན་གྲངས་གཅིག་ལས་བརྒལ་མེད་ཟེར་མས། ག་ར་གིས་མཉམ་འབྲེལ་འབད་དེ་འཕྲལ་སུ་དུས་ཚོད་ནང་འཁོད་བཏབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་13ཕྱི་རུ་ཆུ་ཚོད་4གི་ནང་འཁོད https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡོད་སའི་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moel.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་གི་སྤྱི་ཚེས་16ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གིས་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་12ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་3ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་0023226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་ཨིན་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2་སྒྲིང་ཁྱིམ་བཤུབ་ནི་དང་G+3་སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་170951་1696་9 དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚད་ཀྱི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་ཌལ་ཨིསཊ་ཀྱི་ས་གནས་ཚུ་ནང་དམག་འཁྲུག་ལངས་པའི་བསྒང་ར་ཡོད་རུང་རྒྱལ་ཁབ་འདི་ནང་ལཱ་འབད་དེ་སྡོད་མི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། འབྲུག་པའི་ལག་བརྡ་གི་རིམ་ལུགས་འདི་གིས་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ད་རེས་བྷུ་ཊཱན་གྲཱནཌ་པྲི་གི་མཐའ་དཔྱད་འགྲན་བསྡུར་ནང་འབྲུག་གིས་དངུལ་གྱི་རྟགས་མ་ལྔ་དང་ལི་གི་རྟགས་མ་གཅིག་ཐོབ་ནུག། ད་གནས་ཚུལ་ཁ་གསལ། མི་ཌལ་ཨིསཊ་གི་ས་གནས་ཚུ་ནང་དམག་འཁྲུག་ལང་པའི་སྒང་ར་ཡོད་རུང་རྒྱལ་ཁབ་འདི་ནང་ལཱ་འབད་དེ་སྡོད་མི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་ཀུ་ཝེཊ་ལུ་ཡོད་པའི་འབྲུག་མི་མཐུན་ཚོགས་ཀྱི་གཙོ་འཛིན་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན། འབྲུགཔ་འདི་ཚུ་རེ་རེ་གཉིས་གཉིས་ཏེ་བེསི་ཀེམཔ་ནང་ལས་ཕར་རྩ་བ་ལས་ཕར་སྡོད་མི་གི་ད་ཨིན་རུང་ར་ད་ཁོང་ཚུ་ལུ་ཁོང་འདི་ཚུ་ལུ་ཏེ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཁོང་ཚུ་ཡང་ཏེ་ག་ར་ལེགས་ཤོམ་སྦེ་འདུག་ཡོད་པའི་གི་ཏེ་གནས་ཚུལ་འདུག་ཟེར་ཞུ་ནི་སྦེ་ལགས། ཁ་ཙ་ལས་ཏེ་ལོག་སྟབས་ཏེ་ད་རེས་ལེགས་ཤོམ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་འབད་རུང་ཏེ་སེམས་རིག་སྒྲིམ་སྟེ་གི་སྦེ་ཏེ་དཀོན་མཆོག་གསུམ་དྲན་ཏེ་གི་ར་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་བྷུ་ཊ་ནིསི་ཨེ་སོ་སི་ཨེ་ཤཱན་དང་ད་ང་བཅས་རའི་རོ་ཡལ་བྷུ་ཊ་ནིསི་ཨེམ་བ་སི་གི་ཁ་ཐུག་ལས་ཏེ་བཀའ་སློབ་དང་ལམ་སྟོན་འདི་ཚུ་ག་ར་ང་བཅས་ནཱ་ཀུ་ཝེཊ་ནང་ལུ་ཡོད་མི་འདི་ཚུ་ལུ་ཐེམ་ཐེ་ཁ་ལས་ཕར་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་ད་འབྲུག་ལུ་ཡོད་པའི་གི་ད་ཕམ་འདི་ཚུ་ཏེ་ཚ་གྱང་དང་ཚ་གྱང་ལང་དགོཔ་འདི་ཚུ་ཏེ་ག་ནི་ཡང་མེད། ཚ་གྱང་ལང་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ལགས། མས་ལགས། ད་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་བྱོན་ནི་གི་མཁྱེན་ནི་གི་དོན་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཀྲི་ཨེན་གདུང་རྒྱལ་ང་བཅས་རྒྱང་བསྒྲགས་ཁང་ནང་ལུ་ཞུ་སྟེ་སྦེ་ཡོད། ལགས་ལགས། བློན་པོ་ད་མ་པ་ད་ལྟོ་ནཱ་འབྲུག་མི་མཐུན་ཚོགས་ཀྱི་གཙོ་འཛིན་གྱི་ཁ་ཐུག་ལས་ར་འབད་རུང་ཏེ་ད་རུང་ཕར་གྱི་ཉེན་སྲུང་གི་གནས་སྟངས་འདི་ལེགས་ཤོམ་སྦེ་ར་ཡོདཔ་སྦེ་དེ་སྦེ་འདུག་ལགས། ཨིན་ཏེ་ར་འབད་རུང་ཏེ་བརྡ་བརྒྱུད་ནང་ལས་ཕར་ཨིན་རུང་འདྲ་དེ་ལས་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཏེ་ཕར་གྱི་གནས་སྟངས་ཀྱི་སྐོར་ལས་བརྡ་དོན་རེ་ཐོན་འབདཝ་ད་དེ་ཚུ་ལྟཝ་འདྲཝ་ཅིག་འབད་བ་ཅིན་ཏེ་གནས་སྟངས་འདི་གནམ་མེད་ས་མེད་ར་འཚུབ་དྲགས་ཡོད་དོ་བཟུམ་སྦེ་ལགས། ཨ་ནི་འབདཝ་ད་ལུ་ཏེ་བློ་བདེ་ཏོག་ཏོ་ཅིག་མེདཔ་སྦེ་ཚོར་ཡི་ལགས། ད་བློན་པོ་གིས་ཏེ་མར་ལུ་འབྲེལ་བ་འཐབ་ད་འབདཝ་ད་ལུ་ད་ང་བཅས་ར་འབྲུག་མི་ཨ་ནི་རྒྱལ་ཁབ་འདི་ཚུ་ནང་ལུ་ཡོད་མི་འདི་ཚུ་གི་ཉེན་སྲུང་གི་གནས་སྟངས་ཅིག་ག་དེ་སྦེ་ཡོད་ག་དང་པ་ར་ཨ་ནི་ཅིག། ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ག་ར་གིས་མཁྱེན་སྨོ་ལགས། ཕར་ང་བཅས་ཀྱི་མི་ཌལ་ཨིསཊ་རྒྱལ་ཁབ་ནང་ལས་ཕར་འབྲུག་པའི་མི་ངོམ་འདི་ཚུ་ན་གཞོན་བུཚ་དང་བུམོ་འདི་ཚུ་ཨིན་པས། མང་ཤོས་ར་རོགས་ལཱ་འབད་མི་འདི་ཚུ་ལེ་ཤ་ཅིག་ར་ཡོད་ཟེར་ཞུ་ནི། འདི་ཡང་རྒྱལ་ཁབ་འབད་བ་ཅིན་རྒྱལ་ཁབ་ཀུ་ཝེཊ་ཀ་ཏར་དང་ཡུ་ཨེ་ཨི་བཟུམ་ཅིག་རྒྱལ་ཁབ་ནང་ལུ་འབད་བ་ཅིན་གྱངས་ཁ་མངམ་སྦེ་དེ་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ཨ་ནི་དམག་འཁྲུག་ལང་མི་ག་ཨིནམ་ད་ལུ་འདི་ནང་ལུ་ད་ཁ་ཆེ་ཉེན་ཁ་ཅན་ཅིག་མེད་ཟེར་འདི་ང་མ་པ་ལས་ར་ཞུ་ནི་མེད་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱི་སྐུ་ཚབ་ཡིག་ཚང་དང་ང་བཅས་ནཱ་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་ར་འགོ་འདྲེན་འཐབ་སྟེ་གིས་རོགས་ཕྱི་ཁར་ལཱ་འབད་མི་རོགས་འབྲུག་པའི་མི་ངོམ་འདི་ཚུ་གི་ཚོགས་པ་ཅིག་ཡང་ཡོདཔ་མས་ལགས། ཁོང་ཚུ་གི་སོ་ཤལ་མི་ཌི་ཡ་གི་གུ་རུབ་བཟུམ་ཅིག་ར་ཨིན་པས། ཨ་ནི་འདི་ཚུ་དང་གཅིག་ཁར་ཁོང་ཚུ་གི་འགོ་ཁྲིདཔ་དང་གཅིག་ཁར་ཁ་སླབ་སྟེ་གིས་བལྟཝ་ད་ལུ་ད་ཉེན་ཁ་འདི་ཉེན་ཁ་ཡོདཔ་ཨིན་པས། སྟབས་མ་བདེཝ་འདི་ཡོདཔ་སྦེ་ར་ཨིན་པས། ཨིནམ་ད་ལུ་ང་བཅས་འབྲུག་པའི་མི་ངོམ་འདི་ཚུ་ལུ་ན་གཞོན་བུཚ་དང་བུམོ་འདི་ཚུ་ལུ་འདི་ད་ལྟོ་ཚུན་ཚོད་འདི་ད་ལྟོ་ཟེརཝ་ད་ལུ་ད་ཅི་ད་རིས་ཀྱི་དབྱིན་ཟླ་གསུམ་པ་གི་དབྱིན་ཚེས་1་ཨིན་མས་སྨོ་ད་རིས། ཏེ་ད་རིས་ཆུ་ཚོད་4་ཚུན་ཚོད་ཀྱི་ང་བཅས་ཀྱིས་གནས་ཚུལ་ད་ལྟོ་བསྡུ་ལེན་འབད་དེ་གིས་ཁོང་ཚུ་ལུ་རོགས་སྐུ་ཚབ་ཡིག་ཚང་གི་ཁ་ཐུག་ལས་བསྟུན་གྲོས་འབད་དེ་གིས་བལྟཝ་ད་ལུ་ད་ལྟོ་ཚུན་ཚོད་འདི་ཁོང་འདི་ཚུ་ལུ་སྟབས་མ་བདེཝ་སྦོམ་སྦེ་དེ་སྦེ་བྱུང་སྟེ་གིས་མིན་ནུག་ཟེར་ཨིན་པས། ཨིནམ་ད་ལུ་ང་བཅས་ལྷན་ཁག་གི་ཁ་ཐུག་ལས་ཁོང་ཚུ་ལུ་ག་དེ་སྦེ་ཞུ་སྟེ་གིས་ཡོད་ཟེར་བ་ཅིན་ད་ཉེན་ཁ་ཆེ་བའི་གི་ས་གོ་ནང་ལས་ཕར་ཏེ་རོགས་ཐེམ་ཐེ་ཁ་ལས་ཕར་ཉེན་ཁ་ཅོག་ར་འཐདཔ་སྦེ་མེན་མས་པ་ལགས། ཉེན་ཁ་ཆེ་བའི་གི་ས་གོ་ནང་ལས་ཕར་འདི་རོགས་འགྲེམས་སྟོན་འདི་གིས་ར་ང་བཅས་ཀྱི་འབྲུག་པའི་མི་ངོམ་འདི་ཚུ་ལཱ་འབད་མི་འདི་ཚུ་འགྲེམས་སྟོན་འདི་གིས་ར་སྡོད་དགོ་པས་དེ་སྦེ་ང་བཅས་ཀྱིས་ར་ཞུ་སྟེ་གིས་ཡོད། འདི་དང་གཅིག་ཁར་ལུ་ད་ཡོད་རུང་མེད་རུང་ང་བཅས་ཀྱི་ཀུ་ཝེཊ་རྒྱལ་ཁབ་ནང་ལུ་ང་བཅས་ཀྱི་སྐུ་ཚབ་ཡིག་ཚང་ཡོདཔ་མས། ཨ་ནི་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་སྦེ་དེ་ལས་ད་ལྟོ་ཚུན་ཚོད་རོགས་མི་ངོམ་ཕར་ལཱ་འབད་མི་འདི་ཚུ་གིས་ག་དེམ་ཅིག་སྦེ་ཐོ་བཀོད་འབད་དེ་གིས་མེད་པ་ཅིན་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་སྟེ་གིས་ཐོ་བཀོད་འབད་གནང་ཟེར་འདི་གསལ་བསྒྲགས་བཟུམ་ཅིག་སྦེ་འདི་ང་ར་གི་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ང་བཅས་འབྲུག་པའི་ན་གཞོན་བུཚ་དང་བུམོ་འདི་ཚུ་ལུ་ཡང་འདི་ད་ལྟོ་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ར་དེ་སྦེ་ཞུ་དགོ་ནི་མས་ཟེར་ཞུ་ནི་ལགས། དེ་ལས་གཙོ་བོ་གཙོ་བོ་ར་ང་བཅས་ཀྱི་ཕམ་སྤུན་ཆ་འདི་ཚུ་ཨིན་མས་པ་ལགས། ནཱ་རྒྱལ་ཁབ་ནང་བཞུགས་མི་འདི་ཚུ་ཁོང་འདི་ཚུ་ལུ་ད་ཁོང་འདི་ཚུ་གིས་ཚ་གྱང་འབག་སྟེ་གིས་ད་ག་དེ་སྦེ་འགྱོ་སྟེ་གིས་ཡོདཔ་ཨིན་ན་གཞུང་གི་ཁ་ཐུག་ལས་ག་དེ་སྦེ་འབད་དོ་ཡོདཔ་ཨིན་ན་ཟེར་རུང་ཚ་གྱང་འབག་སྟེ་གིས་ཡོདཔ་ཨིན་པས། འདི་ཐུགས་བདེན་ཟེར་ཞུ་ནི་ལགས། ཚ་གྱང་འབག་དགོ་ལགས། ཉེན་ཁ་ཅན་གྱི་ས་གོ་ཅིག་ཨིན་པས། དམག་འཁྲུག་ལང་མི་གི་ས་གོ་ཅིག་ཨིན་པས། འདི་ནང་ལུ་ད་རང་གི་བུཚ་དང་བུམོ་འདི་ཚུ་དེ་སྦེ་ལཱ་འབད་དེ་གིས་ཡོདཔ་ད་ལུ་ཚ་གྱང་འབག་སྟེ་གིས་ར་སྡོད་འོང་། ཨིན་དེ་གིས་འབད་རུང་ད་ང་བཅས་གཞུང་གི་ཁ་ཐུག་ལས་ད་གཙོ་བོ་གཙོ་བོ་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ར་འདི་ལུ་འདི་ཉེན་ཁ་ཅན་གྱི་དུས་ཚོད་ཅིག་ཨིན་པས། འདི་ནང་ལུ་འབྲུག་པའི་མི་ངོམ་ག་ལུ་འབད་རུང་ད་ལེགས་ཤོམ་ཅིག་སྦེ་བདག་འཛིན་འབད་དེ་གིས་བཞག་དགོ་པས། དེ་སྦེ་བཀའ་སློབ་གནང་སྟེ་གིས་ཡོད་ཟེར་ཞུ་ནི། འདི་ལྟར་དུ་སྦེ་ར་ང་བཅས་ལྷན་ཁག་གི་ཁ་ཐུག་ལས་རོགས་འབྲེལ་བ་འཐབ་མི་ཕར་སྐུ་ཚབ་ཡིག་ཚང་ཨིན་པས། ཀུ་ཝེཊ་རྒྱལ་ཁབ་ནང་ཡོད་མི་ང་བཅས་རུབ་སྟེ་གིས་ར་ད་ཆ་རོགས་འབད་ནི་གི་ད་འཆར་གཞི་འདི་ཚུ་ཡང་བརྩམས་ཏེ་གིས་ད་ཆ་རོགས་འབད་དོ་ལཱ་འབད་དོ་ཟེར་ཞུ་ནི་ལགས། ལགས་ལགས། མ་པ་ད་ས་གོ་ནང་ལུ་གནས་སྟངས་འདི་ཚབས་ཆེན་སྦེ་ཡོད་དེ་ར་འབད་དེ་འབད་ས་ཅིག་རུང་ང་བཅས་ར་འབྲུག་མི་འདི་ཚུ་གིས་ཏེ་ཉེན་སྲུང་གི་གནས་སྟངས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཚ་གྱང་ལང་དགོཔ་སྦེ་མེད་ཟེར། ད་ལྷན་ཁག་དང་དེ་ལས་འབྲེལ་བའི་ཏེ་དབང་འཛིན་དང་ལས་སྡེ་འདི་ཚུ་གི་ཁ་ཐུག་ལས་ར་འབད་རུང་རྒྱབ་སྐྱོར་འདི་ཚུ་གང་དྲག་གནང་ནི་གི་ལོ་རྒྱུས་དེ་སྦེ་ག་དེམ་ཅིག་སྦེ་ལགས། ད་ཨ་ནི་བྱིའུ་འདི་ཏེ་ད་ཨ་ཙི་ད་ཚབས་ཆེ་སུ་ཅིག་སྦེ་ར་ཡར་སོངམ་འདྲཝ་ཅིག་སྦེ་ལགས། ཞི་མ་ཞི་བར་འབད་ཞིནམ་ད་ལུ་བྱིའུ་འདི་ཧེང་སྐལ་ར་སྦོམ་སྦེ་ལོང་སོངམ་འདྲཝ་ཅིག་འབད་བ་ཅིན་འདི་ཏེ་ད་ང་བཅས་ར་འབྲུག་མི་ཏེ་ད་ཨ་ནི་རྒྱལ་ཁབ་འདི་ཚུ་ནང་ལུ་སྡོད་མི་འདི་ཚུ་གིས་དེ་འཕྲོ་ལས་ར་ཁོང་གིས་འབད་དགོཔ་ཅིག་ག་ཅི་ཡོད་ག། ད་ལྷན་ཁག་གི་ཁ་ཐུག་ལས་ཏེ་ཁོང་ཆ་ཁྱབ་ལུ་ད་ལམ་སྟོན་འབད་རུང་འདྲ་བསླབ་བྱ་འབད་རུང་འདྲ་དེ་ཚུ་ག་ཅི་གྲ་སྒྲིག་རྐྱབ་སྟེ་ཡོད་ག། ལགས་ལགས། ད་འདི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་ཁ་ཙ་ཨིན་པས་ལགས། འགྲོ་འགྲུལ་ཁྱབ་བསྒྲགས་ཟེར་ཊེ་ཝེལ་ཨེཌ་ཝའི་ཛ་རི་ཁ་ཙ་ཅིག་བཏང་ཡི་ཟེར་ཞུ་ནི། ཏེ་ཁ་ཙ་འབདཝ་ད་ཁ་ཙ་ཆུ་ཚོད་3་དེ་ཅིག་ཁར་ང་བཅས་ཀྱིས་བཏང་མི་འདི་འགྲོ་འགྲུལ་གྱི་ཁྱབ་བསྒྲགས་འདི་ཊེ་ཝེལ་ཨེཌ་ཝའི་ཛ་རི་འདི་ད་རིས་འབདཝ་ད་ལུ་འདི་གསོ་དགོཔ་ཅིག་ཐོན་ཅི་ཟེར་ཞུ་ནི་ལགས། འདི་ག་ཅི་སྦེ་ཨིནམ་ཟེར་བ་ཅིན་གནས་སྟངས་ཁ་ཙ་གི་གནས་སྟངས་དང་ད་རིས་ཀྱི་གནས་སྟངས་འགྱུར་བཅོས་འགྱོ་སྟེ་གིས་སྦོམ་སྦེ་འགྱུར་བཅོས་འགྱོ་སྟེ་གིས་ཡོདཔ་ད་ལུ་ང་བཅས་ཀྱིས་ཊེ་ཝེལ་ཨེཌ་ཝའི་ཛ་རི་ཡང་ད་ལྟོ་གསོ་སྟེ་གིས་དེ་སྦེ་བཏང་སྟེ་གིས་ཡོད། ཕྱི་འབྲེལ་ལྷན་ཁག་གི་ཝེབ་སའིཊ་ནང་ལས་ཕར་དེ་ལས་གཞན་མི་སྡེ་བརྡ་བརྒྱུད་ནང་ལས་ཕར་ཡང་དེ་སྦེ་ཁྱབ་བསྒྲགས་འབད་དེ་གིས་ཡོད་ཟེར་ཞུ་ནི་ལགས། ད་རོགས་མི་ངོམ་ག་ཕར་བཞུགས་ཏེ་གིས་ལཱ་འབད་མི་ཡོད་དེ་གིས་འབད་རུང་ད་ཉེན་ཁ་ཆེ་བའི་གི་ས་གོ་དང་ད་ཚབས་ཆེན་ཅིག་གནས་སྟངས་འདི་ཚབས་ཆེན་ཅིག་ཨིན་པས། འདི་ནང་ལུ་འབྲེལ་བ་འཐབ་དགོཔ་ངེས་ཏིག་ང་བཅས་ཀྱི་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་དགོཔ་དང་པ་འདི་ཨ་ནི་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ནཱ་རྒྱལ་ཁབ་ནང་ལུ་དོ་རུང་ཕམ་སྤུན་ཆ་འདི་ཚུ་འདི་ནཱ་རྒྱལ་ཁབ་ནང་ལུ་ར་ཨིན་པས། ཏེ་ཁོང་འདི་ཚུ་གི་ཁ་ཐུག་ལས་ཡང་ད་རོགས་ག་དེ་སྦེ་ཡོདཔ་ཨིན་ན་རྒྱལ་ཁབ་སོ་སོ་ཨིན་མས་པ་ལགས། ཀ་ཏར་ལོ་ཨོ་མཱན་ལོ་UAE ལོ་ཀུ་ཝེཊ་ལོ་ཨ་ནི་འདི་ཚུ་རྒྱལ་ཁབ་ནང་ལུ་སོ་སོ་ས་གོ་སོ་སོ་ནང་ལུ་མི་ངོམ་སོ་སོ་སྦེ་སྡོད་འོང་པ་ལགས། ཨ་ནི་འདི་ཚུ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན་ད་ཁོང་ཚུ་གི་ཉེན་སྲུང་དང་ལྡན་པའི་དེ་སྦེ་ཡོད་ག་མེད་ག་འདི་གི་སྐོར་ལས་ཕྲང་སྟེ་གིས་ཁོ་ཨ་ལུ་བུཚ་དང་བུམོ་དང་གཅིག་ཁར་དེ་སྦེ་ཁ་སླབ་མ་ཚུགས་པ་ཅིན་ང་བཅས་ཀྱི་ཡིག་ཚང་གི་ཐོག་ལས་སྦེ་ཊེ་ཝེལ་ཨེཌ་ཝའི་ཛ་རི་ནང་ལུ་ད་མི་ངོམ་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ཨ་ནི་འདི་ཚུ་གི་མིང་དང་སྦྲགས་ཏེ་གིས་ཁོང་ཚུ་གི་བརྒྱུད་འཕྲིན་ཨང་གྲངས་དང་སྦྲགས་ཏེ་གིས་དེ་སྦེ་ཨེཌ་ཝའི་ཛ་རི་ནང་བྱིན་ཏེ་གིས་ཡོད་ཟེར་ཞུ་ནི། ད་ནཱ་ཕམ་སྤུན་ཆ་འདི་ཚུ་གིས་འབད་དེ་གིས་འབད་རུང་དེ་སྦེ་རོགས་ཨ་ལུ་བུཚ་འདི་ཚུ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་ཧ་གོ་དགོཔ་ཐོན་པ་ཅིན་ཏེ་ང་བཅས་ཀྱི་ལྷན་ཁག་གི་ནང་མི་གི་ཊེ་ཝེལ་ཨེཌ་ཝའི་ཛ་རི་དང་འཁྲིལ་ཏེ་གིས་ཕྱག་ལཱ་མཛད་གནང་ཟེར་ཞུ་ནི་ལགས། ཏེ་ཕར་ཀུ་ཝེཊ་ནང་ལུ་ཡོད་མི་ང་བཅས་ཀྱི་འབྲུག་པའི་མི་ངོམ་འདི་ཚུ་ལུ་འདི་ད་ཧེ་མ་ལས་ར་ཐོ་བཀོད་འབད་མི་འདི་ཚུ་འདི་ང་བཅས་ཀྱིས་ཤེས་པས་པ་ལགས། ག་ཏེ་ཡོདཔ་ཨིན་ན་ས་གོ་ག་ཏེ་ནང་ཡོདཔ་ཨིན་ན་ཡིག་ཚང་ག་ཏེ་ནང་ལཱ་འབདཝ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་ཤེས་པས་ཟེར་ཞུ་ནི་ལགས། ལ་ལུ་ཅིག་གིས་འདི་མ་པ་ལས་ར་རོགས་ཐོ་བཀོད་མ་འབད་བར་སྡོད་མི་འདི་ཚུ་ཡང་འབྲུགཔ་འདི་ཚུ་འོང་ཕར་ལུ། ཁོང་འདི་ཚུ་གིས་ད་ཨ་ནི་རོགས་གནས་ཚུལ་ཐོབ་ཞིནམ་ལས་ཊེ་ཝེལ་ཨེཌ་ཝའི་ཛ་རི་ཐོབ་ཞིནམ་ལས་འདི་འདི་ད་འདི་ལྟར་དུ་སྦེ་ཁོང་ཚུ་གིས་ཡང་ཐོ་བཀོད་ཅིག་འབད་ད་པ་ཅིན་འདི་སྟབས་མ་བདེ་བའི་དུས་ཚོད་ནང་ལུ་ད་ལྟོ་བཟུམ་ཅིག་གི་ཚབས་ཆེན་ཅིག་ནང་ལུ་འདི་ང་བཅས་ཀྱིས་ཁོང་ཚུ་ལུ་ཆ་རོགས་འབད་ཚུགས་ནི། ད་ང་ར་གི་ཁ་ཐུག་ལས་ད་རོགས་ཐོ་བཀོད་མ་འབད་མི་འདི་ཚུ་ཡོད་པ་ཅིན་ང་བཅས་ཀྱི་སྐུ་ཚབ་ཡིག་ཚང་དང་གཅིག་ཁར་ལོག་སྟེ་གིས་ཐོ་བཀོད་འབད་གནང་ཟེར། ད་རོགས་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབད་དེ་གིས་འབད་རུང་འདི་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ལགས་ལགས། ད་བྱིའུ་ལོང་སྟེ་ཡོད་པའི་གི་རྒྱལ་ཁབ་འདི་ཚུ་གི་ཏེ་ད་བརྡ་བརྒྱུད་ནང་ལས་མར་བལྟ་འབདཝ་ད་ལུ་ཁོང་ར་གིས་གཅིག་གིས་གཅིག་ལུ་ཉེན་བརྡ་འབད་ས་བལྟཝ་འདྲཝ་ཅིག་འབད་བ་ཅིན་འདི་ཏེ་འཇམ་ཏོང་ཏོ་སྦེ་ད་ཞི་ཚུགས་པའི་གི་བྱིའུ་ཅིག་མེནམ་བཟུམ་སྦེ་མཐོང་ཅི་ལགས། ད་ཕོ་ཅིག་རྩ་དང་པོ་ལས་ར་འབག་མི་ཚུགས་པས། ཏེ་གནས་སྟངས་འདི་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་མི་འདི་ཚུ་ད་ལོག་རང་གི་རྒྱལ་ཁབ་ནང་ལྷོད་ནི་ཨིན་རུང་ཡང་འདྲ་གཞན་མི་རྒྱལ་ཁབ་འདི་ཚུ་ནང་ལུ་མར་གནས་སྤོ་བསྐྱལ་དགོཔ་ཨིན་དེ་ར་འབད་རུང་ཡང་ཏེ་གནང་དགོ་པའི་གདོང་ཁ་ཨིན་པས་ཟེར་ལགས། ག་དེམ་ཅིག་སྦེ་ཨ་ནི་བཟུམ་གྱི་གནས་སྟངས་རེ་ཤར་སོངམ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ར་འབྲུག་མི་འདི་ཚུ་ཏེ་ད་ཉེན་སྲུང་ཡོད་པའི་ས་གོ་ནང་ལུ་གནས་སྤོ་བསྐྱལ་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག། ལགས། ཏེ་དེ་ནང་ལུ་ད་གཞན་མི་རྒྱལ་ཁབ་དང་གཅིག་ཁར་འབྲེལ་བ་འཐབ་དགོཔ་འབདཝ་ད་ལུ་ང་བཅས་ཀྱིས་ད་ལྟོ་ནཱ་ཏེ་ང་བཅས་རའི་གི་ད་སྐུ་ཚབ་ཀྱི་ས་འོས་མི་འདི་ཀུ་ཝེཊ་རྒྱལ་ཁབ་ཅིག་ལས་བརྒལ་མིན་འདུག། ད་དེ་གི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ལགས། གཞན་མི་རྒྱལ་ཁབ་ཚུ་ནང་བཟུམ་ཅིག་འབད་བ་ཅིན་དེ་ནང་ལས་ཕར་དོན་གཉེར་དང་ཏེ་དེ་ལས་ད་རུང་ཕྱི་འབྲེལ་སྲིད་སྐྱོང་དང་འབྲེལ་བའི་གི་ཏེ་ད་ལམ་ལུགས་དང་སྒྲིག་གཞི་དེ་ཚུ་ཡང་ཏེ་གསུང་གྲོས་གནང་དགོཔ་འདུག། དེ་ཚུ་ག་དེ་སྦེ་གྲ་སྒྲིག་ཅིག་མཛད་ཅི་ག། ལགས། ད་འདི་ནང་ལུ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཆོག་མཆན་ཅིག་ཨིན་ཏེ་གིས་འབད་རུང་ང་བཅས་ཀྱི་འབྲུག་པའི་མི་ངོམ་འདི་ཚུ་ལུ་ལོག་སྟེ་གིས་རྒྱལ་ཁབ་ནང་སྐྱེ་དགོཔ་ནད་ཏིག་སྦེ་ཡོད་ག་མེད་ག་ད་ལྟོ་ཨ་ནི་འདི་ང་བཅས་ཀྱིས་ཐག་མ་བཅད་ཟེར་ཞུ་ནི། ད་ཕར་སྐུ་ཚབ་ཡིག་ཚང་གི་ཁ་ཐུག་ལས་ར་ཞིབ་འཚོལ་མ་བཏུབ་བཏུབ་སྦེ་འབད་ཞིནམ་ལས་ག་དེམ་ཅིག་སྦེ་དེ་སྦེ་ཁོང་ཚུ་ལུ་སྤོ་སོར་འབད་དགོཔ་རེ་ཐོན་པ་ཅིན་འདི་ཐད་རི་བ་རི་འབད་ནི་སྦེ་ང་བཅས་ཀྱིས་ནཱ་ལས་གྲ་སྒྲིག་རྐྱབ་དོ་ཟེར་ཞུ་ནི་ལགས། ད་གྲ་སྒྲིག་ཟེརཝ་ད་ལུ་ང་བཅས་ཀྱིས་ད་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་ཙམ་ཅིག་ཕྲང་སྟེ་གིས་ར་དེ་སྦེ་འབད་ཐབས་ཡང་མིན་ནུག། ག་ཅི་སྨོ་ཟེར་བ་ཅིན་ཁོང་ཚུ་ནཱ་ལས་གཡོག་བྱོན་ཏེ་གིས་ལཱ་འབད་བར་འགྱོ་མི་འདི་ཚུ་འདི་འགྱོ་དང་ཚོང་དང་ལཱ་གཡོག་ལྷན་ཁག་གི་ཁ་ཐུག་ལས་འགོ་འདྲེན་འཐབ་སྟེ་གིས་དེ་སྦེ་བཏང་བཏངམ་ཨིན་པས་ཟེར་ཞུ་ནི། ཏེ་ང་བཅས་ནཱ་ཕྱི་འབྲེལ་ལྷན་ཁག་དེ་ལས་འགྱོ་དང་ཚོང་དང་ལཱ་གཡོག་ལྷན་ཁག་དེ་ལས་ནང་སྲིད་ལྷན་ཁག་དང་གཅིག་ཁར་བསྟུན་གྲོས་ཅིག་འབད་ཞིནམ་ལས་ད་ག་དེམ་ཅིག་སྦེ་གནས་སྟངས་ད་ལྟོ་ལས་སྐྱོ་དྲགས་ཅན་ཅིག་དེ་སྦེ་འགྱོ་བ་ཅིན་ཁོང་ཚུ་ལུ་ལོག་ལེན་ནི་གི་ལོག་འབག་འོང་ནི་གི་དོན་ལུ་འདི་ཚུ་ཡང་གྲ་སྒྲིག་རྐྱབ་སྟེ་གིས་ར་ཡོད་ཟེར་ཞུ་ནི། ཐད་ཀར་སྦེ་ཨ་ནེམ་ཅིག་འབད་ཡི་ཨ་ནེམ་ཅིག་འབད་དེ་གིས་ཡོད་ཟེར་ད་ལྟོ་མིན་ནུག། དེ་འབདཝ་ད་ལུ་ཁ་ཙ་ལས་འགོ་བཙུགས་བཙུགསཔ་ཨིན་པས། ད་རིས་ཚུན་ཚོད་ནང་ལུ་ང་བཅས་ཀྱིས་བསྟུན་གྲོས་ཅིག་འབད་ཞིནམ་ལས་ད་ག་དེམ་ཅིག་སྦེ་ཧེང་སྐལ་འདི་བཟུམ་ཅིག་སྦེ་འགྱོ་བ་ཅིན་ཧེང་སྐལ་ཆོག་མཆན་སྦེ་དེ་སྦེ་འགྱོ་བ་ཅིན་ཏེ་ཁོང་ཚུ་ལུ་ལོག་རྒྱལ་ཁབ་ནང་སྐྱེལ་ནི་གི་དོན་ལུ་འདི་ཚུ་ཡང་ང་བཅས་ཀྱིས་ད་བསྟུན་གྲོས་འབད་དེ་གིས་ར་ཡོད་ཟེར་ཞུ་ནི། ད་མི་ངོམ་ཕུད་རྡོག་ཅིག་འབད་དེ་གིས་འབད་རུང་འབྲུག་པའི་མི་ངོམ་འདི་ཚུ་ལུ་སྟབས་མ་བདེཝ་མ་འབྱུང་ནི་གི་དོན་ལུ་འབྲུག་གཞུང་དང་ང་བཅས་ལྷན་ཁག་དེ་ལས་རོགས་སྐུ་ཚབ་ཡིག་ཚང་གི་ཁ་ཐུག་ལས་བསྟུན་གྲོས་ཀྱི་ཐོག་ལས་སྦེ་ར་སྤྱི་རུབ་ཀྱི་ཐོག་ལས་སྦེ་ར་དེ་སྦེ་ལཱ་འབད་དོ། དེ་སྦེ་ར་ཕྱག་ཞུ་འོང་ཟེར་ཞུ་ནི་ལགས། ལགས་ལགས། ཨ་ནི་གི་ལྗང་ཉིནམ་འདི་ར་ལགས། ད་ང་བཅས་ར་གི་རྒྱལ་ཁབ་ནང་ལོག་འབག་འོང་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ནཱ་བློན་པོ་གིས་རུང་གྲ་སྒྲིག་འདི་ཚུ་ག་ར་མ་བཏུབ་བཏུབ་སྦེ་ར་གནང་སྟེ་སྦེ་ཡོད་ཟེར་ལགས། ག་དེམ་ཅིག་སྦེ་རྒྱལ་ཁབ་གཞན་ཁར་ལུ་གནས་སྤོ་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་རྒྱལ་ཁབ་ལ་ལུ་ཅིག་དང་གཅིག་ཁར་ལུ་ཏེ་སྟབས་བདེཝ་འདུག་ལགས། ལ་ལུ་ཅིག་དང་གཅིག་ཁར་ལུ་ད་ཕྱི་འབྲེལ་སྲིད་སྐྱོང་དང་འབྲེལ་བའི་གི་ལམ་ལུགས་ལས་གནས་དགོཔ་འབདཝ་ད་ལུ་དེ་ཚུ་སྟབས་མ་བདེཝ་ག་ནི་མེད་ག་ལགས། དེ་ཚུ་གི་ཐད་ཁར་ལྷོདཔ་ད། ད་འདི་གི་ཐད་ཁར་ལྷོདཔ་ད་ལུ་ད་ལྟོ་གི་གནས་སྟངས་འབད་བ་ཅིན་ཨ་ནི་སྦེ་མས་པ་ལགས། རོགས་ཁོང་ཚུ་གི་གནམ་གྲུ་ཐང་འདི་ཚུ་ཡང་ད་ལྟོ་སྒོ་བསྡམས་ཏེ་གིས་ཨེར་སི་པེསི་དང་འདི་ཚུ་ཡང་བསྡམས་ཏེ་གིས་ཨིན་པས། ད་ལྟོ་ལཱ་འབད་གཡོག་བཀོལ་མ་བཏུབ་སྦེ་དེ་སྦེ་འགྱོ་སྟེ་གིས་ཡོདཔ་ཨིན་པས་ཟེར་ཞུ་ནི། ད་ག་དེམ་ཅིག་སྦེ་རོགས་ཨེར་སི་པེསི་དང་ཁོང་ཚུ་གི་གནམ་གྲུ་ཐང་འདི་ཚུ་སྒོ་བཙུགས་ཞིནམ་ལས་རོགས་གནམ་གྲུ་འདི་ཚུ་འཕུར་འགྲུལ་འབད་ཆོག་པའི་གི་གནང་བ་ཐོབ་ཞིནམ་ལས་འདི་གཞན་རྒྱལ་ཁབ་འདི་ཚུ་གིས་ཡང་ང་བཅས་ཀྱི་ཉེ་འདབས་ཀྱི་ཁྱིམ་ཚང་རྒྱལ་ཁབ་འདི་ཚུ་གིས་ཡང་མི་ངོམ་ལེ་ཤ་ཅིག་ར་ཡོད་པས་ལགས་ཕར་ལུ། ཨ་ནི་འབད་ནི་འདི་གིས་ཁོང་ཚུ་གིས་ཡང་ད་གྲ་སྒྲིག་རྐྱབ་སྟེ་གིས་ཁོང་ཚུ་གིས་ཡང་ད་མི་ངོམ་འདི་ཚུ་ལོག་འཁྱིད་ནི་གི་དོན་ལུ་ལོག་འབག་འོང་ནི་གི་དོན་ལུ་འབད་འོང་། འདི་དང་ཅོག་ར་འཐདཔ་སྦེ་ང་བཅས་འབྲུག་རྒྱལ་ཁབ་ཀྱིས་ཡང་འབད་དགོཔ་ཅིག་འདུག་ལགས། འདི་ནང་ལུ་ད་རྒྱལ་ཁབ་སོ་སོ་ད་ལྟོ་འབདཝ་ད་ལུ་རོགས་ཀུ་ཝེཊ་ལོ་ཨོ་མཱན་ལོ་ཨ་ནི་འདི་ཚུ་ནང་ལུ་རྒྱལ་ཁབ་ཀྱི་གནས་སྟངས་རྒྱལ་ཁབ་ཀྱི་ལམ་ལུགས་སོ་སོ་སྦེ་དེ་འོ་འདི་ཐད་རི་བ་རི་ཨིན་ཟེར་ཞུ་ནི། ད་ཨ་ནི་འདི་ངོ་མ་འདི་ར་ད་ཕྱི་འབྲེལ་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ལཱ་འབད་དགོཔ་གི་ཁག་ཆེཝ་འདི་ར་ཨ་ནི་མས་པ་ལགས། དེ་རུང་ཐབས་ཤེས་ག་དེ་སྦེ་བཏོན་ནི་བཏོན་ཚུགས་ནི་ཨིན་ན། ཐབས་ཤེས་ཟེརཝ་ད་ལུ་ད་ཐབས་ཤེས་ཡང་ད་དུས་ཚོད་ལུ་ར་བཏོན་དགོཔ་ཅིག་འདུག། དུས་ཚོད་གནམ་མེད་ས་མེད་ཅིག་མིན་འདུག། དམག་འཁྲུག་ལས་ལུ་འགྱོ་བའི་གི་རྒྱལ་ཁབ་འདི་ཚུ་ནང་ལས་འབདཝ་ད་ལུ་ད་ཉེན་ཁ་གནམ་མེད་ས་མེད་སྦོམ་སྦེ་ར་འོང་ནི་མས། ཁོང་ཚུ་ལུ་ཏེ་ལོག་ལེན་ནི་གི་དོན་ལུ་ད་འགོ་འདྲེན་འཐབ་ཞིནམ་ལས་བསྟུན་གྲོས་འབད་ཞིནམ་ལས་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་ར་ད་ལྟོ་འབད་དོ་ཟེར་ཞུ་ནི། ད་འདི་ནང་ལུ་འབྲེལ་བ་ཡོད་པའི་གི་ལས་ཁུངས་འདི་ཚུ་དེ་ལས་ལྷན་ཁག་འདི་ཚུ་ཡང་དག་པ་ཅིག་ཡོད། ད་ཅི་ཞུ་དོ་བཟུམ་སྦེ་ཁོང་ཚུ་དང་གཅིག་ཁར་བསྟུན་གྲོས་ཅིག་འབད་ཞིནམ་ལས་འབད་དོ་ཟེར་ཞུ་ནི་ལགས། ལགས། ད་ང་བཅས་ར་འབྲུག་མི་ཨ་ནི་རྒྱལ་ཁབ་ནང་ལུ་ཡོད་མི་འདི་ཚུ་མང་ཤོས་ཅིག་ར་ཏེ་ད་ཚོང་ལས་ཁང་སྦོམ་འདི་ཚུ་ནང་ལུ་ལཱ་འབད་མི་ཟ་ཁང་ནང་ལས་མར་ཏེ་ལཱ་འབད་མི་འདི་ཚུ་ཨིན་པས་ལགས། རྒྱལ་ཁབ་ནང་ལུ་ཏེ་ད་ཁོང་གི་ས་གོ་ནང་ལུ་གནས་སྟངས་འདི་ཏེ་བྱུག་འདི་ཆེ་སུ་ཆེ་སུ་སྦེ་ར་འགྱོ་བའི་སྒང་ལས་འདི་ཚུ་ཡང་ག་ར་སྒོ་བསྡམ་ནི་གི་ད་གནས་སྟངས་ནང་ལས་ཕར་ཡང་ཐོན་ནི་ཨིན་པས་ལགས། ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཏེ་ཁོང་ཆ་ཁྱབ་ད་ཉིན་ལྟར་གྱི་ཏེ་ཁོང་ར་གི་འབབ་ཁུངས་དང་འོང་འབབ་འདི་ཚུ་ལུ་བཟུམ་ཅིག་ར་འབད་རུང་ཐོ་ཕོག་པའི་སྒང་ལས་ཏེ་ཁོང་ལུ་ད་དཀའ་ངལ་དང་སྐྱིད་སྡུག་འདི་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ལགས། ཨ་ནི་འབདཝ་ད་ལུ་དེ་ཅིག་ཐུགས་བཞེད་ག་དེ་སྦེ་གནང་མི་ག་ལགས། ཁོང་ལུ་སྐྱིད་སྡུག་གཟིགས་ནི་གི་དོན་ལུ་གནས་སྟངས་ཨ་ནི་བཟུམ་རེ་ཤར་ཐོན་སོངམ་འདྲཝ་ཅིག་འབད་བ་ཅིན། ལགས། འདི་ཐུགས་བདེན་ལགས། ང་བཅས་ཀྱི་ད་འབྲུག་རྒྱལ་ཁབ་ལས་འགྱོ་མི་འདི་ཚུ་མང་ཤོས་ར་རོགས་ཞབས་ཏོག་སར་བིསི་ཨིན་ཌསི་ཊི་ནང་ལུ་འབད་ནི་འདི་གིས་ཁོང་འདི་ཚུ་གི་ལཱ་འབད་ནི་གི་ས་གོ་འདི་ཚུ་ཡང་ཨ་ནི་བཟུམ་ཅིག་ར་ཡོདཔ་མས་ཟེར་ཞུ་ནི། ད་ག་དེམ་ཅིག་སྦེ་ཨ་ནི་བྱིའུ་འདི་ཡུན་རིངམོ་སྦེ་འགྱོ་བ་ཅིན་ ཤུགས་ཆེན་ཅིག་སྦེ་ལོག་སྟེ་གི་འགྱོ་བ་ཅིན་ཁོང་འདི་ཚུ་ད་ལྟོ་ལཱ་འབད་བའི་གི་ལཱ་འདི་ཚུ་གཡོག་བཞག་ནི་གི་ཡང་ཉེན་ཁ་ཅིག་འོང་ནི་མས་ཟེར་ཞུ་ནི། འདི་གི་ཐད་ཁར་ལུ་འདི་མ་པ་ད་ལྟོ་ལས་ར་གྲ་སྒྲིག་ག་ཅི་རྐྱབ་སྟེ་གི་ཡོད་ཟེར་བ་ཅིན་ད་ལྟོ་གྲ་སྒྲིག་ཟེར་རུང་ད་ཨ་ནེམ་ཅིག་འབད་ནི་ཟེར་འདི་ད་ལྟོ་འབད་འབདཝ་ག་ནི་ཡང་མེད་ཟེར་ཞུ་ནི། ཨིནམ་ད་ལུ་ང་བཅས་ཀྱི་ལཱ་གཡོག་ལྷན་ཁག་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ད་རོགས་མི་ངོམ་འདི་ཚུ་ཕར་ལཱ་འབད་མི་འདི་ཚུ་སར་བིསི་ཨིན་ཌསི་ཊི་ནང་ལཱ་འབད་མི་འདི་ཚུ་ལུ་ག་དེམ་ཅིག་སྦེ་ཨ་ནི་བཟུམ་ཅིག་གི་ཐོ་ཕོག་པ་ཅིན་ཁོང་ཚུ་ནཱ་ལས་ཕར་གཡོག་འཚོལ་ཏེ་གི་གཡོག་ནང་འགྱོཝ་ད་ལུ་ཀོན་ཊེཀཊ་ཨིམ་པོལོའི་མེནཊ་ཀོན་ཊེཀཊ་ཟེར་བ་ལགས། ཨ་ནི་ཨིམ་པོལོའི་མེནཊ་ཀོན་ཊེཀཊ་དང་འཁྲིལ་ཏེ་གི་ཁོང་ཚུ་གི་ཐོབ་ཐང་དང་ཁོང་ཚུ་གི་ཐོབ་ལམ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཡང་བལྟ་དགོཔ་ཅིག་འདུག། ཕྱི་འབྲེལ་ལྷན་ཁག་དང་ལཱ་གཡོག་ལྷན་ཁག་གིས་ང་བཅས་ཀྱིས་ད་ཅི་ད་རིས་ར་ཨིན་པས་ལགས། ད་ཅི་ཆུ་ཚོད་11དེ་ཅིག་ཁར་ལུ་ང་བཅས་ཀྱིས་མི་ཊིང་ཅིག་སྦེ་ལྷན་འཛོམས་ཅིག་ཚོགས་ཞིནམ་ལས་དེ་ལས་ང་བཅས་ཀྱིས་བསྟུན་གྲོས་འབད་ཡི། ད་ག་དང་མི་ངོམ་ག་དང་ག་ལས་ཁུངས་དང་ལས་འཛིན་ག་དང་ག་དང་གཅིག་ཁར་བསྟུན་གྲོས་འབད་ཞིནམ་ལས་འབད་དགོཔ་ཨིན་ན་ཟེར་ཨ་ནི་ནང་ལུ་ཡང་ཨ་ནི་འདི་ཐོན་ཡི་ཟེར་ཞུ་ནི་ལགས། ད་རོགས་གཡོག་བཞག་མི་འདི་ཚུ་ལུ་ཆ་རོགས་ག་དེ་སྦེ་འབད་ཐབས་ཡོདཔ་ཨིན་ན། དེ་ལས་ཕར་རྒྱལ་ཁབ་ལ་ལུ་ཅིག་ནང་ལུ་འདི་ཁོང་ཚུ་གི་ལམ་ལུགས་དང་འཁྲིལ་ཏེ་གི་འབད་བ་ཅིན་ད་རང་གི་ལཱ་ནང་ལས་ཉིན་གྲངས་15ལས་ཐེབས་སྦེ་དེ་སྦེ་ལཱ་ནང་འགྱོ་མ་ཚུགས་པ་ཅིན་ཁོང་ཚུ་ལུ་བཏོན་བཏང་ནི་གི་ཨ་ནི་ལམ་ལུགས་ཅིག་ཡང་ཡོདཔ་མས་ཟེར་ཞུ་ནི། ཏེ་ང་བཅས་ཀྱིས་ད་ལཱ་གཡོག་ལྷན་ཁག་དང་གཅིག་ཁར་འབད་ཞིནམ་ལས་ལཱ་གཡོག་ལྷན་ཁག་གི་ཁ་ཐུག་ལས་ཕར་རོགས་འབྲེལ་བ་ཡོད་པའི་གི་རྒྱལ་ཁབ་སོ་སོ་གི་ཨིན་པས། ཀུ་ཝེཊ་འབད་རུང་ཨོ་མཱན་འབད་རུང་UAE འབད་རུང་ཁོང་ཚུ་དང་ཁོང་ཚུ་གི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ང་བཅས་ཀྱིས་ད་འདི་བཟུམ་ཅིག་གི་འཚུབ་ཆེན་གྱི་གནས་སྟངས་ནང་ལུ་ཁོང་ཚུ་ལུ་ཐབས་ཤེས་གཞན་འབད་ཐབས་ག་དེ་སྦེ་ཡོད་ག་མེད་ག་འདི་ཡང་བལྟ་ནི་གི་ང་བཅས་ཀྱིས་ལོ་རྒྱུས་སླབ་དོ་ཟེར་ཞུ་ནི། བསྟུན་གྲོས་འབད་དོ་ཟེར་ཞུ་ནི། མ་བཏུབ་བཏུབ་སྦེ་འབད་ཚུགསཔ་ཅིག་འདི་ང་བཅས་ཀྱིས་ཆ་རོགས་ཐད་རི་བ་རི་སྦེ་ར་འབད་འོང་ཟེར་ཞུ་ནི། ཨིནམ་ད་ལུ་རོགས་ནཱ་ལས་འགྱོཝ་ད་ལུ་ར་ཀོན་ཊེཀཊ་ནང་ལུ་ར་ག་དེམ་ཅིག་སྦེ་དེ་སྦེ་ཡོད་པ་ཅིན་ད་འདི་གིས་ཡང་ད་ཀོན་ཊེཀཊ་ཟེརཝ་ད་ལུ་གནས་སྟངས་ལེགས་ཤོམ་ཅིག་ཡོདཔ་ད་ལུ་ལཱ་འབདཝ་ད་ལུ་གི་ཀོན་ཊེཀཊ་ཅིག་ཨིན་པས་སྨོ་ལགས། ད་ལྟོ་འབདཝ་ད་ལུ་དམག་འཁྲུག་གི་སྐབས་ཀྱི་འདི་ནང་ལུ་འདི་འཚུབ་ཆེན་ཅིག་ཨིན་པས། འདི་ཀོན་ཊེཀཊ་དང་འཁྲིལ་ཏེ་གི་ར་འགྱོ་མི་བཏུབ་འོང་ཟེར་ཞུ་ནི། ཨ་ནི་ནང་ལུ་ཡང་ད་ཆ་རོགས་ཅིག་འབད་ན་ཁོང་ཚུ་གི་ཁ་ཐུག་ལས་འདི་ལུ་རྒྱབ་སྐྱོར་འབད་གནང་ཟེར་ང་བཅས་ཀྱིས་ཞུ་ནི་འབད་དོ། འདི་ད་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་ལཱ་གཡོག་དང་ཇོ་དྲག་ཚོང་དང་ལཱ་གཡོག་ལྷན་ཁག་ནང་ལུ་འབད་ཟེར་གི་ཚོང་དང་ལཱ་གཡོག་ལྷན་ཁག་གི་ཁ་ཐུག་ལས་འབད་རུང་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་གཅིག་ཁར་ཕར་རྒྱལ་ཁབ་སོ་སོ་གི་ལས་སྡེ་འདི་ཚུ་དང་གཅིག་ཁར་བསྟུན་གྲོས་ཅིག་འབད་ཞིནམ་ལས་འདི་གི་ཐབས་ཤེས་ཡང་བཏོན་ནི་འབད་དོ་ཟེར་ཞུ་ནི་ལགས། ལགས་ལགས། ང་བཅས་ཀྱིས་ཏེ་ད་ཞུ་བ་འབད་བཞིན་དུ་ལགས་ད་ལྟོ་མི་ཌལ་ཨིསཊ་ནང་གི་ཏེ་གནས་སྟངས་ཀྱི་སྐོར་ལས་ང་བཅས་ར་གི་མར་སྡོད་མི་གི་འབྲུག་མི་འདི་ཚུ་གི་ཉེན་སྲུང་གི་གནས་སྟངས་ཀྱི་ཐད་ཁར་ལུ་ལྷོདཔ་ད་ལུ་ཏེ་ད་བརྡ་དོན་ཁ་གསལ་གནང་དགོཔ་དང་ཏེ་གཞན་ཡང་ག་དེམ་ཅིག་སྦེ་གནས་སྟངས་འདི་ཏེ་ད་རང་གི་མནོ་དོ་བཟུམ་སྦེ་འགྱོ་མ་བཏུབ་པར་ཨ་ཙི་རེ་ཚབས་ཆེན་རེ་ཐོན་སོངམ་འདྲཝ་ཅིག་འབད་བ་ཅིན་ལྷན་ཁག་གི་ཁ་ཐུག་ལས་ཏེ་དེ་ནང་ལུ་རྒྱབ་སྐྱོར་འདི་ཚུ་ཏེ་གང་དྲག་གནང་ནི་གི་ཐབས་ལམ་དང་དེ་ལས་འཆར་གཞི་འདི་ཚུ་ག་དེ་སྦེ་ར་གྲ་སྒྲིག་ཏེ་ཚུད་དེ་ཡོདཔ་ཨིན་ན་མ་བཏུབ་བཏུབ་སྦེ་ར་གསལ་གནང་ཡི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ་ལགས། ད་སྙན་ཞུ་འདི་ཚུ་འཕྲོ་མཐུད་དེ་སྦེ་ར་ཕུལ་གེ། ཁ་ཙ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་མི་ལཱ་གཡོག་འགྲེམས་སྟོན་གྱི་སྐབས་ལུ་ན་གཞོན་500དེ་ཅིག་གིས་བཅའ་མར་གཏོགས་ནུག། ཏེ་ལས་རིམ་འདི་ནང་ལཱ་གཡོག་བྱིན་མི་དང་འཚོལ་མི་ཚུ་གིས་བཅའ་མར་གཏོགས་ཏེ་ཡོདཔ་ད་དེ་སྒང་ལཱ་གཡོག་གི་གོ་སྐབས་དང་སྦྱོང་བརྡར་གྱི་གོ་སྐབས་ཚུ་གི་ཐད་ཁར་གྲོས་བསྟུན་འབད་ནུག། ཕེར་ཟེར་ང་བཅས་ཀྱིས་འགོ་འདྲེན་མཛད་སྦེ། འགྲེམས་སྟོན་འདི་ཡང་ན་གཞོན་ཚུ་གི་མི་ཚེ་ནང་རང་མགོ་རང་འདྲོངས་ཀྱི་མདུན་ལམ་བཟང་ནིའི་དོན་ལས་ལཱ་གཡོག་གི་གོ་སྐབས་དང་རིག་རྩལ་ཡར་དྲག་གི་ཐབས་ལམ་དང་སེམས་ཤུགས་ཚུ་ཡང་བྱིན་ཡོདཔ་ཨིན་མས། ཏེ་ལཱ་གཡོག་བྱིན་མི་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་ཁོང་རའི་ལས་སྡེ་ནང་དགོ་པའི་ན་གཞོན་ལྕོགས་གྲུབ་ཅན་ཚུ་དང་གཅིག་ཁར་ཐད་ཀར་འབྲེལ་བ་འཐབ་ཚུགས་ཏེ་ཡོདཔ་སྦེ་བཤད་ཅི། ད་ཚེ་ཚན་ཨིན་ཀུའི་རི་དང་རོགས་འདི་ཨེབ་ལི་ཀེ་ཤཱན་སབ་མི་ཤཱན་མི་29དེ་ཅིག་གི་འོང་ཡི་ལགས། ཏེ་ཊརན་ཨཔ་འདི་ཨ་ཙི་ལེགས་ཤོམ་ཅིག་ར་ཐོབ་མས་ལགས། ད་རིས་ཕན་པ་འདི་འདུག་ཟེར་མནོཝ་མས་ལགས། Especially like the Phuentsholing region ནང་ལགས། ང་བཅས་ག་ཅི་སྨོ་ཟེར་བ་ཅིན་ད་ཕུན་ཚོགས་གླིང་འདི་ད་རུང་སེན་ཊར་པོའིནཊ་འབད་ནི་འདི་གིས་ཏེ་ལགས་བསམ་རྩེ་ཕུན་ཚོགས་གླིང་དེ་ལས་དགེ་ལེགས་ཕུག་ཐིམ་ཕུག་ག་ཏེ་ལས་ནཱ་ལྷོད་སོ་ཡོད་པ་ལགས། སོ་བཟུམ་འབདཝ་ད་ཏེ་མི་ཡང་ལེ་ཤ་ཅིག་འོང་སྟེ་ཁོང་ཆ་ཁྱབ་ནཱ་ལྟ་སྦེ་སྡོད་དོ་མས། ཇོབ་ཕེར་ནང་ལུ་ལགས་གོ་སྐབས་ཅིག་ག་ཅི་འདུག་ཟེར་བ་ཅིན་ཁོང་ར་ན་གཞོན་འདི་ཚུ་ཏེ་ནཱ་གཡོག་མ་ཐོབ་མི་འདི་ཚུ་ལགས་འདི་ནང་ལུ་ཁོང་ར་གི་དང་འདོད་དང་འཁྲིལ་ཏེ་གིས་འདི་ནང་ལུ་ཁོང་ར་གི་ལྕོགས་གྲུབ་ག་ཅི་ནང་ཡོདཔ་ཨིན་ན་ཨ་ནི་འདི་ཚུ་ཁོང་ར་གིས་ཕར་གཡོག་འཚོལ་མི་འདི་ཚུ་ལུ་ཡང་ཏེ་ཕན་པ་འདུག་ཟེར་ཞུ་དོ། ཏེ་ང་བཅས་ར་ནཱ་གཡོག་བྱིན་མི་གི་ཁ་ཐུག་ལས་འབད་དེ་འབད་རུང་ཏེ་དམ་ཅིག་གུ་ཏེ་ང་བཅས་ར་གི་དགོ་མི་གི་ལྕོགས་གྲུབ་ཏེ་དང་འཁྲིལ་ཏེ་གིས་ལགས་ཁོང་གི་ཉམས་མྱོང་ག་ཅི་ཡོདཔ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་ཏེ་ག་ར་བརྒྱུད་སོར་གྱི་ཐོག་ལས་སྦེ། དེ་མ་ཚད་དེ་ཁར་བཅའ་མར་གཏོགས་མི་ཚུ་གིས་ར་འབད་རུང་ལས་རིམ་འདི་ལཱ་གཡོག་གི་གོ་སྐབས་དང་ལས་རིམ་སྦེ་རྐྱངམ་ཅིག་མེན་པར་མི་ཚེའི་གོ་སྐབས་དང་རིག་རྩལ་གྱི་ཐད་ཁར་འབྲེལ་ཐག་བཅད་ནི་རིག་རྩལ་ཚུ་ཡང་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་དུས་སྟོན་སྐབས་ལུ་ལས་སྡེ་ཁལ་གཅིག་དང་མཐོ་རིམ་སློབ་གྲྭ་སྦྱོང་བརྡར་སྤེལ་ཁང་དང་ཞི་བའི་མི་སྡེ་ལས་ཚོགས་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། This year's job fair is tertiary education, training institutes. རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ལག་བརྡ་གི་རིམ་ལུགས་འདི་གིས་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། དེ་ཡང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ཁོང་རའི་གི་ཁྱིམ་ནང་དང་སློབ་ཁང་ལྷག་པར་དུ་ཁོང་རའི་གི་དུས་རྒྱུན་གྱི་ལཱ་འབད་ནི་ལུ་ཡང་ལྷན་ཐབས་འབད་ཚུགས་ཏེ་འདུག། རྒྱལ་ཁབ་ནང་ལག་བརྡ་ལྷབ་ནི་འདི་རྒྱ་སྐྱེད་གཏང་ཐབས་ལུ་སྤ་རོ་ལུ་ཡོད་པའི་དབང་གསལ་སྤེལ་ཁང་གིས་སྤྱི་ལོ་2023ལུ་རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་བརྩི་སྲུང་དང་འབྲེལ་འབྲུག་པའི་ལག་བརྡ་གི་འགྲུལ་འཕྲིན་རིམ་ལུགས་ཅིག་གསར་བཏོན་འབད་ཡི། ཏེ་རིམ་ལུགས་འདི་བརྒྱུད་དེ་སྤྱིར་བཏང་མི་སྡེ་འབྲེལ་བཙུགས་འབད་ཚུགས་པ་གིས་མ་ཚད་རིམ་ལུགས་འདི་ལག་ལེན་འཐབ་མི་མི་སྟོང་ཕྲག་ལས་བཅད་དེ་ཡོདཔ་ད་རིམ་ལུགས་འདི་ནང་ཚིག་མཛོད་དང་རིག་བསྡུར་ཚུ་ཡང་འབད་ཚུགསཔ་ཨིན་མས། ལྷག་པར་དུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་ཕམ་འདི་ཚུ་གིས་ཡང་རིམ་ལུགས་འདི་གི་ཁེ་ཕན་ཚུ་བྱུང་དོ་ཡོདཔ་སྦེ་བཤད་ནི་འདུག། ཏེ་ཆོས་བཟང་གིས་འབད་བ་ཅིན་རིམ་ལུགས་འདི་གིས་མོ་རའི་བུ་འཇིགས་མེད་ཆོས་རྒྱལ་དབང་ཕྱུག་དང་གཅིག་ཁར་འབྲེལ་བ་འཐབ་ནི་ནང་གནམ་མེད་ས་མེད་ལྷན་ཐབས་འབད་ཚུགས་ཅི་ཟེར་ཨིན་མས། ད་རུང་ཕམ་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་ལག་བརྡ་འདི་ཡང་ཁོང་རའི་ཨ་ལུ་ཚུ་དང་གཅིག་ཁར་སྤེལ་ཁང་ཚུ་ནང་འགྱོ་སྟེ་ར་ལྷབ་དགོ་དོ་ཡོདཔ་སྦེ་བཤད་ཅི། ད་ལྟོ་ཨེཔ་འདི་ཡོདཔ་ད་ག་དེ་སྦེ་ཁྱད་པར་འདུག་ཟེར་བ་ཅིན་ལགས། ད་འདི་ཨ་ལུ་གིས་ཨ་ནི་ག་ཅི་ལོ་དཔེ་འབད་བ་ཅིན་ཨ་ནི་སྦེ་ད་ཨེ་ཟེར་སྟོན་པ་ཅིན་ད་ཨིན་ན་འདི་ཨིན་ན་སྨོ་ཟེར་ར་ང་བཅས་ར་ཨ་ནི་ག་ཅི་ལོ་དོགས་པ་ནང་སྡོད་མི་དགོ་པས་ལགས། ཨེཔ་འདི་ཡོད་ནི་འདི་གིས་ལགས། ཏེ་ད་ཕོན་ད་ཨེཔ་འདི་རང་གི་ཕོན་ནང་ཡོད་ནི་འདི་གིས་ཏེ་ཕོན་འདི་ནང་བལྟ་སྦེ་སྦེ་ཏེ་རང་གིས་རང་ཤོར་བཟོ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་ཁྱད་པར་འདི་གནམ་མེད་ས་མེད་ཁྱད་པར་བཟོ་ཡི་ལགས། ཏེ་སྤེལ་ཁང་འདི་དང་འཁྲིལ་བ་ཅིན་འབྲུག་ལུ་མི་བརྒྱ་ཆ་གཉིས་དེ་ཅིག་རྣ་བའི་དབང་པོ་ལུ་སྐྱོན་ཞུགས་ཏེ་ཡོདཔ་ཨིནམ་ད་དེའི་དོན་ལས་འབྲུག་མི་ལག་བརྡའི་སྦྱོང་བརྡར་ཐོབ་མི་འདི་ཉུང་སུ་ཅིག་ལས་བརྒལ་མིན་འདུག་ཟེར་ཨིན་མས། དེ་མ་ཚད་སྤེལ་ཁང་འདི་ནང་ལོ་ལྟར་བཞིན་དུ་ར་སློབ་ཕྲུག་བཞི་དང་དྲུག་དེ་རེ་གི་བར་ན་འཛུལ་ཞུགས་འབད་དོ་ཡོདཔ་ཨིནམ་ད་འདི་ལུ་བལྟ་བ་ཅིན་སྐྱེས་ལོ་དྲུག་དེ་ཅིག་ལུ་སྤེལ་ཁང་ནང་འཛུལ་ཞིནམ་ལས་རྐྱངམ་ཅིག་ལག་བརྡའི་སྐོར་ལས་ཤེས་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་འབད་བ་ཅིན་དེ་སྒང་ལས་གཞི་རྟེན་སྐད་ཡིག་ཚུ་ལྷབ་ཚུགས་ནི་ནང་ཡང་གདོང་ལེན་བྱུང་ཟེར་ཨིན་མས། ཏེ་རིམ་ལུགས་འདི་མཐར་འཁྱོལ་ཅན་སྦེ་འགྱོ་ཚུགས་མི་ཅིག་འདི་ཞིབ་འཚོལ་ལས་ཁུངས་ཀྱིས་ཕྱག་ལཱ་གལ་ཆེན་སྦེ་བསྣམས་ཏེ་མཛད་མི་ལས་བརྟེན་ཨིན་མས། འདི་ཡང་ལས་ཁུངས་འདི་གིས་ཚད་ལྡན་གྱི་ལག་བརྡ་བཟོ་དགོ་པའི་མིང་ཚིག་དང་བརྗོད་པ་དེ་ལས་ཨ་རྟག་ར་ལག་ལེན་འཐབ་སྲོལ་ཡོད་པའི་ཚིག་ཚུ་ངོས་འཛིན་འབད་དོ་ཡོདཔ་ཨིན་མས། ཏེ་ལག་བརྡ་ཅིག་བཟོ་སྟེ་ཆ་འཇོག་འབད་ཚར་བའི་ཤུལ་ལུ་སྡེ་ཚན་འདི་གིས་གློག་ཐུང་སྒྲ་བཟུང་འབད་དེ་རིམ་ལུགས་འདི་ཚུ་ནང་བཙུགས་དོ་ཡོདཔ་ཨིན། ཏེ་དེ་སྦེ་འབད་མི་འདི་གིས་རིམ་ལུགས་འདི་ཡང་ཚིག་དང་དེ་དང་འབྲེལ་བའི་ནང་དོན་ཚུ་གིས་ཕྱུག་པའི་ལག་བརྡའི་རིམ་ལུགས་ལེགས་ཤོམ་ཅིག་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབདཝ་ཨིན་མས། ཏེ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཧ་སུ་ཅིག་སྦེ་ལག་བརྡ་སྟོན་མི་འདི་གིས་ཁ་སྐད་ལྷབ་སྦྱང་འབད་ནི་ནང་ཁེ་ཕན་ཡོདཔ་ཨིན་མས། རིམ་ལུགས་འདི་གིས་ཨ་ལུའི་ཕམ་འདི་ཚུ་ལུ་ཁོང་རའི་ཨ་ལུ་ཚུ་སྤེལ་ཁང་ནང་འཛུལ་ཞུགས་མ་འབདཝ་ལས་ར་གཞི་རྟེན་ལག་བརྡའི་ཁ་སྐད་ཚུ་ལྷབ་ནི་ནང་ཕན་ཐོགས་པས། ཏེ་ཧེ་མ་ལས་ཉམས་མྱོང་ཐོབ་མི་འདི་གིས་སློབ་དཔོན་དང་སློབ་ཕྲུག་དེ་ལས་ཕམ་ཚུ་གི་བར་ན་འབྲེལ་བ་ལེགས་ཤོམ་སྦེ་ར་འཐབ་ཚུགས་པས། ཏེ་རིམ་ལུགས་འདི་རིམ་ཐོན་བཟོ་ཡོད་མི་འདི་གིས་སློབ་ཕྲུག་དང་ཕམ་གཉིས་ཆ་ར་གིས་ར་འབད་རུང་མི་ཚུ་གིས་རིམ་ལུགས་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་དོ་ཡོདཔ་ཨིན་མས། རྣམ་ཅོ་མ་གོ་མི་ཨ་ལུ་ཚུ་ལུ་ལགས་ག་ཅི་ཁག་ཆེ་ཟེར་བ་ཅིན་ལགས་རྒྱབ་སྐྱོར་འདི་ཁག་ཆེ་ལགས། རྒྱབ་སྐྱོར་ཟེརཝ་ད་དོ་རུང་རྒྱབ་སྐྱོར་ནི་དངུལ་གྱི་རྒྱབ་སྐྱོར་ལུ་ཨ་ནི་ཟེར་ཞུཝ་མེན་ལགས། ཏེ་ཨ་ནི་ཁོང་གིས་ད་ཨ་ནི་ང་བཅས་ཀྱི་ཨེཔ་འདི་ལགས། ཨེཔ་འདི་ག་ར་གིས་ཨ་ནི་ཕོན་ནང་ལུ་ཕབ་ལེན་ཅིག་གཟིགས་ཚུགས་པ་ཅིན་དེ་གིས་ང་བཅས་ཀྱི་ཨ་ལུ་ལུ་གནམ་མེད་ས་མེད་ཕན་པ་ཡོད་ནི་མས། ཏེ་དེ་མེན་ཟེར་ང་བཅས་ཨ་ལུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་མས་ཟེར་མནོཝ་མས་ལགས། ད་ཨ་ནི་འབད་བ་ཅིན་ག་ར་འདི་ཅིག་ཧ་ལམ་འདྲན་འདྲ་སྦེ་འགྱོ་ཚུགས་ནི་མས་ཟེར་མནོཝ་མས་ལགས། ཏེ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་གནས་པའི་ལས་འགུལ་ཅིག་སྦེ་འགོ་བཙུགས་མི་འདི་ད་རེས་མི་ཚེའི་གནས་སྟངས་ར་འགྱུར་བ་བཏང་ཚུགས་པའི་རིམ་ལུགས་ཅིག་སྦེ་ཐོན་ཏེ་འདུག། དེ་ཡང་སློབ་དཔོན་དང་སློབ་ཕྲུག་ཕམ་ཚུ་གིས་གཅིག་གིས་གཅིག་ལུ་ཤེས་ཡོན་དང་ཉམས་མྱོང་བརྗེ་སོར་འབད་ནི་ནང་མི་སྡེ་གོང་འཕེལ་བཏང་ནི་གི་དོན་ལས་གནམ་མེད་ས་མེད་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རིས་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་བྷུ་ཊཱན་གྲཱནཌ་པྲི་གི་མཐའ་དཔྱད་འགྲན་བསྡུར་དང་འབྲུག་གིས་དངུལ་གྱི་རྟགས་མ་ལྔ་དང་ལི་གི་རྟགས་མ་གཅིག་ཐོབ་ནུག། ཏེ་འགྲན་བསྡུར་འདི་ནང་འབྲུག་དང་རྒྱ་གར་ལས་རྟ་རྩེདཔ་40དེ་ཅིག་གིས་བཅའ་མར་གཏོགས་ཡོདཔ་ཨིན། འབྲུག་གི་ཕོ་སྐྱེས་དང་ཨམ་སྲུའི་ཀམ་པའུནཌ་ཊིམ་དང་མིགསིཌ་ཊིམ་ཀམ་པའུནཌ་ཕོ་སྐྱེས་ཀྱི་རི་ཀརབ་ཊིམ་དང་ཨམ་སྲུ་སྔོ་ལྗང་གི་ཀམ་པའུནཌ་ཨེ་ཁག་ནང་དངུལ་གྱི་རྟགས་མ་ཐོབ་ཅི། ཏེ་བསོད་ནམས་སྒྲོལ་མ་གིས་དངུལ་གྱི་རྟགས་མ་གསུམ་ཐོབ་ཡོདཔ་ཨིན། བུམོ་གི་ཊིམ་དང་མིགསི་ཊིམ་གྱི་ཏེ་འགོ་དང་པ་ཨིན་འགྲན་བསྡུར། ཏེ་ཨ་ནི་བཟུམ་རྐྱབ་ར་མ་རྐྱབ་ཏེ་སྦྱང་བ་ཡང་གནམ་མེད་ས་མེད་མ་ཐོབ་སྦེ་སྦེ་མ་པ་ང་བཅས་ཁ་ཐུག་ལས་ལེགས་ཤོམ་ཡར་སོ་ཡི། དེ་ལས་ཨིན་ཌི་བི་ཇུ་ཨལ་གྱི་ཐོག་ཐད་ཁར་ཡང་ལེགས་ཤོམ་ཡར་སོ་ཡི་ཞུ་ནི་ལགས། ཟླཝ་གཉིས་གསུམ་ཅིག་གི་ནང་འཁོད་ནང་ར་ཨ་ནེམ་ཅིག་རྩ་འགྲན་ཚུགསཔ་ད་ལུ་ང་ར་ཡང་སེམས་དགའ་ཡི། ཏེ་ད་ནཱ་ལས་ཕར་ད་ཡང་ནཱ་ད་རེས་བ་ལས་ལྷགཔ་སྦེ་རྩ་འགེངས་ཏེ་ར་ཏེ་ད་རེས་ཀྱི་མཛད་པ་ག་ཅི་འབད་ཡི་ག་ཨ་ནི་འདི་ཚུ་ང་ར་གིས་སྦྱང་བ་མ་ཐུབ་ཐུབ་སྦེ་འབད་དེ་ད་དྲན་པ་ཐེབས་ཅིག་བསྟེན་ཏེ་ར་སྦྱང་བ་འབད་དེ་ལོག་ཤུལ་ལས་ཀྱི་ནང་ལུ་ཡར་དང་པ་ནང་ལུ་ར་འཐོན་ནི་གི། མཆོག་བཟང་མཐའ་ཡས་རིག་ལྡན་གྱིས་འགྲན་བསྡུར་གྱི་དབྱེ་ཁག་གསར་པའི་ནང་དཔལ་ལྡན་དབང་ཕྱུག་ལས་རྒྱལ་ཁ་ཐོབ་པའི་ཤུལ་གསེར་གྱི་རྟགས་མ་ཐོབ་ནུག། ཏེ་དབྱེ་ཁག་གསརཔ་དེ་ཡང་ཧེ་མ་རྒྱལ་སྤྱིའི་ཉམས་མྱོང་མེད་མི་འབྲུག་པའི་ཀམ་པའུནཌ་མདའ་རྩེདཔ་ཚུ་མ་འོངས་པའི་དོན་ལས་གྲ་སྒྲིག་འབད་ནི་དང་སེམས་ཤུགས་བྱིན་ནིའི་གོ་སྐབས་ཅིག་སྦེ་གཞི་བཙུགས་འབད་ནུག། ང་རའི་མི་ཚེ་ནང་ལུ་འགོ་དང་པ་ཨིན་ལགས། ཏེ་ཨ་ནཱ་ལུ་ང་བཅས་བི་གི་ནར་ཀེ་ཊ་གོ་རི་སྨོ་ལགས། ཨ་ནཱ་ལུ་ང་ར་གོལཌ་མེ་ཌལ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཞུ་ནི་ཨིན་ལགས། ཏེ་དེ་ལས་ང་ར་ལོག་ཤུལ་ལས་འབད་རུང་ཨིན་ཊར་ནེ་ཤ་ནཱལ་མེ་ཆེསི་སྨོ་ལགས། ཨ་ནཱ་ལས་ཕར་བཅའ་མར་གཏོགས་ནི་གི་རེ་བ་དེ་རེ་ཞིག་སྦོམ་ཨིན་ཞུ་ནི་ཨིན་ལགས། ཏེ་ང་ར་ཊེ་ནིང་ཡང་ག་དེ་དྲག་རྩ་འགེངས་ཏེ་འབད་དོ་ཞུ་ནི་ཨིན་ལགས། དེ་བཟུམ་སྦེ་ར་ཊི་ཀ་རམ་ག་ལེ་གིས་ཡང་འགྲན་བསྡུར་འདི་ནང་བཅའ་མར་གཏོགས་མི་པེ་ར་ལུས་རྩལཔ་ཁོ་རྐྱངམ་ཅིག་འབདཝ་ལས་ངལ་རངས་དང་རྒྱབ་སྐྱོར་གྱི་དམིགས་བསལ་གསོལ་རས་ཡང་ཐོབ་ཡོདཔ་ཨིན། ཏེ་རྒྱ་གར་གྱི་སྡེ་ཚན་གྱིས་འགྲན་བསྡུར་འདི་གི་དབྱེ་ཁག་ལེ་ཤ་ཅིག་ནང་རྒྱལ་ཁ་ཐོབ་པའི་ཤུལ་རྒྱལ་རྟགས་འདི་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་ཌལ་ཨིསཊ་གི་ས་གནས་ཚུ་ནང་དམག་འཁྲུག་ལངས་པའི་སྒང་ཡུལ་རེ་རྒྱལ་ཁབ་འདི་ནང་ལཱ་འབད་དེ་སྡོད་མི་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། འབྲུག་པའི་ལག་བརྡ་གི་རིམ་ལུགས་འདི་གིས་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ད་རེས་བྷུ་ཊཱན་གྲཱནཌ་པི་རི་གི་མཐའ་དཔྱད་འགྲན་བསྡུར་ནང་འབྲུག་གིས་དངུལ་གྱི་རྟགས་མ་ལྔ་དང་ལི་གི་རྟགས་མ་གཅིག་ཐོབ་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཁ་འཐོར་ས་ལས་ཕར་ཆརཔ་ཟམ་ཟིམ་རེ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། དུས་ཡུན་དུམ་གྲ་ཅིག་ལས་ཆབ་གསང་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། གནས་ཚུལ་གཟིགས་མི་ཡོངས་ལུ་བཀའ་དྲིན་ཆེ། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་གཅིག་ལས་བརྒལ་མེད་ཟེར་མས། ག་ར་གིས་མཉམ་འབྲེལ་འབད་དེ་འཕྲལ་སུ་དུས་ཚོད་ནང་འཁོད་བཏབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་13ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡོད་སའི་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moel.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་གི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གིས་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོག་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་12ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་3ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་ཨིན་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བརྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ད་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་རྩི་རང་རྫོང་ཁག་ནང་ལུ་རྒྱང་མཐོང་གི་ལས་རིམ་བཟོ་མི་སྡེ་ཚན་ཅིག་རྫོང་ཁག་ནང་ལུ་ལྷོད། ཏེ་རྩི་རང་རྫོང་ཁག་གི་རྒེད་འོག་12ཀྱི་ས་གོ་ནང་ལས་ཕར་ཐེམ་ཐེ་ཁ་ལས་ཕར་བཤལ་རྐངམ་གིས་བཀོ་མིག་ཏོ་གིས་བལྟ་སྦེ་སྦེ་འཆར་གཞི་གོང་འཕེལ་གྱི་ལས་སྣ་ཚུ་ལས་བརྟེན་ཏེ་གིས་སྦེ་མི་སེར་ལུ་ཕན་ག་དེ་སྦེ་ཐོགས་ཏེ་ཡོད་ག། ད་རེས་ནཱ་ས་གོ་ནང་ལུ་མི་སེར་འཚོ་བའི་གི་གནས་སྟངས་ཚུ་གི་གནས་སྟངས་ཅིག་ག་ཏེ་ལས་ཕར་ཐལ་ཏེ་ཡོད་ག། དེ་བཟུམ་སྦེ་ད་རེས་དུས་ཚོད་དང་བསྟུནམ་ད་ལུ་སྟབས་བདེཝ་དང་མ་བདེཝ་ག་ཅི་ཐོན་དོ་ག། ཏེ་མི་སེར་ཚུ་དང་འབྲེལ་བ་འཐབ། མི་སེར་ཚུ་དང་འབྲེལ་བ་འཐབ། མི་སེར་ཚུ་གི་དཀའ་ངལ་དང་སྐྱིད་སྡུག་ང་བཅས་ཀྱིས་ཉན་མི་འདི་ཏེ་མི་སྡེ་གི་འགོ་ཁྲིདཔ་ཚུ་གིས་ག་དེ་སྦེ་མཛད་དེ་ག་དྲིས་ལན་གྱི་རིམ་པ་ཅིག་བཟོ་བའི་ཞོར་ལས་རིམ་ཚུ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ལྟོ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ནཱ་མཎྜལ་སྒང་རྒེད་འོག་ནང་ལྷོད་དེ་གིས་སྦེ་ཡོད་ཟེར། ཏེ་ང་ར་གི་སྐུ་མགྲོན་ར་འབད་རུང་ནཱ་མཎྜལ་སྒང་གི་རྒཔོ་ཡེ་ཤེས་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ནཱ་རྒཔོ་ཁྱོད་ར་བཟུམ་ཅིག་འབད་བ་ཅིན་ཡོདཔ་ཅིག་ས་གནས་གཞུང་ནང་ར་ལུ་ཕྱག་ལཱ་གནང་སྟེ་གིས་སྦེ་ལོ་ཁལ་གཅིག་ལྔ་དྲུག་དེ་ཅིག་གི་ཉམས་མྱོང་གུ་ཤེསཔ་ཨིན་པས་ཟེར། ཏེ་ཨ་ནི་འབདཝ་ད་ཉ་རྒྱས་པའི་ཁྲིམས་ཟེར་རུང་ཙི་ཙི་རྒྱས་པའི་ཧིང་ཆ་ཟེར་རུང་ཏེ་དེ་ཚུ་ཡོངས་སུ་རྫོགསཔ་སྦེ་མ་བཏུབ་བཏུབ་སྦེ་ཧ་གོ་མི་གི་མི་ངོམ་ཅིག་ཨིན་པས། ཏེ་རྒཔོ་ཁྱོད་ར་གི་ཕྱག་ལཱ་གནང་ཐངས་ཚུ་ང་བཅས་ཉན་ནི་ཡོད་ལགས། འབྲེལ་བ་འཐབ་ནི་གི་གོ་སྐབས་མ་ཐོབ་འབད་རུང་དྭངས་གསལ་སྦེ་འགན་འཁྲི་ཅན་སྦེ་གནང་མི་གི་མི་ངོམ་ཅིག་ར་ཨིན་པས། གནམ་མེད་ས་མེད་སེམས་དགའ་ཡི་ཟེར། ད་རེས་དྲིས་ལན་གྱི་གོ་སྐབས་ཨ་ནི་སྦེ་ཞུ་ནི་ཐོབ་འབདཝ་ད་བསམ་བཟོ་ཅི་ཟེར། ད་ཅི་ 2011ལས་ཚུར་ང་བཅས་ར་དམངས་གཙོའི་རིང་ལུགས་འདི་གཞུང་འབྲེལ་དུ་སྦེ་འགོ་བཙུགས། ས་གནས་གཞུང་ད་རེས་ཀྱི་ལྟོ་བ་ཐེངས་གསུམ་གུ་བཤལ་ཨིན་སྨོ་ལགས། ཨ་ནི་གི་ཧེ་མ་ལས་ར་ལོ་ངོ་བཅུ་ཕྲག་ལྷགཔ་ཅིག་སྐབས་སྦེ་ཕྱག་ཞུ་ཞུ་བའི་གི་མི་ངོམ་ཅིག་ཨིན་པས་ཟེར། ཨ་ནི་འབདཝ་ད་2011གི་ཧེ་མ་དང་2011ལས་ཚུར་ཏེ་ས་གནས་གཞུང་གཞུང་འབྲེལ་སྦེ་འགོ་བཙུགས། ཨ་ནི་སྦེ་འོང་མི་གཉིས་ཀྱི་བར་ན་ཁྱད་པར་ཅིག་ག་ཅི་གཟིགས་ཅི་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ཏེ་དེ་གོ་སྤྱི་ལོ་2001མས་ལགས། 2001གི་དབྱིན་ཟླ་དང་པའི་ནང་ལུ་ཏེ་བོཌ་ང་བཅས་ཀྱིས་བཙག་འཐུ་རྐྱབ་ཨིན་པས། ཏེ་དེ་གོ་འབད་བ་ཅིན་རྫོང་ཁག་གཅིག་ནང་ལུ་རྒེད་འོག་12ཡོད། རྒེད་འོག་12ནང་ལུ་རྒེད་འོག་ག་ཚང་མི་འདི་དེ་ཅོག་ཅིག་ཨ་ནི་བོཌ་རྐྱབ་སྟེ་འདུག་པ་ལགས། སྔོན་མ་གི་ལུ་ཨ་ནི་མས། ད་ཨ་ནི་ལུ་2001ལུ་ང་བོཌ་རྐྱབ་སྟེ་ང་མི་སེར་ཁ་ཐུག་ལས་རྒྱབ་སྐྱོར་གྱི་མི་སེར་རྒྱབ་སྐྱོར་ལས་བརྟེན་ཏེ་སྦེ་ད་རྒཔོ་འབད་ནི་ཐོབ་ཅི་ཟེར་ཞུ་ནི། ད་ཨ་ནི་རྒཔོ་འབད་སྡོད་པའི་སྐབས་འདི་ལུ་ཏེ་ལོ་གཅིག་མ་ལངམ་ཅིག་ཁ་ལས་འདི་ལས་ང་བཅས་ཀྱི་གཞུང་གི་སྲིད་བྱུས་ཚར་སོར་ཡར་སོ་ཡི་ལགས། ད་2002ལུ་ད་འབྲུག་རྒྱལ་ཁབ་ནང་རྫོང་ཁག་21མས། རྫོང་ཁག་21གི་ནང་འཁོད་རྒེད་འོག་205ཨིན་མས། 205ནང་འཁོད་ལུ་སྟབས་གཅིག་སྦེ་རྐྱབ་དགོ་ཟེར་བོཌ། ཨ་ནི་ཅིག་འབདཝ་ལས་ང་རྒཔོ་འབད་འབད་ལོ་གཅིག་སོ་དོ་རུང་བོཌ་རྐྱབ་ཅི་ལགས། དོ་རུང་ང་བཅས་བཙག་འཐུ་འབད་དགོཔ་ཐོན་ཡི། ད་ཨ་ནི་བཙག་འཐུ་འབད་བའི་སྐབས་དེ་ལས་རུང་མི་རིགས་མི་སེར་ཡོངས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་ལུ་ཚོགས་བཅར་གནང་ཞིནམ་ལས་ང་རྒཔོ་འབད་ནི་ཐོབ་ཅི་ཟེར་ཞུ་ནི། ད་རྒཔོ་འབད་འབད་བའི་སྐབས་དེ་ལུ་ཏེ་ང་ར་གི་སེམས་ཁར་ཚ་གྱང་ག་ཅི་མནོ་ཡི་ཟེར་བ་ཅིན་ད་མི་སེར་གྱིས་ཧིང་དམ་པའི་ཅིག་ལས་ར་ཏེ་ང་ཅིག་དྲག་ཟེར་མནོ་སྦེ་ཏེ་རྒཔོ་འབད་ང་བཙག་འཐུ་འབད་ཡི། ད་ང་གིས་ཁོང་ལུ་འཐུས་མ་ཤོར་བའི་ལཱ་ཅིག་ག་ཅི་འབད་ཚུགས་ག་སྨོ་ཟེར་ཏེ་ཨ་ཙི་ཚ་གྱང་འབག་ཡི་ལགས། ཨིན་དེ་འབད་ཟེར་ང་བཅས་ལཱ་འབད་འབད་འགྱོ་བའི་སྐབས་དེ་ལུ་ཏེ་ད་སྤྱི་འོག་ག་ཅི་དང་ག་ཅི་དགོཔ་ཨིན་ན། སྤྱི་འོག་ལྔ་འདུག། སྤྱི་འོག་ལྔའི་ནང་འཁོད་ལུ་ག་ཅི་དགོཔ་ཨིན་ན། སྤྱི་འོག་ལྔ་འདུག། མི་སེར་འདི་ཚུ་ལུ་རྒྱབ་སྐྱོར་ག་ཅི་བཟུམ་ཅིག་དགོཔ་ཨིན་ན། ཏེ་ང་ར་གིས་ར་ཏེ་སྤྱི་འོག་ནང་མར་འགྱོ་ཞིབ་ཞིབ་རྐྱབ། ཨ་ནི་ག་འབད་དགོ་ལས་འདི་ཤུལ་མ་ལས་ལཱ་འབདཝ་ད་སྟབས་མ་བདེཝ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ཏེ་ཨ་ནི་སྦེ་སྦེ་སྡོད་པའི་སྐབས་དེ་ལུ་སྔོན་མ་འདི་སྲིད་བྱུས་དང་འདི་ཚུ་ག་ར་འཆར་གཞི་འདི་ཚུ་ར་རྫོང་ཁག་ཐོག་ལས་སྦེ་བརྩམས་ཏེ་ཨིན་པས། ག་ར་ཡར་ལས་འབད་འབད། ཏེ་ཨ་ནི་འགྱོཝ་ལས་2003དེམ་ཅིག་ནང་འབད་བ་ཅིན་དེ་ལས་འཆར་གཞི་འདི་བཟོ་ནི་འདི་ཚུ་གི་རོགས་གཞུང་གིས་སྦྱོང་བརྡར་གནང་ཡི་ལགས། རྒེད་འོག་ནང་མར་ལུ་སྤྱི་འོག་སྦེ་ཏེ་རྒེད་འོག་ནང་སྦེ་འཆར་གཞི་ག་དེ་སྦེ་བཟོ་དགོཔ་ཨིན་ན་ག་ཅི་འབད་དགོཔ་ཨིན་ན་རོགས་གཞུང་ཁ་ཐུག་ལས་མ་བཏུབ་སྦེ་སྦྱོང་བརྡར་གནང་། ཨ་ནི་འབད་ཞིནམ་ལས་དེ་ལས་ང་བཅས་ར་གི་འཆར་གཞི་འདི་ཚུ་ང་བཅས་བརྩམ་ནི་གི་གོ་སྐབས་ཐོབ་ཅི་ལགས། དེ་ལས་ཨ་ནི་འདི་ཚུ་ཏེ་ཡར་གཞུང་ལྟེ་བ་ལུ་ཕུལ། དེ་ཁྲིད་ཞིནམ་ལས་ཏེ་ཡར་མར་མ་དངུལ་འདི་ཚུ་ཨ་ནི་འོངམ་སྦེ་ཏེ་ལཱ་འབད་འབད་འགྱོ་དགོ། དེ་གུ་མ་དངུལ་ནང་ཚུད་ནི་མིན་ནུག་ལགས། གཞུང་ཁ་ཐུག་ལས་ད་ཚུད་པ་ར་མི་ཐོབ་པས། ཏེ་ཨིན་དེ་འབད་ཟེར་རུང་ད་ང་བཅས་ར་གི་དམངས་གཙོའི་ལམ་ལུགས་འདི་འགོ་བཙུགས་འབད་ཞིནམ་ལས་དབང་ཚད་འདི་ང་བཅས་ར་གི་སྤྱི་འོག་ནང་ལུ་རྒེད་འོག་ནང་ལུ་འཆར་གཞི་གི་ལཱ་འདི་ཚུ་ག་ཅི་དགོཔ་ཨིན་ན། ག་བཟུམ་ཅིག་བརྩམ་དགོཔ་ཨིན་ན། ག་བཟུམ་ཅིག་སྔོན་མ་བརྩམ་པ་ཅིན་མི་སེར་ཕན་པ་འདུག་ག། ག་བཟུམ་ཅིག་ཤུལ་མ་བཞག་པ་ཅིན་མི་སེར་ཕན་པ་འདུག་ག། ཨ་ནི་ཚུ་ག་ར་ང་བཅས་ར་གིས་གཅིག་གཉིས་ཞུ་སྦེ་ཧིང་དུ་ཞུ་སྟེ་སྦེ་བཟོ་ཞིནམ་ལས་སྦེ་ཏེ་བརྩམ་དགོ་པའི་དབང་ཚད་འདི་ཨ་ནི་ཨིན་པས་ཟེར་ཞུ་ནི། ད་ང་བཅས་ར་དགོ་མི་འདི་ཚུ་ང་བཅས་ར་གི་གཞུང་ལུ་ཨ་ནེམ་ཅིག་དགོ་པས། འཆར་གཞི་སྐོར་ལས་ཨ་ནེམ་ཅིག་དགོ་ནི། ང་ལུ་ཨ་ནེམ་ཅིག་དགོ་པས་ཟེར་གྱི་ཞུ་བ་ཕུལ་ནི་དབང་ཚད་འདུག་པ་ད་ལགས། དེ་འབདཝ་ད་ལགས་གཞུང་གིས་བརྩམས་བཞག་མི་ང་བཅས་ར་གི་ད་ནངས་པ་ལུ་ཁྲིམས་ལུགས་འདི་ཚུ་ལམ་ལུགས་འདི་ཚུ་འགྱུར་བཅོས་རྐྱབ་འདི་ཐོག་ལས་བློ་སྦོམ་སྦེ་སླབ་ནི་དབང་ཚད་འདི་ང་བཅས་ལུ་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ད་རེས་ནངས་པ་ག་ར་གིས་ད་མང་ཤོས་ཅིག་ར་ཧ་གོ། ད་རང་གི་སྤྱི་འོག་ནང་ཕར་ལུ་འཆར་གཞི་གི་ལས་སྣ་འདི་ཚུ་ག་ཅི་དགོཔ་ཨིན་ན། ད་ཨ་ནི་འདི་ཚུ་ཡང་ང་བཅས་ར་གིས་ལོ་ལྟར་བཞིན་དུ་ང་བཅས་ར་གིས་ད་སང་ཕོད་ཀྱི་འཆར་གཞི་འདི་དུས་ཅི་ལས་བཟོ་དགོ་ལགས། ང་བཅས་ཀྱིས་གྲ་སྒྲིག་འབད་དགོ་པས། སང་ཕོད་འཆར་གཞི་ག་ཅི་བཟོ་ན་འདི་ཆ་ཁྱབ་མ་དངུལ་ག་ཅི་དགོཔ་ཨིན་ན་དུས་ཅི་ལས་ང་བཅས་ཀྱིས་བཟོ་དགོ་ལགས། ད་སང་ཕོད་འདི་ད་ནངས་པ་ཆ་ར་ང་བཅས་ཕུལ་དགོ་ལགས། ད་ཡར་ལུ་ཨ་ནི་འབདཝ་ད་ལུ་དང་པ་ར་ང་བཅས་ཀྱིས་ད་ནཱ་མི་སེར་འདི་ཚུ་ལུ་ད་སང་ཕོད་འཆར་གཞི་དོན་ལས་ད་དགོ་རྐྱབ་ག་ཅི་འདུག་ཆ་ར་ཚོགས་པ་གིས་སྦེ་འགོ་འདྲེན་འཐབ་ཞིནམ་ད་སྦེ་མི་སེར་ཆ་ཁྱབ་འཛོམས་འདུ་རྐྱབ་ཞིནམ་ད་སྦེ་ད་ཨ་ནི་གྲོས་གཞི་འདི་ཚུ་ལས་སྣ་གི་གྲོས་གཞི་འདི་ཚུ་ནཱ་ང་བཅས་ལུ་འབག་ཤོག་ཟེར་རྒེད་འོག་ནང་ལུ། ད་ཨ་ནི་སྤྱི་འོག་ལྔ་ལས་ནཱ་བསྡུ་ཞིནམ་ད་ལུ་དེ་ལས་ང་བཅས་ནཱ་རྒེད་འོག་ཚོགས་ཆེན་ཚོགས། རྒེད་འོག་ཚོགས་ཆེན་ཚོགས་ཞིནམ་ད་ལུ་ད་འདི་ནང་ལུ་འབད་དགོཔ་ཨིན་མས་ག་མེན་མས་ག། དགོཔ་འདུག་ག་མིན་འདུག་ག། མི་རེ་རེ་གཉིས་གཉིས་ཀྱི་ཁ་ལུ་ཉན་སྦེ་འཆར་གཞི་བརྩམས་བརྩམསཔ་ཨིན་ན་མེན་ན། ཡང་ཅིན་འདི་འཆར་གཞི་འདི་སྤྱིར་བཏང་མི་སེར་ལུ་ཕན་པའི་འཆར་གཞི་ཨིན་ན་མེན་ན་ག། ང་བཅས་ནཱ་ལུ་རྒེད་འོག་ཚོགས་ཆེན་བཙུགས་ཞིནམ་ད་སྦེ་ཏེ་ཞིབ་ཞིབ་སྦེ་གསུང་གནང་ཞིནམ་ད་སྦེ་ད་ཨ་ནཱ་ལས་ང་བཅས་ཀྱིས་པ་ར་ཨོ་རི་ཊའིཛ་ཟེར་ལགས་བཙག་འཐུ་འབད་ཞིནམ་ད་སྦེ་ཏེ་གོ་རིམ་སྒྲིག་ཞིནམ་ད་སྦེ་ཏེ་ང་བཅས་ཨ་ནི་སྦེ་བཏང་དོ་ཟེར་ཞུ་ནི། ཏེ་འདི་དང་འཁྲིལ་ཏེ་ར་ཧེ་མ་ ཡར་གཏང་མི་སྐབས་འདི་ཡར་མར་ནཱ་ལྷོད་མི་མ་དངུལ་འདི་ཚུ་ད་མ་དངུལ་ནཱ་ལྷོདཔ་ཅིག་ད་ང་བཅས་ནཱ་ལས་འཆར་གཞི་ཨ་ནི་ཙམ་བཏང་སྟེ་ཡོད། ད་ཨ་ནི་འདི་མ་དངུལ་ཨ་ནེམ་ཅིག་ལྷོད། མ་དངུལ་བསྡོམས་ཀྱིས་ཨ་ནེམ་ཅིག་ལྷོད་ཅི་ཟེར། ད་འཆར་གཞི་རེ་རེ་ལུ་ཁོང་གིས་ཡར་མར་འདི་ག་ར་གཅིག་ཁར་སྦེ་གཏོངམ་ལགས། རྒེད་འོག་ནང་གི་མ་དངུལ་ཚུ་ལུ་ག་ར་གཅིག་ཁར་སྦེ་འོངམ། ནཱ་ལྷོདཔ་ཅིག་ད་རུང་ང་བཅས་ཀྱིས་འདི་རང་གཙོ་རིམ་བཟོ་ཞིནམ་སྦེ་འཆར་གཞི་ནཱ་ལས་ག་དེམ་བཏང་ཡི་ག་དེ་བཟོ་བཏང་ཡི་ཨ་ནི་ཐོག་ལུ་ང་བཅས་ར་གི་མ་དངུལ་ད་རུང་ཨ་ནི་ལུ་བཀལ་དགོ་ལགས། ད་ཨ་ནི་ལུ་བཀལ་ཞིནམ་ཅིག་ཨ་ནི་བཀལཝ་ད་ལུ་ང་བཅས་ར་གི་རྒཔོ་དམངས་མི་ཨེ་ཊི་ཨེམ་རྐྱངམ་ཅིག་མེན་མི་བཏུབ་ལགས། ཏེ་ད་རུང་ར་ཚོགས་པ་ལྔ་ཆ་ནཱ་འབོ། ད་རུང་གསུང་གྲོས་གནང་། ད་ཁྱོད་ཀྱི་ཁ་ཐུག་ལས་འབད་བ་ཅིན་ལམ་སེལ་ནི་ཨིན་མས། ལམ་སེལ་ནི་འབད་བ་ཅིན་ཀི་ལོ་མི་ཊར་ཨ་ནེམ་ཅིག་འདུག། ཨ་ནི་གི་མ་དངུལ་འདི་ཨ་ནེམ་ཅིག་དགོ་ནི་ཨིན་མས། ད་འདུག་གེ། ད་ཕར་འཐུང་ཆུ་འབད་བ་ཅིན་འཐུང་ཆུ་གི་བཀལ། ཞིང་ཆུ་འབད་བ་ཅིན་ཞིང་ཆུ་བཀལ། ཏེ་གཞན་མི་ལས་སྣ་སོ་སོ་ཡོད་དེ་འབད་བ་ཅིན་འདི་ཚུ་ག་ར་བགོ་བཀྲམ་ཀྲིག་ཀྲི་འབད་ཞིནམ་ཅིག་དེ་ལས་ང་བཅས་ཀྱིས་འདི་བདག་སྐྱོང་འགོ་དཔོན་གྱིས་སྦེ་ག་ར་གྲ་སྒྲིག་འབད་ཏེ་ཀ་བོ་ལུ་མནབ་བཀལ། དེ་ལས་ཀོ་པི་རེ་རེ་ང་བཅས་ཀྱིས་འདྲ་བཤུས་རེ་རེ་ང་བཅས་ཀྱིས་ཚོགས་པ་འདི་ཚུ་བྱིན་བཏང་མི། དེ་ལས་འདྲ་བཤུས་རེ་རེ་ང་བཅས་ནཱ་གི་བརྡ་བྱང་གུ་བཞག་བཞགཔ་ལགས། ཏེ་བརྡ་བྱང་གུ་བཞག་ད་པ་ཅིན་མི་ག་ར་འོང་སྟེ་འབད་རུང་ང་བཅས་དང་མ་ཕྱད་འབད་རུང་འཆར་གཞི་གི་ལས་སྣ་སྐོར་ལས་ང་བཅས་ལུ་དྲི་བ་མིན་འདུག་པ་ལགས། བརྡ་བྱང་བལྟཝ་ཅིག་དུས་ཅི་ཨ་ནི་ཨིན་མས། ལཱ་ཨ་ནི་སྦེ་འདུག། ཨ་ནི་ཅིག་འོང་ན་ལཱ་བཟུམ་འདུག། ཨ་ནི་ཅིག་འོང་ན་ལཱ་བཟུམ་འདུག་ཟེར་ལས་བརྡ་བྱང་གཟིགས་སོང་ལགས་ཁོང་གིས། བརྡ་བྱང་གཟིགས་པ་ལས་ཁོང་ང་བཅས་ལུ་དྲི་ར་མ་འོང་ལགས། ཨ་ནི་སྦེ་ཨིན་པས་ཟེར་ལས་ཁོང་ར་གིས་ཧིང་སངས་ས་ཡར་འགྱོ་ལགས། ཏེ་ག་ར་དོགས་པ་ཡོད་དེ་འབད་རུང་འཆར་གཞི་གི་ལས་སྣ་ཡོད་དགོ་པ་ཅིན་རྒཔོ་དང་དམངས་མི་བདག་སྐྱོང་ལུ་མ་ཕྱད་རུང་བཏུབ། ནཱ་ཡིག་ཚང་སྒོ་ཁར་འོང་བརྡ་བྱང་ཚར་བལྟ་སྦེ་འགྱོ་བ་ཅིན་ཧིང་སངས་ས་ཡར་འགྱོ་ལགས། ཨ་ནི་སྦེ། ད་ནི་རྒེད་འོག་ཐེམ་ཐེ་ཁ་ལས་ཕར་ཤི་རྒཔོ་དེ་ལས་ཁྲི་འཛིན་ཚུ་དང་གཅིག་ཁར་དྲི་བ་དྲིས་ལན་འབདཝ་ད་ད་རེས་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ཕན་ཐོགས་དོ་ཟེར་ག་ར་གིས་ཐུགས་འཆར་ཨ་ནི་སྦེ་ར་གསུངམ་མས་ལགས། ཨིནམ་ད་ལུ་གཞུང་ལྟེ་བ་ལས་ཏེ་མི་སེར་ལུ་ཕན་ཐོགས་དགོ་འཆར་གཞི་གོང་འཕེལ་གྱི་ལཱ་འདི་ཁག་ཆེ་ཟེར། དེ་འབདཝ་ད་འཆར་གཞི་གོང་འཕེལ་གྱི་ལཱ་འབདཝ་ད་འཆར་དངུལ་ལག་ལེན་འཐབ་ནི་ནང་ཏེ་ནཱ་རྒེད་འོག་དང་ས་གནས་གཞུང་དང་གྲོས་བསྟུན་དང་བསྟུན་གྲོས་ག་ནི་མེད་པར་ཕྲང་ཕྲང་གཞུང་ལྟེ་བ་གིས་ལམ་ལུགས་བཟོ་བཏང་མི་ལས་བརྟེན་ཏེ་གིས་སྦེ་ས་གནས་གཞུང་ནང་ལུ་འཆར་དངུལ་ལག་ལེན་འཐབ་འཆར་གཞི་གོང་འཕེལ་གྱི་ལཱ་འབདཝ་ད་སྟབས་མ་བདེཝ་འདི་ཏེ་ཡར་ལས་ཀྱི་ལམ་ལུགས་ཀྱིས་སྦེ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ཟེར་ཨ་ནི་བཟུམ་སྦེ་ཐུགས་འཆར་བཞེས་མི་འདུག་ལགས། དཔེར་ན་མཁོ་སྒྲུབ་ཀྱི་འདྲཝ་དེ་ལས་ནཱ་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་10ནང་ལུ་15ནང་ལུ་ཚད་གཞི་བཟོ་བཏང་མི་ཚུ་ལས་བརྟེན་ཏེ་གིས་སྦེ་ལོ་གཅིག་གི་འཆར་གཞི་གོང་འཕེལ་གྱི་ལཱ་འདི་གནམ་མེད་ས་མེད་ཐབས་ཆག་དོ་ཟེར་མང་ཤོས་ཅིག་གིས་ར་ཏེ་ཐུགས་འཆར་ཨ་ནི་སྦེ་བཀོད་ཐུགས་ཀྱི་ས་ཆ་ཨ་ནི་སྦེ་བཞེས་མི་འདུག་ལགས། ནཱ་གིས་འབད་བ་ཅིན་ག་དེ་སྦེ་གཟིགསཔ་མས་ག་ཟེར་ཨ་ནི་ཅིག། ད་འདི་མ་པ་ད་ནི་ང་བཅས་རྒེད་འོག་205གིས་ར་འདི་བཟུམ་སྦེ་མནོ་དོ་ལགས། ད་ག་ཅི་སྨོ་ཟེར་བ་ཅིན་ད་གཞུང་གི་ཁ་ཐུག་ལས་ང་བཅས་ཀྱི་སྣ་བརྒྱན་མང་རྒྱན་སྦེ་རྒེད་འོག་བི་ལོག་གི་རེནཊ་ཟེར་ཡར་ལས་མར་སྦེ་སྟབས་གཅིག་སྦེ་གནངམ་ལགས། ད་སྟབས་གཅིག་སྦེ་གནང་ཞིནམ་ཞིནམ་ད་ལུ་འདི་ནང་ལུ་ད་ང་བཅས་ཀྱི་དངུལ་རྩིས་ཀྱི་ལྷན་ཁག་ཁ་ཐུག་ལས་འདི་ལུ་ཕར་བཏང་བཏུབ་པ་ནི་མ་བཏུབ་པ་ནི་ཟེར་མི་འདི་གནངམ་མས་ལགས། ད་ཨ་ནི་བཟུམ་གནངམ་ད་ལུ་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ལྷ་ཁང་དགོན་སྡེ་འདི་ཚུ་སྒྲུབ་སྡེ་འདི་ཚུ་ཨ་ནི་བཟུམ་ལུ་ཏེ་ཉམས་གསོ་ཞུ་གསརཔ་བཞེངས་དགོ་དེ་འབད་རུང་ད་ད་རེས་ནངས་པ་རྒེད་འོག་སྣ་བརྒྱན་མང་རྒྱན་ནང་ལས་ང་བཅས་ཀྱིས་བརྒྱ་ཆ་10ལས་བཏང་ཐབས་མེད་ཅི་ཟེར་སྲིད་བྱུས་ཨ་ནི་སྦེ་ཏེ་བཟོ་ཡི་ལགས། ད་དཔེ་ཅིག་གུ་ཞུ་གེ་ང་གིས། ཨ་ནི་འབདཝ་ད་ལུ་ད་ང་བཅས་ནཱ་ལུ་བཟུམ་ཅིག་འབད་འབད་ད་ལྷ་ཁང་ཅིག་མ་རྩ་བརྟན་ལས་ང་བཅས་ཉམས་གསོ་ཞུ་དགོཔ་ཐོན་ཏེ་འབད་བ་ཅིན་ལོ་གཅིག་གི་མ་དངུལ་འབུམ་ད་90ལྷགཔ་ཅིག་བཞག། ད་ཨ་ནཱ་ལས་བརྒྱ་ཆ་5་བརྒྱ་ཆ་10ཙམ་བཏང་ཟེར་བ་ཅིན་ང་བལྟ་བ་ཅིན་ཏེ་འབུམ་12 13ཅིག་ལས་མི་ཐོན་པས་ལགས། བརྒྱ་ཆ་10ནང་ལས། ཏེ་ཨ་ནི་ཏེ་འབུམ་12 13འདི་གིས་ལྷ་ཁང་ཉམས་གསོ་ཞུ་ཚུགས་ག་ཟེར་ཞུ་མི་ཚུགས་ཟེར་ཞུ་ནི། ད་འདི་ཞུ་མི་འདི་དེ་མས། འབད་དགོ་པས། ད་ལཱ་འདི་ཚུ་འགོ་བཙུགས་བཞག། 10%གི་བརྒྱ་ཆ་10འདི་གིས། ད་སང་ཕོད་བརྒྱ་ཆ་10གིས་འབད། གཞེས་ཕོད་བརྒྱ་ཆ་10གིས་ལས་ལོ་ལྔ་དྲུག་ཅིག་ད་ལྷ་ཁང་ཅིག་མཇུག་བསྡུ་མི་ཚུགས་མས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་མ་པ་རྒྱལ་ཁབ་ནང་ལུ་ང་བཅས་རའི་མངའ་གསོལ་ལམ་ལུགས་མངའ་གསོལ་ལམ་ལུགས་ཀྱི་སྲིད་བྱུས་འདི་ཚུ་ལག་ལེན་འཐབ་དགོཔ། ཕམ་བཟའ་མི་གི་ཤུལ་འདི་ཚུ་བདག་འཛིན་འཐབ་དགོཔ་སྦེ་ར་བཀོད་དེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ང་གིས་མནོ་བ་ཅིན་དང་པ་ར་ང་བཅས་ཀྱིས་ཨ་ནི་ལྷ་ཁང་དགོན་སྡེ་འདི་ཚུ་ང་བཅས་སྐྱབས་ཕུལ་ས་གི་རྟེན་འདི་ཚུ་གི་ལྷ་ཁང་དགོན་སྡེ་ཚུ་ལེགས་ཤོམ་སྦེ་སྒྲུབ་དགོ་མནོཝ་མས། ག་ཅི་སྨོ་ཟེར་བ་ཅིན་ང་བཅས་ར་སྤྱིར་བཏང་ག་ར་སྟབས་བདེ་ཏོག་ཏོ་ཡོད་པ་ཅིན་འདི་ང་བཅས་ཀྱི་ལྷ་ཁང་དགོན་སྡེ་ཚུ་བླམ་མཁན་ཚུ་ཕྱིར་མི་གཏང་ལགས། སྟབས་མ་བདེཝ་ཐེམ་ཅིག་ནཝ་ཚཝ་ཅིག་ཕོག་སྟེ་འབད་རུང་ག་ཅི་འབད་རུང་དགྲ་བྱང་ཅིག་ཐོན་ཏེ་འབད་རུང་སྐྱབས་འཚོལ་ས་འདི་ བླམ་དཀོན་མཆོག་གསུམ་ལྷ་དགེ་འདུན་ལུ་འོང་ལགས། ད་ཨ་ནི་ལུ་གཞི་བཞག་ཞིནམ་ལས་ལྷ་དགེ་འདུན་ལུ་འདི་ང་བཅས་ཀྱིས་བརྒྱ་ཆ་10་བཏང་ཐབས་མེད་ཆོག་ཟེར་བཀག་བཞག་ནི་འདི་ཨ་ཙི་ཅིག་ང་བཅས་ཀྱིས་འཆར་དངུལ་ཚད་གཞི་བཟོ་སྦེ་བཞག་ནི་འདི་ང་གིས་མནོ་བ་ཅིན་ཨ་ཙི་ཅིག་མ་འཛོལ་ག་ཟེར། སྐུ་ག་ཏེ་ཐེབས་མཇུག་མཐའ་འདི་ཁོང་གི་ལག་པར་བཞག་པའི་སྒང་ལས། ཨ་ནི་ཨ་ཙི་མ་འཛོལ་ག་ཟེར་ང་གིས་ཨ་ནི་སྦེ་ཞུ་ནི། ཏེ་གཅིག་འདི་ཚར་གཅིག་རུང་མ་ཡ་ཁྱོད་ཀྱིས་འབད་མས་ཟེར་ཨ་ནི་ཁྱོད་ཀྱི་ལོ་གཅིག་ལུ་ཐོབ་ཐང་འདི་ཁྱོད་ཀྱི་མ་དངུལ་ཨ་ནེམ་ཅིག་ལས་མེད། ཨ་ནི་ལས་ཁྱོད་ར་ག་བཏང་བཏང་ཟེར་ང་བཅས་སྤྲོད་ཚར་བ་ལགས། སྤྲོད་ཚརཝ་ད་ལུ་དོ་རུང་ཁོང་གིས་ཁྱོད་ཨ་ནཱ་བཏང་ཐབས་མེད་ཆོག་མས། ཨ་ནཱ་བཏང་དགོ། ཨ་ནི་ཨ་ནེམ་ཅིག་ལས་བཏང་ཐབས་མེད་ཆོག་ཟེར་བ་ཅིན་དེ་ལས་འདི་ཏེ་འགྱོ་ག་ཏེ་འགྱོ་སྟེ་འབད་རུང་ཐབས་ག་ཅི་ལོ་ཡར་ག་ཏེ་འགྱོ་སྟེ་འབད་རུང་ཐབས་འགྱོ་བའི་ལམ་མ་པ་ཏེ། ད་ཨ་ནི་གོ་ལས་དབང་ཚད་ཆེ་བ་འདི་མེདཔ་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི། གཅིག་ནཱ་མཎྜལ་སྒང་བཟུམ་ཅིག་འབད་བ་ཅིན་ད་མཎྜལ་སྒང་ཟེར་བའི་མེན་ས་གོ་ཐེམ་ཐེ་ཁ་ལས་ཕར་ས་གོ་གི་གནས་སྟངས་དང་འཁྲིལ་འཁྲིལ་གྱི་སྟབས་བདེཝ་མ་བདེཝ་ཚུ། དེ་ལས་ས་གོ་གི་འབད་ཐངས་བྱ་ཐངས་ཀྱི་རིམ་པ་ཚུ་ལས་གཞི་བཟུང་སྟེ་གིས་སྦེ་ང་བཅས་དྲི་བ་ཅིག་ཨ་ནཱ་ཞུ་དོ་ཟེར། ནཱ་མཎྜལ་སྒང་བཟུམ་ཅིག་ནང་འབད་བ་ཅིན་ཏེ་གཞིས་གསར་ནང་འོང་མི་གི་མི་ལེ་ཤ་འདུག་ཟེར། སྤྱི་འོག་ཁག་ལས་ཕར་ཡོདཔ་ཅིག་ང་བཅས་ཀྱིས་ཨ་ནི་སྦེ་ལོ་རྒྱུས་གོ་མི་དང་འཁྲིལ་ནཱ་ས་གོ་ནང་མི་དང་འབྲེལ་བ་འཐབ་འབདཝ་ད་རྫོང་ཁག་17 18་ཀྱི་མི་ནཱ་ཚང་སྦེ་ཡོད་ཟེར། ཨ་ནི་འབདཝ་ད་དཀའ་ངལ་ཅིག་འདི་ད་ཅི་ཁྲི་འཛིན་ཁྱོད་ར་གིས་བཀའ་གནང་དེ་སྨོ་ལགས། ག་ཅི་ར་འབད་རུང་ང་བཅས་མར་མི་སེར་དང་འཛོམས་འདུ་རྐྱབ་སྤྱི་འོག་ཚོགས་པ་བརྒྱུད་དེ་གིས་སྦེ་ཨ་ནི་འབད་དགོཔ་འབདཝ་ད་མི་ཧྲམ་དུ་ཨ་ནི་སྦེ་འཛོམས་འབདཝ་ད་ལུ་དཀའ་ངལ་ཅིག་མི་ཁ་འཆམ་མ་ཚུགས། ཏེ་དུས་ཚོད་གང་མེད་སྨོ་ལགས། འཆར་དངུལ་གང་མེད་ས་ད་རུང་མི་ཁ་འཆམ་མ་ཚུགས་པའི་གི་ཞོབ་ཅིག་ཅིག་ཐོན། དེ་ལས་བརྟེན་ཏེ་སྦེ་འཆར་གཞི་གོང་འཕེལ་གྱི་ལཱ་འབད་ནི་ནང་ཐང་ཐིག་ཅིག་ཆགས་དོ་འདྲས་ཟེར་ང་ར་གིས་ཨ་ནེམ་ཅིག་དོགས་པ་ཟ་ཡི། དེ་ཅིག་ག་དེ་སྦེ་འདུག་ལགས། ད་ནཱ་གིས་གསུངམ་ཐུགས་བདེན་ལགས། ང་བཅས་མཎྜལ་སྒང་རྒེད་འོག་ནང་ལུ་ད་རྫོང་ཁག་འབད་བ་ཅིན་རྫོང་ཁག་17་གྱི་མི་ཡོད་ཟེར་ཞུ་ནི། ཏེ་ཨ་ནི་ཁར་ལུ་ང་ར་འགོ་དང་པ་འབད་བའི་སྐབས་འདི་ལུ་འབད་བ་ཅིན་ཨ་ཙི་དཀའ་ངལ་ཐོན་ཡི་ལགས། དཀའ་ངལ་ཐོན་དགོཔ་མས་ཟེར་བ་ཅིན་འདི་ག་རང་སོ་སོ་ཤར་ཕྱོགས་འབད་བ་ཅིན་ཤར་ཕྱོགས་དེ་ལས་སྔོན་མ་ཁོང་ར་ཕར་རྒེད་འོག་ནང་སྡོད། སྤྱི་འོག་ནང་སྡོདཔ་ད་ལུ་ཁོང་ར་ལམ་ལུགས་ཅིག་འདུག་པ་ལགས། ཏེ་ནུབ་ཕྱོགས་འབད་བ་ཅིན་ནུབ་ཕྱོགས་ཀྱི། ལྷོ་ཕྱོགས་འབད་བ་ཅིན་ལྷོ་ཕྱོགས་ཀྱི། ཏེ་ཨ་ནི་བཟུམ་སྦེ་རང་སོ་སོ་གི་ང་བཅས་འཛོམས་འདུ་རྐྱབ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཡར་མར་ཨ་ནི་བཟུམ་འབད་དགོ་ཨ་ནི་བཟུམ་འབད་དགོ་ཟེརཝ་ད་ལུ་ཁོང་གིས་ཞུ་ནི་འདུག་ལགས་མར་ལས། མེན་ང་བཅས་གཡུས་ཁར་འབད་བ་ཅིན་ཨ་ནི་བཟུམ་འབད་དགོ་པས་ཟེར། ཨ་ནི་བཟུམ་སྦེ་ཨིན་ཟེར། ཏེ་ཨ་ནི་བཟུམ་དཀའ་ངལ་ཐོན། ཏེ་ཨ་ནི་ཚུ་ད་རང་སོ་སོ་གཡུས་ཁ་འདི་ཚུ་ག་ར་ཕར་བཞག། ད་ནཱ་ལྷོད་པ་ལས་ང་བཅས་ཀྱི་གཞུང་གི་ཁ་ཐུག་ལས་ཀྱི་ལམ་ལུགས་འདི་ཚུ་དང་ས་གོ་དང་ཕུ་གི་ད་ལམ་ལུགས་འདི་ཚུ་ང་བཅས་ཀྱི་གཡུས་སྒོ་གི་ལམ་ལུགས་འདི་ཚུ་འདི་བཞག་དགོ་ཟེར། ཏེ་ཨ་ནི་འབད་ཞིནམ་ལས་ག་སྦེ་ཧ་གོ་སྦེ་སྟབས་མ་བདེཝ་ག་ནི་ཡང་མ་ཐོན་ལགས། འདི་ཚུ་ང་བཅས་ཀྱིས་མར་སླབ་ཅི་རུང་ཁོང་ར་སླབ་སྦེ་ཁོང་ར་ཉན་འབད་ག་ལས་ཏེ་སྟབས་མ་བདེཝ་ག་ནི་ཡང་མ་ཐོན་པས། ད་ཚུན་ཚོད་ཁོང་ར་གིས་མར་ལས་མི་སེར་གྱིས་མར་ལས་ཞུ་བ་བཀལ་མི་འདི་ང་བཅས་ཉན་ད་འདི་བཏུབ་མི་འདི་ཚུ་ང་བཅས་ཁོང་ལུ་དོ་རུང་ངོས་ལེན་འབད་ཡང་ཨིན་པས་ལེགས་ཤོམ་མས་བཏུབ་པས་ཟེར། ཏེ་མ་བཏུབ་མི་འདི་ཚུ་འབད་བ་ཅིན་གཞུང་གི་སྲིད་བྱུས་དང་འཁྲིལཝ་ད་ལུ་འདི་འགྱོ་མི་བཏུབ་པས། འདི་བཞག་དགོ་པས། ད་འགྱོ་བཏུབ་མི་ཚུ་ང་བཅས་དང་པ་འབད་བཏང་གེ་ཟེར། ད་བཤད་དེ་སླབ་པས། མི་ཚུ་ཤུམ་སུ་སུ་ཟེར། ལགས་བཀའ་དྲིན་ཆེ། གཅིག་ནཱ་ས་གོ་གི་གནས་སྟངས་ནང་དཀའ་ངལ་ཅིག་འོས་འབབ་ལས་དཔྱད་ཚུགས་པ་ཅིན་འོས་འབབ་ག་ཅི་འདུག་ཟེར་བ་ཅིན་ནཱ་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྨོ་ལགས། གསེར་གྱི་གཞོངམ་བཟུམ་ཅིག་ནང་ལུ་བསམ་ས་ཤེས་རབ་འབད་རུང་གསེར་གྱི་གླེགས་བམ་བརྩེགས་བཞག་བཞགཔ་བཟུམ་སྦེ་གནམ་མེད་ས་མེད་དགའ་ཡི་ཟེར། ཤོང་ཨ་ནི་བཟུམ་ཅིག་ནང་ལུ། ཨིན་རུང་ས་གོ་མང་ཤོས་ཅིག་ར་བསམ་ས་ཤེས་བཟའ་སྤྱོད་མ་འབད་བར་ནི་སྟོངམ་སྦེ་བཞག་མི་ལེ་ཤ་འདུག་ཟེར། ཨ་ནི་འབདཝ་ད་ད་མི་ལེ་ཤ་འདུག། ཁྱིམ་འདི་ཐེམ་ཐེ་ཁ་ལས་ཕར་ཁྱབ་སོ་འདུག་ཟེར། ཏེ་རྒེད་འོག་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར་མི་གི་མནོ་བསམ་ཅིག་བཏང་དགོཔ་ཐོན་སོ་ཡི་ཟེར། ཏེ་ཨ་ནི་ཚུ་རྫོང་ཁག་འདི་ཉེ་འདབས་ལུ་མས། ཏེ་སྣུམ་འཁོར་ལམ་འདི་གཞུང་ལམ་འདི་ལྟག་ལས་ར་འདུག། ག་ཅི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ་སྦེ་འདུག་པ་ལགས། ཨིན་རུང་ཨ་ནི་སྦེ་སྟོངམ་སྦེ་ལུས་འབདཝ་ད་ག་དེ་སྦེ་ཨིན་ན་ཟེར་མི་ཅིག་མནོ་བསམ་བཏང་དགོཔ་ཐོན་སོ་ཡི་ཟེར། དེ་ཅིག་རྒེད་འོག་གིས་ག་དེ་སྦེ་གཟིགས་དོ་ཟེར་ལགས། ད་དེ་ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི། ད་ནཱ་ལུ་མ་པ་གཏན་འཇགས་ནཱ་སྡོད་མི་འདི་ཚུ་གིས་ལཱ་མ་འབདཝ་ཟེར་ང་ཞུ་ནི་མེད། ལཱ་འབད་དོ་ལགས། ལཱ་འབད་འབད་ཞུ་རུང་ལགས་ཁོང་ནཱ་ལུ་ས་གཞི་ས་ཚན་ཨ་ཙི་མ་འདྲཝ་སྦེ། ཏེ་ཁོང་ར་གིས་ལཱ་འབད་མི་འདི་ཉུང་སུ་ཅིག་སྦེ་འབད་བ་ལས་ཁོང་གིས་ལཱ་འབད་ནི་ལུ་གནམ་མེད་ས་མེད་ཆ་མི་ཚུགས་པས་ལགས། ཏེ་འདི་ཆ་མ་ཚུགས་ག་ཟེར་བ་ཅིན་ཁོང་ར་གི་བུ་གཞི་འདི་ཚུ་ལ་ལུ་གཞུང་གི་གཡོག་ནང་སྦེ་གཡོག་ནང་ཕར་བཞུགས་ཏེ་ཏེ་ཡར་གཞུང་གཡོག་རྐྱབ་དགོཔ་སྦེ། དེ་ལས་ནཱ་ལུ་ཕམ་འདི་ཚུ་སྦེ་ཕམ་འདི་ཚུ་ཁོང་གིས་ར་མ་པ་ལཱ་འབད་དོ། མ་འབད་མི་ག་ཡང་མེད། ག་ར་གིས་རྩ་འགྲིག་སྟེ་ར་འབད་དོ། འབད་དེ་འབད་ཞུ་རུང་ཁོང་འབད་མ་ཚུགས་ཀྱི་ས་གོ་ཨ་ནི་སྦེ་ལྷག་ལུས་ཨ་ནི་ལུས་མ་པ་ལགས། དེ་ལས་གཅིག་འདི་ང་བཅས་ཀྱི་གཞི་རྩ་འདི་ཚུ་ནཱ་ས་ལེན་ཞིནམ་ད་ལུ་ཁྲེ་ཁྲེ་ནཱ་འོང་། ཁྲེ་ཁྲེ་ཡར་འགྱོ། ཁྲེ་ཁྲེ་ནཱ་འོང་། ཁྲེ་ཁྲེ་ཡར་འགྱོ་སྟེ་ཡར་འདི་ཡར་འདི་མ་སྦེ་འགྱོ་ནི་འདི་ཨ་ནི་ཨ་ཙི་དཀའ་ངལ་ཡོད་པས་ལགས། ད་ཨ་ནི་འདི་ཚུ་ལས་ང་བཅས་ཀྱིས་མ་བཏུབ་སྦེ་སླབ་སྟེ་ཡོད་ལགས། ད་ མངའ་བདག་རིན་པོ་ཆེ་གིས་ནཱ་བུ་ལུ་ས་ཡ་ཁ་ང་སྐྱིད་སྡུག་གནང་ཞིནམ་ད་ལུ་ལཱ་འབད་ཟ་ཞིནམ་ད་རང་གིས་རང་འདྲོངས་སྦེ་སྡོད་དགོ་པའི་གི་ཏེ་སྲིད་བྱུས་གནང་གནངམ་ཨིན། ད་ཁྱོད་ཀྱིས་ཨིན་ཅི་མིན་ཅི་ལཱ་འབད་སྡོད་དགོ་ཟེར་ང་བཅས་ཁ་ཐུག་ལས་ཁོང་ལུ་སླབ་ལོ་ཟེར་ཨིན་ལགས། ཏེ་ཁོང་ཁ་ཐུག་ལས་རོགས་ངོས་ལེན་འབད་སྦེ་ད་ནཱ་འོངམ་སྦེ་ལཱ་འབད་ནི་འགོ་བཙུགས་དོ་ལགས། དེ་ལས་ནཱ་ད་ལྟོ་ང་བཅས་ནཱ་ལྟཝ་ཨ་ནི་ལྟཝ་ད་ལུ་ཨ་ཙི་ཚལ་མ་སྦེ་མཐོངམ་མས་པ་ལགས། ད་ཚལ་མ་ནང་ལུ་མང་ཤོས་ཁོང་གིས་ཨ་ནི་ཨེ་ལན་ཅི་འདི་ཚུ་གི་སོན་བཙུགས་ཏེ་ཡོད་མས་པ། ཚལ་མ་ལྟཝ་ད་དེ་འབད་བ་ཅིན་ཚལ་མ་སྦེ་ཡར་སོང་སྨོ། ཨེ་ལན་ཅི་བཙུགས་ཏེ་ཡོད། ཏེ་ལ་ལུ་ས་གོ་ནང་འདི་ད་ཁོང་གིས་ཆུ་ཞིང་འབད་ནི་དེ་གིས་ཏེ་ཆུ་ཞིང་ནང་ལུ་འདི་ཁོང་གིས་ཨེ་ལན་ཅི་དང་ཚལ་འདི་ཚུ་གི་སོན་གཞུང་གི་ལམ་ལུགས་ཁྲིད་མ་བཏུབ། ཏེ་ཁོང་ར་གིས་ཅོང་ལ་རྐྱབ་ཀྱི་ཅོང་ལ་རྐྱབ་ཟེར་གི་ཟེར་ཁོང་ར་མི་ལོ་ཉུང་སུ་སྦེ་ཡོད། ལཱ་འབད་མ་ཚུགས། ཨ་ནི་སྦེ་ཨ་ཙི་མཐོང་ཆུང་སྟེ་ཡོད་ཞུ་ནི། ད་དེ་དུས་ཅི་ང་བཅས་ཀྱི་ཅན་ལིང་ཕེ་སིང་ཟེར་ང་བཅས་ཀྱི་ལྕགས་ཀྱི་ར་བ་འདི་ཀི་ལོ་མི་ཊར་7.5ཁྱབ་ཚར་ཡི་ལགས། ད་ཨ་ནི་ནང་འཁོད་ཚུད་མི་འདི་ཚུ་འདི་ཁྱོད་ར་ས་བཅུད་འབད་རུང་འབད་མ་འབད་རུང་མ་འབད་ཨིན་ཅི་མིན་ཅི་ཧིང་སངས་ས་སྦེ་སེལ་ཞིནམ་ལས་སྦེ་བཞག་དགོ་པས། ལགས། གྲུབ་ཚར་ཚརཝ་ཨིན་ན་ལགས་ཨ་ནི། གྲུབ་ཚར་ཡི་ལགས། ས་གོ་ལ་ལུ་ཅིག་ནང་འབད་བ་ཅིན་ཨ་ནི་ལྕགས་ཀྱི་དྲ་མིག་གི་ལས་འགུལ་འདི་ཡང་གཞུང་ལས་གནང་འབདཝ་ད་འགོ་འདྲེན་འཐབ་ཐངས་ཀྱི་ལམ་ལུགས་འདི་མི་སེར་དགོངས་པ་ཁ་ཡོདཔ་འདི་གིས་སྦེ་འབད་ནུག་སྨོ་ལགས། ལ་ལུ་ཅིག་གིས་བཅའ་མར་གཏོགས་མ་བཏུབ། ལ་ལུ་ཅིག་གིས་འཐུས་ཡང་བྱིན་མ་བཏུབ་པའི་གི་དཀའ་ངལ་ལས་ཐོན་ཏེ་གིས་འབད་དོ། ཨ་ནི་བཟུམ་གྱི་སྟབས་མ་བདེཝ་འདི་མ་ཐོན་ག་ལགས། ད་ལྕགས་ཀྱི་ར་བ་བཀབ་བཀབ་པའི་སྐབས་དེ་ལས་མ་པ་ཨ་ཙི་སྟབས་མ་བདེཝ་ཐོནམ་མས། ད་མི་མང་པོ་ལས་ཏེ་སྟབས་མ་བདེཝ་བརྒྱ་ཆ་ལས་ཏེ་བདུན་བརྒྱད་དེམ་ཅིག་མ་པ་ལས་མ་འདྲཝ་ཐོནམ་མས་ཏེ། ད་ང་བཅས་མི་ཨ་ནེམ་འཛོམས་ཏེ་འབད་རུང་ག་ཡང་འབག་བཏུབ་ཟེར་རུང་མི་གཅིག་ནས་གཅིག་འདི་ང་མ་བཏུབ། ཁོང་གིས་བཏུབ་ཟེར་བ་ང་ནི་སྦེ་བཞག་ཡི། དེ་འབདཝ་ད་ང་གིས་འབད་བ་ཅིན་མ་བཏུབ་ཡར་སོ་ཟེར་ཨ་ནི་ཚུ་ཐོན་ཐོནམ་མས་ལགས། ད་མི་མང་ས་ལས་འདི་མ་པ་ལས་སྟབས་མ་བདེཝ་ཐོན་ཐོནམ་ལགས། ད་སྟབས་མ་བདེཝ་སེལ་ནི་གི་འགན་ཁག་འདི་ད་རྒེད་འོག་ནང་འབད་བ་ཅིན་ཏེ་རྒཔོ་གུ་ཕོགཔ་མས་པ། ཏེ་རྒཔོ་གིས་སྦེ་ལེགས་ཤོམ་སྦེ་འཛོམས་འདུ་བཀུག་ཚར་འཛོམས་འདུ་བཀུག་ལཱ་འབད། དེ་ལས་ད་རུང་ཁོང་མ་བཏུབ་ཟེར་ད་རུང་ཚར་གཅིག་མནོ་བསམ་བཏང་བཞག་བཅུག་ཨ་ཙི། ད་རུང་ཚར་གཅིག་བཀུག་ག་དེ་མནོ་བསམ་བཏང་ཡི་ཟེར། ཨ་ནི་བཟུམ་སྦེ་ར་ལེགས་ཤོམ་སྦེ་ཚར་གཅིག་ཁོང་ལུ་དྲན་གསོ་འབད་གཉིས་དྲན་གསོ་འབད་ལེགས་ཤོམ་སྦེ་བཤད་དེ་འབདཝ་ལས་མ་ཉན་མི་ག་ཡང་མེད་པ་ལགས་རྒེད་འོག་ནང་པ། མི་ག་ཡ་ར་ཉན་འོང་ལགས། ཉེན་ཁ་བྱུང་། རྡོ་རྗེ་སྒང་གི་ནཱ་གི་མི་འདི་སྒང་གི་ཆ་རོགས་སྐབས་དེ་ལས་གཅིག་གཅིག་མི་མ་པ་ལས་ཉན་མ་བཏུབ་ལགས། ང་འཛོམས་ཚར་གསུམ་རྐྱབ་ཅི། འཛོམས་ཚར་གསུམ་རྐྱབ་སྦེ་ཏེ་ཁོང་ལུ་འབདཝ་ལས་དེ་ལས་ཁོང་གིས་བཏུབ་པས་ག་ཟེར་སྦེ་ཏེ་ལཱ་འབདཝ་ལས་ཁོང་ག་ཡ་རབ་རུབ་བཏང་སྦེ་འཇམ་ཏོང་ཏོ་ལཱ་འབད་ཡར་འགྱོ། ཏེ་འཇམ་བསྟུན་གྲོས་ཚུ་འབདཝ་ལས་ཏེ་ལ་ལུ་གིས་རོགས་ལཱ་འབད་ལྷོད་མི་གིས་ལཱ་འབད་འགྱོ། ལཱ་འབད་མ་ལྷོད་མི་འབད་ད་ང་བཅས་ལཱ་འབད་མ་པ་ལས་མི་ལྷོད་པས་མས། ད་ཁྱོད་ཀྱིས་ངེའི་ལཱ་འདི་ཁྱོད་ཀྱིས་འབད་གནང་། ད་ཁྱོད་ང་བཅས་ཏི་རུ་ཅིག་སྦེ་བྱིན་གེ་ཟེར། ཏེ་རོགས་ཁོ་གི་ལཱ་འདི་ནཱ་གཞན་མི་ལུ་སྤྲོད། ཁོ་གིས་ཏི་རུ་སྤྲོད་འབདཝ་ལས་དེ་ལས་སྟབས་ཏོག་ཏོ་འགྱོཝ་ལས་ད་ད་ནཱ་ཁོང་གིས་མནོ་སླབ་མས། ཨ་ནི་ཆ་རོགས་བཀག་སྦེ་ལེགས་ཤོམ་ཡར་སོ་ཟེར། ད་ང་བཅས་སེམས་ཅན་འདི་ཚུ་རི་དྭགས་སེམས་ཅན་ལས་ང་བཅས་ཀྱིས་ཐོག་འདི་ཚུ་བཀག་ཐབས་འབད་ཚུགས་པས་ཟེར། ད་ཨ་ནི་འབད་ཞིནམ་ལས་གཞན་མི་འདི་ཚུ་གིས་ཨ་ནི་སྦེ་ལེགས་ཤོམ་འདུག་ཟེརཝ་ལས་ད་ད་རུང་ང་བཅས་སང་ཕོད་དེ་ལས་ང་བཅས་ཀི་ལོ་མི་ཊར་8དེམ་ཅིག་གི་ཀི་ལོ་མི་ཊར་8དེམ་ཅིག་ད་རུང་ང་བཅས་ཀྱིས་འཆར་གཞི་བཟུམ་སྦེ་ཡར་ལས་འགུལ་ནང་བཙུགས་བཞག་སྟེ་ཡོད་པས། ཏེ་ཨ་ནི་ད་སང་ཕོད་གནང་ནི་ཟེར་གྱི་ལོ་རྒྱུས་འདི་གོ་སྟེ་ཡོད། ཏེ་གནང་ཐབས་ཅིག་ཡོད་ག་མེད་ག་འདི་མི་ད་ལྟོ་ང་བཅས་ཏན་ཏན་སླབ་མི་ཤེས་པས། ཏེ་ཨ་ནི་གནང་སྟེ་འབད་བ་ཅིན་ལྕགས་བཞི་འདི་ལྕགས་ནང་ཚུད་ཅི་ལགས། ཏེ་ལྕགས་ཀྱི་ར་བ་ནང་ལགས། ལྕགས་བཞི་འདི་ལྕགས་ནང་ཚུད་ལགས། ད་ལྟོ་ནཱ་མཐའ་འཁོར་ནང་ཡོད་མི་ཉེ་འདབས་ལུ་ཡོད་མི་ཚུ་འཛོམས་གླིང་ཟུར་མ་བརྩི་བར་ཨིན་ན་ལགས། ད་འཛོམས་ཚུ་ཨ་ཙི་མར་ལོང་སྟེ་འདི་ཤུལ་མ་འགྱོ་མ་ཡིན་ད་མི་འབད་ཟེར་ནི་མེན། འབད་ནི་འབད་དགོ། ཨིན་འབད་ཚུ་ད་ལྟོ་ང་བཅས་ཀྱིས་ད་འཆར་གཞི་འདི་འཁྲུལ་ད་ལུ་ང་བཅས་ཀྱིས་པ་ཡོ་རི་ཊའིཛ་ད་གདམ་ཁ་རྐྱབ་ད་ལུ་སྔོན་མ་ནང་མར་རྐྱབ་སྟེ་འབདཝ་ལགས། ད་ནི་འཕྲོ་མཐུད་པར་འགྱོཝ་ལས་མར་ཚུད་ཚུདཔ་མས་ཞུ་ནི་ལགས། ཧེ་འོང་ཟེར། ཅིག་ད་ཧེ་མ་དང་ད་རེས་ཀྱི་བར་ན་འབད་བ་ཅིན་ང་བཅས་ར་གི་རྒྱལ་ཁབ་གོང་འཕེལ་གྱི་འགྱུར་བ་ཡང་སྦོམ་ཨིན་པས་ཟེར། ནཱ་ག་དེམ་ཅིག་ནཱ་གིས་མཁྱེན་ལགས། ཏེ་གོང་འཕེལ་དེ་སྦེ་འགྱོ་བཞིན་དུ་ཡར་རྒྱས་གོང་འཕེལ་གྱི་གོམ་པ་དེ་སྦེ་མདུན་དུ་སྤོ་ཡི་སྤོ་ཡི་འོངམ་ད་གཞུང་གི་ཁ་ཐུག་ལས་ལོ་ལྔ་འཆར་གཞི་གི་དམིགས་ཡུལ་ཚུ་ཡང་སྦོམ་སྦོམ་སྦེ་འོང་དོ་སྨོ་ལགས། དེ་དང་བསྟུན་འཆར་དངུལ་ཚུ་ཡང་སྦོམ་སྦེ་བཏང་དོ་ཟེར། ད་རྩི་རང་རྫོང་ཁག་ནང་འདི་པར་མིན་འདུག། ཨིན་རུང་ནཱ་ལུ་ཞུ་ད་མི་འདི་ནཱ་ཁུག་ཁུགཔ་ཅིག་འབདཝ་ད་ཨ་ནི་བཟུམ་མའི་གི་ཐུགས་འཆར་ལེན་ཏེ་ལས་རིམ་གཟིགས་མི་ཚུ་ལུ་ལམ་སྟོན་དང་བསླབ་བྱ་རྐྱབ་དགོཔ་གནས་སྟངས་ཧ་གོ་དགོཔ་ཁག་ཆེ་མནོ་སྦེ་སྦེ་ཞུ་ཡི་ལགས། ད་རེས་དུས་ཚོད་དང་བསྟུན་སྦེ་སྦེ་ས་གནས་གཞུང་ནང་ལུ་ཡང་ད་ཤེས་ཚད་ཀྱི་རིམ་པ་རེ་བཟོ་སྦེ་འབད་རན་ཡི་ཟེར། ཏེ་ལ་ལུ་ཅིག་ནང་ང་བཅས་ཀྱིས་བལྟཝ་ད་ང་བཅས་ར་གིས་བདེན་འཛིན་རེ་མི་ཚུགས་པས་ཟེར། རོགས་ཤེས་ཚད་མེད་རུང་རྒཔོ་ཉམས་མྱོང་ཅན་ཚུ་གིས་གྲུབ་འབྲས་མ་བཏུབ་བཏུབ་སྦེ་སྟོན། ས་གོ་གི་སྟབས་མ་བདེཝ་ག་ནི་ཡང་མ་ཐོན་མི་ཡང་ལེ་ཤ་འདུག་ཟེར། ཅིག་ཅིག་ནཱ་ཁྲི་འཛིན་ཁྱོད་ར་བཞག་རུང་ཡང་བཏུབ་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ནཱ་ཁྲི་འཛིན་གྱིས་འབད་བ་ཅིན་ག་དེ་སྦེ་གཟིགསཔ་མས་ཟེར། ད་ད་རེས་དུས་ཚོད་དང་བསྟུན་ན་གཞོན་ཚུ་གི་གདོང་ཁར་ཐོན་འོང་། ད་ས་གནས་གཞུང་འདི་ན་གཞོན་ཚུ་གིས་སྦེ་ས་ཆ་མི་སྡེ་འགོ་ཁྲིདཔ་འདི་ཁོང་གིས་སྦེ་འབད། ཁོང་ར་དང་བསྟུན་ཏེ་སྦེ་གི་ཤེས་ཚད་ཉམས་མྱོང་ཅིག་འབག་ནི་ཡོད་པ་ཅིན་ཏེ་གོ་སྐབས་འདི་ཁོང་ལུ་ས་ཆ་སྤེལ་དགོ་པས་ཟེར། ཡང་ཅིན་མ་ད་གཡུས་ཁར་སྡོད་སྡོདཔ་དང་མ་སྡོད་པའི་གི་ཁྱད་པར་ཡང་ལེ་ཤ་ཡོདཔ་སྨོ་ལགས། ས་གོ་གི་གནས་སྟངས་དང་འཁྲིལ་མི་སེར་གྱི་དཀའ་ངལ་དང་སྐྱིད་སྡུག་སྟབས་མ་བདེཝ་ག་ར་ཧ་གོ་མི་འདི་ནཱ་ས་གོ་ནང་ཁུག་ཁུགཔ་ཚུ་གིས་ར་ཧ་གོ་ཡི་ཟེར། ཨ་ནི་འབདཝ་ད་ད་རེས་དུས་ཚོད་དང་བསྟུན་འབདཝ་ད་གཞུང་གི་སྲིད་བྱུས་བརྩམ་མི་ཁྲིམས་བརྩམ་མི་ཚུ་གིས་ཏེ་ཐུགས་འཆར་ཁག་གནང་ནི་སྦེ། ཏེ་ང་བཅས་ཀྱིས་ཨ་ནི་སྦེ་རྐངམ་བཀོ་མིག་ཏོ་གིས་བལྟ་བསྟུན་གྲོས་འབད་ཨ་ནི་སྦེ་བལྟ་རུང་ང་བཅས་ཁ་ཐུག་ལས་གནང་ནི་ད་རེས་གཏང་དགོཔ་ཐོནམ་མས་ཟེར། ཨ་ནི་འབདཝ་ད་ནཱ་རྒཔོ་གིས་འབད་བ་ཅིན་ག་དེ་སྦེ་གཟིགསཔ་མས་ག་ཟེར། ད་དུས་ཚོད་དང་བསྟུན་ཏེ་དུས་ཚོད་བསྒྱུར་བཅོས་འབད་དགོ་པའི་གི་རིམ་པ་ཅིག་རན་ག་མ་རན་ག་ཅིག། ད་དུས་ཚོད་དུས་དང་འཁྲིལཝ་ད་ལུ་འགྱུར་བཅོས་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི། ད་འགྱུར་བཅོས་རྐྱབ་དགོཔ་འདི་ཁག་ཆེ་ཟེར་བ་ཅིན་ད་ད་རེས་ནངས་པ་ག་ར་ང་བཅས་ཡིག་ཚང་ནང་ལུ་ལཱ་འདི་ཚུ་ག་ར་འཕྲུལ་རིག་གི་ཐོག་ལས་གཏང་དགོ་པས། འཕྲུལ་ཐོག་ལས་བཏངམ་ད་ལུ་ཤེས་ཚད་ནི་མེད་དེ་འབད་བ་ཅིན་ལཱ་འབད་མི་ཚུགས། ཏེ་ཨིན་དེ་སྦེ་ཞུ་རུང་ད་རེས་ནངས་པ་འདི་ང་བཅས་རྒེད་འོག་བདག་སྐྱོང་ཟེར་འདུག། དེ་ལས་ང་བཅས་ཀྱི་རྒེད་འོག་ནང་ལུ་འབད་བ་ཅིན་སི་ཨའི་སི་ལས་སི་སི་འདི་ཚུ་འདུག། ཏེ་ཁོང་གིས་འབད་ད། ཏེ་ཁོང་འབད་དེ་འབད་རུང་ག་དེམ་ཅིག་ཁོང་མེད་དེ་འབད་བ་ཅིན་རྒཔོ་རང་གིས་ར་འབད་དགོ་ལགས། ད་ཨ་ནི་འབདཝ་ལས་ཤེས་ཚད་འདི་དགོ་པས་ཟེར་ཞུ་ནི། ད་མང་ཤོས་ཅིག་ལུ་ཤེས་ཚད་འདི་ར་དགོ་པས། ད་མཐོ་རིམ་སློབ་གྲྭ་མཐར་འཁྱོལ་མི་རྒཔོ་ནང་ལུ་བཅའ་མར་གཏོགས་དགོ་ཟེར། ལ་ལུ་ཤེས་ཚད་མི་དགོ། རྫོང་ཁ་བྲི་ལྷག་ཤེས་པ་ཅིན་འདི་གིས་ར་བཏུབ་ཟེར། ད་རྫོང་ཁ་བྲི་ལྷག་ཤེསཔ་ཙམ་ཅིག་མི་བཏུབ་ཟེར་ཞུ་ནི་ལགས། མཐོ་རིམ་སློབ་གྲྭ་མཐར་འཁྱོལ་མི་དགོ་ཟེར་དེ་མི་བཏུབ་ཟེར་ཞུ་ནི། འདི་ནང་ལུ་ང་བཅས་ར་ཀུན་ཚང་ཤེས་ཡོན་འདི་དགོ་པས་ལགས། གཙོ་བོ་ར་ང་བཅས་ཀྱིས་ཡོན་ཏན་སྦྱང་མི་སྐབས་འདི་ལུ་ཕ་མེས་ཀྱི་ཡོན་ཏན་ཅིག་དང་ང་བཅས་ར་སྦྱང་མི་ཡོན་ཏན་ཅིག་ཡོད་པས། ང་བཅས་ར་སྦྱང་མི་ཡོན་ཏན་འདི་འབད་བ་ཅིན་མཐོ་རིམ་སློབ་གྲྭ་མཐར་འཁྱོལ་ད་པ་ཅིན་རང་ལུ་ཕན་ཐོགས། ཏེ་ཕམ་གྱིས་བྱིན་མི་ཡོན་ཏན་འདི་འབད་བ་ཅིན་མི་ཚེ་ཀུན་ལུ་ཕན་ཐོགས་པས། ད་མཇུག་ཅིག་ང་ལོགས་སུ་སྦེ་མི་ཞུ་ལགས། དུས་ཚོད་འདུག། ནཱ་རྒས་ཤོས་ཨིན་པས། བསླབ་བྱ་ལམ་སྟོན་ལེན་ནི་ཁག་ཆེ་ལགས། ལས་རིམ་གཟིགས་མི་ཚུ་ཟེར་འབད་ནི་མིན་འདུག། ལོག་ཤུལ་ལས་ས་གནས་གཞུང་གི་འགོ་ཁྲིདཔ་སྦེ་བྱོན་མི་མ་འོངས་པའི་གི་ན་གཞོན། མ་འོངས་པའི་གི་འགོ་ཁྲིདཔ་ཚུ་ད་རེས་ཀྱི་ན་གཞོན་མས་ཟེར། ཨ་ནི་ཚུ་ལས་རིམ་གཟིགས་སྦེ་ཡོད་པ་ཅིན་ད་ས་གནས་གཞུང་གི་གནས་ཚད་ནང་རང་མི་སྡེ་འགོ་ཁྲིདཔ་སྦེ་ཕྱག་ཞུ་དགོ་པ་ཅིན་རང་གི་མནོ་བསམ་བཏང་ཐངས་ད་ཅི་ཐང་ཐད་ཅིག་ཐོན་ཏེ་ལགས། ཕ་མེས་ཀྱི་ནང་ན་སྦེ་ཡོན་ཏན་དགོ། རང་གི་ནང་ན་སྦེ་ཡོན་ཏན་དགོ་ཟེར། ཏེ་གདོང་ཁར་ཐོན་ཏེ་གི་སྦེ་མི་སེར་ལུ་ཕྱག་ཞུ་དགོ་པ་ཅིན་ཁྱེད་ཀྱིས་བཅའ་སྒྲིག་རྐྱབ་དགོཔ་ཨ་ནི་ཡོད། ཁྱེད་ལུ་ང་བཅས་ཁ་ཐུག་ལས་སླབ་དགོཔ་བཅའ་དགོཔ་ཨ་ནི་ཡོད། ཁྱེད་ཀྱིས་ཤེས་དགོཔ་ཨ་ནི་ཡོད་ཟེར་མི་ཅིག་བཀའ་དྲིན་བསྐྱང་གནང་ཟེར། མང་ཤོས་ཅིག་ནང་ར་ང་བཅས་ས་གོ་ནང་འགྱོཝ་ད་ས་གོ་གི་སྟབས་མ་བདེཝ་ལེ་ཤ་ཡོད་ས། སྟབས་མ་བདེཝ་གུ་ར་ཨེབ་སྟེ་གི་སྦེ་དྲི་བ་ཞུ་དོ་ལགས། ཏེ་ནཱ་འབདན་གནམ་མེད་ས་མེད་སྟབས་མ་བདེཝ་སྦོམ་ཡང་མིན་འདུག་སྨོ་ལགས། ཨ་ནི་འབདཝ་ད་ལུ་མཇུག་གི་གོ་སྐབས་ཅིག་ང་ཨ་ནི་ཞུ་དགོ་འདྲས་ཟེར། ད་ང་བཅས་ར་ད་མར་ཚོགས་པ་ལས་འགོ་བཙུགས་ཡར་རྒཔོ་ཚུན་ཚོད་སྨོ་ལགས། ད་ང་བཅས་སྤྱིར་བཏང་ག་ར་ལུ་ག་ཅི་ཞུ་ནི་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་གཞི་སྒྲུབ་དགོཔ་འདི་འབད་བ་ཅིན་ཏེ་གཙོ་བོ་གཙོ་བོ་ར་ང་བཅས་མི་སེར་འདི་ཚུ་ཡར་རྒྱས་འགྱོ་དགོ་པས་ལགས། ཏེ་ཡར་རྒྱས་འགྱོ་དགོ་པ་ཅིན་འདི་ནང་འབད་མི་གི་ལཱ་འབད་མི་འདི་ཚུ་གཞུང་ཟེར་ནི་མེད། མི་སྡེ་འགོ་ཁྲིདཔ་ཟེར་ནི་མེད། འདི་ཚུ་ག་ར་ཡོན་ཏན་ཚང་དགོ་པས། ཁོང་ལུ་ཡོན་ཏན་བྱིན་དགོ་པས། ཁོང་ལུ་ཤེས་ནི་ཅིག་ལུ་སྦྱོང་བརྡར་འདི་ཚུ་མ་བཏུབ་སྦེ་བྱིན་དགོ་པས། ཨ་ནི་འབད་ད་པ་ཅིན་དེ་ལས་ཁོང་གིས་སྦེ་མར་མི་སེར་ལུ་སླབ། དེ་ལས་མི་སེར་གྱིས་སྦེ་ལཱ་འབད་འགྱོ་སྐབས་འདི་ལུ་ཁོང་གི་ཡོན་ཏན་འདི་མར་སྟོན་མི་ཡོན་ཏན་འདི་འཁྲིལ་ཞིནམ་ལས་ལཱ་འབད་འགྱོ་སྐབས་འདི་ལུ་འབད་བ་ཅིན་ཏེ་འདི་ཚུ་ག་ར་མར་མ་འགྱོ་མར་ཡར་འགྱོ་མ་བཅུག་མར་མར་ཕབ་མི་འགྱོ་འོང་ཟེར་ནི། ཏེ་ད་ནངས་པ་ད་གཞུང་གཡོགཔ་འདི་ཚུ་ང་བཅས་ས་གནས་བྱ་དགའི་འགོ་དཔོན་ལོ་སྒོ་ནོར་ལོ་དེ་ལས་འབད་བ་ཅིན་ང་ཚུ་ག་ར་ལེ་ཤ་ར་ཡོད། ད་འདི་ཚུ་ལས་ཕྱིའི་རྒྱལ་ཁབ་ནང་ལུ་ཡར་རྒྱས་འགྱོ་འགྱོ་གི་ས་གོ་ནང་ཕར་ལུ་ཁོང་ཡང་ལྟ་བཤལ་ལས་བཏང་། དེ་ལས་ཕར་གྱི་གནས་སྐབས་འདི་ཚུ་ཁོང་ནཱ་འབག་འོང་ཞིནམ་ལས་ནཱ་གཞི་བཙུགས་འབད། ཨ་ནི་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་མས། ཏེ་འདི་ཅོག་ར་འཐདཔ་སྦེ་མི་སྡེ་འགོ་ཁྲིདཔ་འདི་ཚུ་ཨ་ནི་སྦེ་ལགས། ད་མི་སྡེ་འགོ་ཁྲིདཔ་འདི་ཚུ་ཏེ་ལྟ་བཤལ་བཏང་ཕྱིའི་རྒྱལ་ཁབ་ནང་བཏང་བ་ཚུ་ལུ་རང་སོ་སོ་གི་རྫོང་ཁག་ནང་འདི་ལུ་ཡང་ལས་ཡར་རྒྱས་འགྱོ་བའི་རྫོང་ཁག་ཡོད། ཨ་ནི་ཚུ་མར་བཏང་ཞིནམ་ལས་ཨ་ནི་ཚུ་གི་གནས་སྐབས་དང་ཤེས་ཡོན་འདི་ཚུ་འབག་ཞིནམ་ལས་རང་གི་རྒེད་འོག་ནང་ལུ་གཞི་བཙུགས་འབད་བཏང་པ་ཅིན་ཡར་ཡར་རྒྱས་མི་འགྱོ་ག་ཟེར་ང་ཁ་ཐུག་འབད་བ་ཅིན་མནོ་བསམ་བཏང་ནི་སྦེ་བཏངམ་ཨིན་ཟེར་ཞུ་ནི་ལགས། ལགས། ལགས། ང་རའི་ཁ་ཐུག་ལས་གོ་སྐབས་ཕུལ་དགོཔ་ཚུ་ཕུལ་ཚར་ཡི་ལགས། ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་དེས་ཟེར། རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་བདུག་སའི་གི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo and a very warm welcome to BBS News with me, Tanden Phuntsho. In the headlines. Bhutanese nationals in Middle East reported safe. Wangyal Institute's Bhutanese Sign Language app transforms communication, connecting families and empowering the deaf community. And Bhutan shines at Grand Prix, winning five silver and one bronze medals. Amid the ongoing conflict in the Middle East, following recent military tensions in the region, all Bhutanese nationals working there are reported to be safe. BBS spoke with the president of the Bhutanese Association in Kuwait, Kezang Dorji. གྲུབ་འདི་ཚུ་རེ་རེ་གཉིས་གཉིས་ཏེ་བེསི་ཀེམཔ་ནང་ལས་ཕར་རྩ་བ་ལས་ཕར་སྡོད་མི་གི་ད་ཨིན་རུང་ར་ད་ཁོང་ཚུ་ལུ་ཁོང་འདི་ཚུ་ལུ་ཏེ་འབྲེལ་བ་འཐབ་འབད་འབདཝ་ད་ལུ་ཏེ་ཁོང་ཚུ་ཡང་ཏེ་ག་ར་ལེགས་ཤོམ་སྦེ་འདུག་ཡོད་པའི་གི་ཏེ་གནས་ཚུལ་འདུག་ཟེར་ཞུ་ནི་སྦེ་ལགས། ཁ་ཙ་ལས་ཏེ་ལོག་སྟབས་ཏེ་ད་རེས་ལེགས་ཤོམ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་འབད་རུང་ཏེ་སེམས་རིག་སྒྲིམ་སྟེ་གི་སྦེ་ཏེ་དཀོན་མཆོག་གསུམ་དྲན་ཏེ་གི་ར་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་བྷུ་ཊ་ནིསི་ཨེ་སོ་སི་ཨེ་ཤཱན་དང་ད་ང་བཅས་རའི་རོ་ཡཱལ་བྷུ་ཊ་ནིསི་ཨེམ་བ་སི་གི་ཁ་ཐུག་ལས་ཏེ་བཀའ་སློབ་དང་ལམ་སྟོན་འདི་ཚུ་ག་ར་ང་བཅས་ནཱ་ཀུ་ཝེཊ་ནང་ལུ་ཡོད་མི་འདི་ཚུ་ལུ་ཐེམ་ཐེ་ཁ་ལས་ཕར་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་ད་འབྲུག་ལུ་ཡོད་པའི་གི་ད་ཕམ་འདི་ཚུ་ཏེ་ཚ་གྱང་ད་ཚ་གྱང་ལང་དགོཔ་འདི་ཚུ་ཏེ་ག་ནི་ཡང་མེད། ཚ་གྱང་ལང་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ལགས། That was Kezang Dorji talking to us earlier today. To understand the situation better, I am joined by Foreign Minister DN Dhungyel. Sir, thank you so much for joining us. This is just one of the interviews. We were trying to interview more people, but they were not responding. Some were reluctant and scared. Are they really safe? Thank you, Tenzin, and thank you for giving this opportunity. Well, Bhutanese in the Gulf countries are spread around many countries, especially countries like Kuwait, like UAE, Oman and Qatar. In total, we have close to 8,000 Bhutanese working in these countries. And, you know, country-wise, if I may share with you, around 5,500 plus are in Kuwait, some 997 in UAE, 1,171 in Qatar, and about 15 of them are in Oman. We know that the situation is tense in the Gulf countries, and we are in regular touch with many of the Bhutanese working there directly, as well as through our embassy based in Kuwait. While different news are moving around and, you know, the situational update through different media, through social media, through other medias are moving around, we have been fortunate to share with you today that all the Bhutanese working in these Gulf countries, as of 4 p.m. today, this is a news that I am sharing with you all. It is as on 4 p.m. of today, 1st of March, all Bhutanese are safe la. And this news, of course, can get changed also, because it is a very, very fluid situation, and since the war is going on still, the update that I am sharing at the moment is as of 4 p.m. only, and as of 4 p.m. today, all Bhutanese are safe, and they are doing good. To those people whom we have spoken to directly, they have shared to the extent of saying that, you know, they are still working. Who did you talk to, la, Lyonpo? Individuals like people working in Qatar. I spoke to the Bhutanese Association's president, Kinley Tshering ཨིན་པས་ཁོ་གི་མིང་འདི། His name is Kinley Tshering, and I spoke to him also the other day, yesterday, as well as today also I got the message from him saying that he has also contacted available Bhutanese around in Qatar, and he also reported that they are safe as of now. Yes. But the updated information, the authentic information that we gather, that we get, is through our embassy in Kuwait, and they are all out working and coordinating with the Bhutanese diaspora in the Gulf countries. So when are we getting another latest report, la? It could be any moment. Maybe some report would have been ready by now. We might be getting it later tonight, or maybe early morning tomorrow. Periodical reporting has to be done, and this is what we have discussed today during our midday meeting today. And we have asked our ambassador and the people, the officers in embassy to submit us, to give us periodical report. Periodical report means, you know, it could be few hours, or as the event comes up, as it grows, they will be sharing the information with us, la. Lyonpo la, I learned that this morning you had a virtual meeting, la. Who attended and what was discussed, la? Virtual meeting means, here from the ministry, it was the consular division, the officers from the consular division were here with me, and the virtual meeting was basically with ambassador, our Kutsap in Kuwait, and the officers working there in Kuwait embassy. The meeting was basically to get the latest update. In fact, we got the report yesterday, last evening. But from last evening till today, many things have changed. So we wanted to get the latest update, and that's how the meeting was conducted. Yesterday, after we got the information from Kuwait embassy, from RBE Kuwait, we issued one travel advisory, Yes, sir. wherein, because of the fluid situation, you know, certain travel advisory was shared with the public yesterday. But today, because of the change in the scenario, we had to redo the travel advisory. And today, again, towards the afternoon, we have issued another travel advisory. Now, the change in today's advisory is that I know many parents would be quite concerned about their children working there, their situation, their condition at the moment. So what we have done is in today's advisory, we have given them specific contact persons and contact numbers here in Bhutan, as well as in the Royal Bhutanese Embassy in Kuwait. The officers will be dealing in that, and if the parents have any sort of queries to be made, you know, they can contact the persons given in that travel advisory and get the latest update also. Lyonpo la, you already told me that parents were calling you, la. True. What did you tell them, la? Well, the concerned parents, you know, will definitely call. They will, because their children are working there and they are under threat at the moment. Now, to them, we got to ensure factually that the children are safe and they are working. That is what I shared with few of them who called me. And through the ministry, through the embassy also, the same thing is done. We contact to the extent possible individually, through social media groups or through the association, you know, the coordinators of the association. Doing this, you know, we could reach out to many of them. I'll not say all of them, because there are cases where the workers, our young Bhutanese children, you know, who work there, they do not register properly with the embassy that we have in Kuwait. What I would like to urge through BBS today is, if you are not registered with the embassy in Kuwait, please register. This is the time to do it, because unless we know where you are working, unless we know which offices or which agencies you all are working, we will not be able to reach out to each of them, you know, in times of emergency like this. So I would definitely request all of them to get in contact with the embassy in our Bhutanese embassy in Kuwait and update or maybe contact or report it to them if there are any exigencies that or support that they require from the embassy immediately. So after registration, what kind of support do you think we can, I mean, you can give, la? We will at least know where our Bhutanese are working. Otherwise, we will not know. Okay, if we say, if we take a case of Qatar, a country Qatar, I know there are 1,000 plus people working there. If they are not registered, if we do not know, if the embassy do not know as to where they are working, will not be able to reach out to them on time. So in times of emergency like this, we need to contact them, find out the status as to what they are. If they are in a real emergency, what is the way forward that we can do? That is partly the work of the embassy only. So if we know them, if we know the location, we'll be able to reach out to them as early as possible. If we do not have the contact and if we do not know as to where they are working, and if they do not contact the embassy, it becomes really difficult for us to know that they are in distress and they are in problem and will not be able to. So are you saying they are still going to work, la? Well, those people whom I contacted directly and even people contacted through our embassy, they have been reporting that the work is ongoing. They are still working, but not all of them. Some of them could be in-house. Do you have any number, la? We do not have the specific exact number, but those people whom I contacted, in fact, even the president of Bhutanese in Qatar, Kinley Tshering, he reported it to me yesterday that they are still working, you know. They are still working. But this is a report of yesterday. Now, today, what has happened, I haven't got the report. The message that I got from him says that, you know, the situation is not normal, but all of us are safe as of now. This is what I got in the morning, this morning only. So I presume that not all would be working regularly, but there are some people, some Bhutanese who are there and they are still regularly working somewhere. And maybe in certain areas where the effect or the impact is more, they are advised by the local authorities, by the government authorities of individual countries only, to stay in-house only, within the place of their work or within the place as to where they are living only, and not to go out. These precautionary notes are already circulated to them by the host countries only, and we urge our Bhutanese to abide by that and work accordingly. Will you be contacting the ambassador after this interview? I will immediately do that. I will immediately, in fact, by now some report would have come. Yes. Some report would have come. I'll have to find out whether if the report has come. Now, reporting is, you know, unless there is substantial change in the situation, if it remains more or less the same, report will not come. So the time period of the report will be like that, that if there are any things that needs to be reported immediately to head office, to the authorities here, then it will be done. How is the ambassador doing, like, the embassy doing? Are they okay? They are safe. They are safe. In fact, they are safe. In fact, we were discussing with them about this also. In the event, you know, it escalates and if it gets worse, will you all be able to work from there? This is what I asked them. They said that for us in the diplomatic missions, not much of issues are there. We are safe and we are working, we are coordinating with the Bhutanese diasporas. Lastly, Lyonpo, if the situation escalates, if we are to bring them back, repatriate, what are the contingency plans you have? Well, we do not want to preempt too many things, of course, but in the event they have to be brought back, we need to coordinate among few agencies and ministries here within Bhutan. Today during our midday meeting, what we discussed is we need to coordinate with the Ministry of Industry, Commerce and Employment, Ministry of Home Affairs, Because these people who have gone out to work in different countries, in the GCC countries, are those people who have gone through Ministry of Labour and Employment through contract process. Yes. So Ministry of Employment would be having the detail of these people as well, and you know, before they were sent, before they went to work, they would have certain contract signed between the employer and the employee as well. So we need to find out as to what sort of contract they have, and if we have to go for repatriation, if we have to, in the event if we have to go for it, then we need to coordinate among these two, three agencies and find a way out. We are already in the process, but you know, we haven't reached to a stage where, you know, okay, in the event of repatriation, this is what we are going to do. We have not yet planned that one, but we have started the process already la. Finally la, what would you like to say to our worried families who are watching right now and the Bhutanese people in the Gulf countries la? Well, Bhutan is fortunate to have the enlightened leadership of His Majesty the King. We have been guided and advised and directed by His Majesty the King to ensure that none of the Bhutanese are affected in any part of the world. Having said that, to those parents who are concerned and, you know, who would be quite concerned about the children working there, I just would like to say that please do not get too worried. Government of Bhutan, Ministry of Foreign Affairs and embassy, our Royal Bhutanese Embassy in Kuwait, we are working together to ensure the safety of the children. While the concern will be there, but please have faith in the process that we are having at the moment. And as of 4 p.m. today, the report that I have shared here, as of 4 p.m. today, all the Bhutanese working in these countries, Gulf countries, are safe. While it is a war situation, you know, we cannot really predict or preempt as to how the situation will unfold later on. But however it may be, the precautions will be taken, are being undertaken, and we are already in the process of discussing ways and means as to how we will be able to assist them and ensure their safe return to Bhutan. On that note la, thank you so much for your time la. Thank you very much. Thank you la. Moving on to the stories, more than 500 youths attended the regional job fair in Phuentsholing yesterday. The event brought together job seekers and employers on a single platform to share information and explore employment and training opportunities. ཕེར་ཟེར་ང་བཅས་ཀྱིས་འགོ་འདྲེན་མཛད་སྦེ་ལྟར་དུ་ The job fair is aimed to encourage young people to take an active role in shaping their careers by setting goals, upgrading skills, and exploring different pathways. Just a recruitment event, but it's also a platform where we provide information on tertiary education, give information about, like, CSOs and entrepreneurship programs. So it's basically also to expose our youth to entrepreneurship and creating innovative ideas. Employers said the platform allowed them to meet potential candidates directly. ཨིན་ཀུ་ཡ་རི་ད་རུང་ཨེབ་ལི་ཀེ་ཤཱན་སབ་མི་ཤཱན། For the vacancies we announced, we received about 29 applicants. The turnout was good. It is especially useful when conducted in Phuentsholing as it serves the southern districts. ཕུན་ཚོགས་གླིང་འདི་ད་རུང་སེན་ཊར་པོའིནཊ་འབད་ནི་འདི་གིས་ཏེ། ཇོབ་ཕེར་ནང་ལུ་ལགས། A job fair allows unemployed youths to explore their interests and interact with employers. It also helps employers select suitable candidates based on their skills and experiences. གཡོག་འཚོལ་མི་འདི་ཚུ་ལུ་ཡང་ཏེ་ཕན་པ་འདུག་ཟེར་ཞུ་དོ། Participants said the event encouraged them to move beyond passively attending employment programs and instead make informed decisions about their skills and career development. Around 20 private companies, colleges, training institutes, and CSOs took part in the fair. It was the first job fair held in Phuentsholing since the pandemic. This year's job fair is tertiary education, training institutes. For Kinley Dem in Phuentsholing, this is Sangay Chezom for BBS News. More than 1,000 people now carry Bhutanese Sign Language app in their pockets. What began as a digital initiative has steadily grown into a bridge between Bhutan's deaf community and the hearing world. In homes, classrooms, and everyday life, an app is helping turn silence into connection. The Wangsel Institute for the Deaf launched the Bhutanese Sign Language app in December 2023 with support from the Bhutan Foundation. It promotes inclusivity by making sign language accessible to the wider public. It now has over 1,000 users and offers a dictionary, quizzes, and offline access. Parents of deaf children are already experiencing the impact. Chozang says the app has transformed communication at home with her deaf son, Jigme Chogyal Wangchuck. In the past, parents could only learn sign language by attending classes at the institute, often alongside their children. ད་ལྟོ་ཨེཔ་འདི་ཡོདཔ་ད་ག་དེ་སྦེ་ཁྱད་པར་འདུག་ཟེར་བ་ཅིན་ལགས། With the app now, parents can help our children more with their homework. For example, if we have to look up an alphabet, we can just open the app, check if it is correct. ཏེ་ཕོན་ད་ཨེཔ་འདི་རང་གི་ཕོན་ནང་ཡོད་ནི་འདི་གིས་ཏེ་ཕོན་འདི་ནང་བལྟ་སྦེ་སྦེ་ཏེ་རང་གིས་རང་ཤོར་བཟོ་ཚུགས་པས་ཟེར་ཞུ་ནི། Before, I am not aware of the apps, that is Bhutanese Sign Language apps, but after I joined the sign class for parents, I came to know about it lah. And after that, I download the apps, and since then, apps has been a guiding light for me. It's very useful for me because I used to refer the app whenever I find difficulty communicating with my son and to learn new things. According to the institute, about 2% of the population is deaf, yet the number of people formally trained in Bhutanese Sign Language remains far lower. The institute enrolls four to six new students each year. This means many children were first exposed to sign language only when they came to the institute at around 6 years old. By then, experts say it is too late to learn the language basics. Behind the steady expansion of the app is the institute's research department. The department identifies new words, concepts, and frequently used terms that require standardized signs. Once a sign is developed and approved, the team records demonstration videos and uploads them onto the app. The process ensures that vocabulary continues to grow and remains relevant while also maintaining consistency in Bhutanese Sign Language nationwide. Early exposure reduces the risk of language deprivation and helps children adjust better in class. The app allows parents of deaf children to begin learning sign language even before enrolling them at Wangsel Institute. By enabling early communication at home, it helps children express their feelings and strengthens understanding and interaction between parents and their deaf children. With the app's new update, the institute and parents are encouraging more people to learn sign language. རྣམ་ཅོ་མ་གོ་མི་ཨ་ལུ་ཚུ་ལུ་ལགས། ག་ཅི། For deaf children, what matters is support. Not support in the form of money, but if people use the app and learn sign languages, our children would also be on equal grounds with the rest of the people. གཟིགས་ཚུགས་པ་ཅིན་དེ་གིས་ང་བཅས་ཀྱི་ཨ་ལུ་ལུ་གནམ་མེད་ས་མེད་ཕན་པ་ཡོད་ནི་མས། What started as a 1.3 million ngultrum project is now becoming a living, evolving resource. More than just an application, it is helping families communicate earlier, teachers teach better, and deaf Bhutanese participate more fully in society, one sign at a time. For Karma Samten Wangda in Paro, this is Kinley Bidha for BBS News. Bhutan secured five silver and one bronze medal at the Bhutan Grand Prix Finals held today in the capital. More than 40 archers from Bhutan and India competed in the two-day tournament across different categories. Bhutan won silver medals in the men's compound team, women's compound team, mixed team compound, recurve men's team, and women's compound individual events. Sonam Dema claimed three silver medals. Although she has represented Bhutan several times in recurve archery, this was her first time competing in the compound category. ཨམ་གི་ཊིམ་དང་མིགསི་ཊིམ་གྱི་དེ་འགོ་དང་པ་ཨིན་འགྲན་བསྡུར། It went well today. It was my first time competing in the mixed team and individual compound categories. I'm happy to achieve this after 2 to 3 months of practice. In the future, I will perform even better and aim for gold by learning from today's mistakes and training harder. ད་ནཱ་ལས་ཕར་ད་ཡང་ནཱ་ད་རེས་བ་ལས་ལྷགཔ་སྦེ། Chokzang Thai Rigden won gold after defeating Pelden Wangchuk in the final of newly introduced upcoming archer category. The category was created for Bhutanese compound archers with no prior international exposure to help encourage and nurture emerging talent for long-term athlete development in the country. ང་རའི་མི་ཚེ་ནང་ལུ་འགོ་དང་པ་ཨིན་ལགས། It was my first time participating in the tournament, and I'm very happy to have won a gold medal in the beginning category. I hope to compete in international matches in the future, so I am training hard to achieve that goal. སྨོ་ལགས། ཨ་ནཱ་ལས་ཕར་བཅའ་མར་གཏོགས་ནི་གི་རེ་བ་དེ་རེ་ཞིག་སྦོམ་ཨིན་ཟེར་ཞུ་ནི་ཨིན་ལགས། Tikaram Ghale also received a special award in recognition of being the only para archer in the tournament. I would like to thank Bhutan Archery Federation for giving me such an opportunity to participate with able-body, and also encourage some of the disability person and come forward and show your talent. Thank you. The Indian team claimed the rolling trophy after winning most of the categories. Namgay Wangdi, BBS News. A recap of main stories. Bhutanese nationals in Middle East reported safe. Wangyal Institute's Bhutanese Sign Language app transforms communication, connecting families and empowering the deaf community. And Bhutan shines at Grand Prix, winning five silver and one bronze medals. And in the weather forecast, mostly cloudy weather with isolated light rain is expected across the country, with light rain or snow likely over high altitude areas and mountain passes tomorrow. And on Tuesday and Wednesday, mostly cloudy weather is expected across the country, with isolated light rain or snow likely over high altitude areas and mountain passes. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is one day from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Geology and Mines, Ministry of Energy and Natural Resources will be auctioning the rights to operate the following surface collection and dredging sites through a sealed bid auction. All interested bidders shall submit the sealed bid envelope in person to the Chief Engineer, Mineral Policy and Cadastre Division, DGM MoENR, Thimphu on 12th March 2026 from 9 a.m. till 1 p.m. at DGM's main conference hall, MoENR, Thimphu. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarification, please contact the focal officers at 17721165 or 17874221 during office hours. The RNR Jobs Project under the Ministry of Agriculture and Livestock invites the bids from eligible bidders for the construction of internal access road, gates, signage and improvement of internal road at National Dairy Development Center, Yeselpang, Thimphu, Bhutan. A complete set of bidding documents can be downloaded from www.moel.gov.bt. Tender documents must be submitted within 16th March 2026 before 1 p.m. and it will be opened on the same day at 2:30 p.m. For further information, please call 17795736 during office hours. The Bhutan Telecom Limited announces vacancies for the post of two sales representatives. Interested and eligible applicants are encouraged to apply online through our e-recruitment system at https://erecruit.bt.bt on March 13th, 2026, before 4 p.m. For detailed eligibility criteria and other information, please visit www.bt.bt or contact the Human Resource and Administration Section, Corporate Support Services Division at 02 343 434 or extension number 4033 during office hours. The Department of Surface Transport Regional Office in Sarpang informs all commuters that the construction of Ose Bypass Road on Trongsa Gelephu Primary National Highway will commence from 3rd of March 2026. In this regard, all commuters are requested to follow the following road closure and opening time. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program, and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. Kuzuzangpo la, welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties grace consecration of Ugyen Norlha Chorte and groundbreaking ceremony of Gelephu Chorte. Bhutan's GDP growth to surpass regional average, according to a new UN report. Health Ministry launches NCD screening in five districts with digital booth. His Majesty the King, His Majesty the Fourth Druk Gyalpo, Her Majesty the Gyaltsuen and members of the royal family graced the consecration of Ugyen Norlha Choeten and the groundbreaking ceremony of Gelephu Choeten, significant milestones for the Gelephu Mindfulness City, and joined more than 16,000 volunteers participating in the fifth round of Zhabdod volunteer service for GMC. The Ugyen Norlha Choeten, dedicated to Ugyen Guru Rinpoche's manifestation of prosperity, was inaugurated as the first sacred landmark completed within GMC. The Choeten was built in commemoration of the birth of Her Royal Highness Gyaltsuen Sonam Yangden Wangchuck and embodies the aspirations of GMC. Their Majesties and the royal family also graced the groundbreaking ceremony of Gelephu Choeten at Dawatang in Chusgaon. Addressing the volunteers, His Majesty expressed gratitude to His Majesty the Fourth Druk Gyalpo, who wished to personally take part in the fifth Zhabdod program for GMC. His Majesty also thanked the volunteers for their wholehearted enthusiasm and support, reflecting the dedication of Bhutanese across society to building a brighter future for the nation. His Majesty announced that 108 stupas will be built along an 11-kilometer stretch of land by the Mao River, and that, as a challenge to ourselves, they will be constructed within one day. His Majesty said this vision is intended to demonstrate that with unity and determination, Bhutanese can achieve great things. I'm not the superstar. I'm not a star. You are, sir, my people. I'm like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚ་ཁ་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བས་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། པ་པ་ཅིག་རེ་ཏེ་ཕུཊ་བོལ་ཊིམ་ནང་གི་པི་ལེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་ཡང་མ་མཐོང་། ཨ་རུར་ཐལ་སོ་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་མས་ལགས། His Majesty also thanked steadfast supporters of GMC, beginning with the Government of India and Prime Minister Modi. On the auspicious occasion, His Majesty awarded the Druk Thuksey Medal to Dr. Nattawat Ariyararomp and Thipapon Ariyararomp from MQDC, Thailand, who have been associated with GMC since its inception and have contributed incalculable support to the project, motivated by their faith in its vision from the very beginning. Following the ceremony, Their Majesties and the royal family, together with the Prime Minister, government officials, guests and volunteers, began the fifth round of Shoptho work in the GMC area. Groups cleared the Gelephu Choeten site and surrounding areas, while others worked in identified elephant habitats to enrich them by removing invasive species, planting fodder, and maintaining drainage systems, waterholes, and salt lakes. The Shoptho programs are designed in line with the overall master plan for GMC. Phupke for BBS News. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Majesties the Queen Mothers and members of the royal family visited the Gelephu International Airport to inspect progress on the ongoing construction work. Their Majesties and members of the royal family then joined the volunteers of the fifth Shoptho program, working at various sites across the Gelephu Mindfulness City. On the ground, the spirit of service remained strong. Among the volunteers is a seven-member group from the highlands of Haa, calling themselves the Job Tsodin, meaning the highlanders of seven households. Traveling from Yangthang in Haa to the southern foothills of Gelephu was not easy, but they say the journey was worth every hardship. ད་རེས་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཏེ་དགུང་ལོ་46བཞེས་པའི་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་ཏེ་ང་བཅས་ཀྱི་འབྲུག་པའི་གི་སྡེ་ཚན་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ང་བཅས་ཀྱིས་ག་གནམ་མེད་ས་མེད་འབད་མ་ཚུགས་ཏེ་འབད་རུང་ཏེ་ད་ཆུང་ཀུ་ཅིག་ཕན་མི་ཐོགས་ག་ཟེར་མནོ་བ་ང་བཅས་ཀྱིས་ནཱ་ཏེ་བཅའ་མར་གཏོགས་པར་འོང་ཡི་ཟེར་ཞུ་དོ་ལགས། ད་ད་རེས་བར་སྐབས་ཅིག་ང་བཅས་ཀྱིས་ལཱ་ཕར་ཚུར་སྟབས་བདེ་ཏོག་ཏོ་སྦེ་ཏེ་ ཕར་ལུ་ཚུར་ནོར་འདི་ཚུ་ཕར་ལུ་ཚུར་སྟབས་བདེ་ཏོག་ཏོ་སྦེ་བཟོ་སྦེ་ཤོག་ཟེར། ཏེ་ང་རྡོ་རྗེ་ལུ་ཁོ་ལུ་སླབ་ཅི་ལགས། ད་ཁྱོད་ར་ཆ་ཁྱབ་ནོར་འབད་བ་ཅིན་ག་ཀིབ་སི་ནང་ཁ་ཐུག་བསྐྱལ་སྦེ་ཤོག་ཉ་ཟེར། ཏེ་ཁོང་གིས་ཏེ་ཅིག་ཨིན་ང་བཅས་འོང་དགོ་ཟེར། ཁོང་གནམ་མེད་ས་མེད་སྤྲོ་བ་ལེན་ཡི་ལགས། ནཱ་འགྱོ་ནི་གོ་སྐབས་ཐོབ་ཙམ་ཅིག་དགའ་ཟེར། ཕར་ལུ་འོང་ནི་བཟུམ་ཅིག་གོ་སྐབས་ཐོབ་པར་ཁོ་དགའ་ཟེར། ཁོང་གནམ་མེད་ས་མེད་སྤྲོ་བ་ཐོབ་སྟེ་འོང་ཡི་ལགས། For 42-year-old Ugyen Dorji from Paro, participating in Zhabto was a long-cherished dream. ཞབས་ཏོག་ཞུ་བ་ལུ་འགོ་ཐོག་དང་པ་ཨིན་ལགས། ཏེ་གཏོགས་ནི་གི་སེམས་ནི་ཧེ་མ་ལས་ར་འདུག། ཏེ་ད་ཧེ་མ་གསུམ་པ་ནང་ཚར་གཅིག་གོ་སྐབས་ལེན། དེ་ཁར་ལུ་ཏེ་ད་དུས་ཚོད་ཡར་ལས་གོ་སྐབས་གནང་སྟེ་ར་འབད་རུང་ང་བཅས་ར་ད་མི་ནང་མི་ཅིག་སྦེ་ལཱ་གི་ཁ་ཐུག་སྦེ་འབད་དེ་ནང་ཁོ་མ་གསུམ། ཏེ་བཞི་པ་ནང་ལུ་བཅའ་མར་གཏོགས་ཡི་ཟེར་ཏེ་ནཱ་མི་གྲངས་ལང་སི་ཟེར་ཏེ་གིས་སྦེ་ང་བཅས་ཐོབ་མ་ཚུགས་ལགས། Volunteers say it is a once-in-a-lifetime moment, not only to serve but also to witness their majesties. མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་ཏེ་ཁ་ཙ་སྐུ་ངལ་གསོ་སྦེ་མཇལཝ་ད་ལུ་གནམ་མེད་ས་མེད་ཏེ་དགའ་བ་སྦོམ་སྦེ་ར་བྱུང་ཡི། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་ལགས་ཏེ་གསུང་བཤད་འདི་ཚུ་མཇལ། དེ་ལས་གཟིགསཔ་ཙམ་ཅིག་གིས་ང་བཅས་ལུ་རྐྱེན་བར་ཆད་སེལ་ནི་གི་གོ་སྐབས་སྦེ་འདུག། The fifth round of Zhabto has drawn more than 16,000 volunteers, including many walk-in participants from nearby gewogs and districts. Over the next few days, they will cover nearly 400 acres across multiple work sites. In line with the master plan of the Gelephu Mindfulness City, various groups are clearing the Gelephu Choeten site and its surrounding areas. Others are working in identified elephant habitats, removing invasive species, planting fodder, and maintaining drainage systems, water holes, and salt licks. This is Pasang Dorji for BBS News, Gelephu. Bhutan's economy is expected to grow faster than many other South Asian countries this year. A new United Nations report says the country is on track to record strong economic growth, supported mainly by tourism, agriculture, and government spending. According to the UN World Economic Situation and Prospects 2026 report, Bhutan's GDP is projected to grow by 6.5% this year, higher than the South Asian average of 5.6%. The report says Bhutan's growth is being driven by strong government spending and the gradual recovery of tourism and agriculture. Growth is expected to stay above 6%, with the economy projected to expand by 6.1% next year. Compared with other South Asian countries, Bhutan's projected growth rate places it ahead of several regional economies, including Bangladesh, the Maldives, Nepal, Sri Lanka, and Pakistan. Another area where Bhutan stands out is price stability. While inflation in parts of South Asia is forecast to rise sharply, reaching as high as 35% in some neighboring economies, Bhutan's inflation is expected to remain manageable at 3.5% this year. However, the report also points out that as lower middle income economy, Bhutan remains at moderate risk of debt distress. It says the government will need to carefully manage spending and debt to ensure that economic growth can continue in the long term. As Bhutan moves through 2026, steady growth and controlled inflation provide a stable economic outlook. However, balancing continued public spending with long-term debt management will be critical to sustaining this momentum in the years ahead. This is Kinley Bita for BBS News. DK Bank has transferred 20 kilograms of physical gold from Dubai to a high security vault in Paro to honor His Majesty the King's 46th birthday. Bank officials say the transfer is meant to assure investors that its digital gold token is backed by real physical reserves. DK Bank says that many people remain uncertain about whether a digital token truly represents a tangible commodity. The bank said that moving 20 kilograms of gold into the country is a symbolic step to demonstrate that customers purchasing Ter are buying actual gold. According to a news release issued by the bank, the shipment is intended to provide proof of gold for holders of the Ter Gold token, a digital asset distributed by DK Bank. Each token represents 0.01 gram of fine gold. While the bank maintains audited reserves in vaults overseas, officials said bringing part of the reserve home creates a visible link between the digital token and the physical asset. The bank stated that the Paro vault will make it easier for investors in Bhutan to redeem their digital holdings for physical gold. From the end of next month, Ter holders will be able to exchange their tokens for 20 gram coins or 1 kilogram gold bars. DK Bank reported that nearly 100,000 Bhutanese citizens currently own Ter digital tokens, along with more than 100 foreign investors. Officials said that growing number of participants reflects increasing interest in alternative financial products that combine digital platforms with asset-backed security. The bank added that all gold reserves supporting the Ter ecosystem are checked every 3 months by independent firms. This is so that the number of tokens issued does not exceed the number of gold in storage. From Paro, this is Karma Samten Wangda for BBS News. Bhutan has taken a major step toward modernizing its border control system. The Department of Immigration launched an automated immigration clearance system at Paro International Airport. Built at a cost of 60 million ngultrum, the system introduces 12 electronic gates to speed up passenger processing. Although initially scheduled for completion in 1 year, the project was completed in just 7 months. Passengers at the Paro International Airport will now experience a faster and more streamlined immigration process. The new system uses biometric verification and passport scanning technology to authenticate passengers' identities and travel documents. The process involves scanning the passport, verifying biometrics, and clearing the traveler within seconds. Six e-gates have been installed in the arrival terminal and six in the departure terminal. According to the Department of Immigration, automation is expected to reduce waiting times by nearly 75% while improving the accuracy and reliability of immigration records. Biometric verification is also expected to deter fraudulent travel documents and reduce identity fraud risks. ད་ང་བཅས་ར་ད་རེས་ནཱ་ད་ཨ་ནི་བཟུམ་སྦེ་ཨི་གེཊ་བཙུགས་མི་གི། One of the key advantages of the e-gates is time efficiency. Previously, immigration clearance for arriving and departing passengers took 3 to 5 minutes. With the introduction of the e-gates, the estimated processing time has been reduced to approximately 1 minute. ཏེ་ 1 minute ནང་ལུ་ཏེ་ང་བཅས་ཀྱིས་འཇམ་ཏོང་ཏོ་སྦེ་ཐོན་ནི་དང་འཛུལ་ནི་ནང་ལུ་དེ་སྦེ་འབད་ཚུགས་པས་ཟེར་ཞུ་ནི། For Bhutanese travelers, eligibility requires being an adult, holding a valid Bhutanese passport, and having recent biometrics enrolled with the Department of Civil Registration and Census. For foreign visitors, once their biometric data is captured upon entry, the system retains the information. This allows faster processing during departure without the need to re-enter details. ང་བཅས་ད་ལྟོ་ཚུན་ཚོད་ཏེ་ད་ས་གོ་གསུམ་དེ་ཅིག་ནང་ལུ་ཨི་གེཊ་དེ་བཙུགས་ཏེ་སྦེ་ཡོད་ཟེར་ཞུ་ནི། We have now installed e-gates at three locations. Moving forward, we will assess additional points of entry where automated immigration systems are required to further enhance efficiency and passenger flow. ཏེ་འཆར་གཞི་དང་སྲིད་བྱུས་དེ་ཚུ་ཡང་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། E-gates are already operational in Phuentsholing and resources are in place to install similar systems in Gelephu. With the launch of the e-gates, Bhutan takes another confident step toward a faster, smarter, and more secure border system. For Karma Samten Wangda in Paro, this is Tanden Phuntsho for BBS News. As part of the Health Ministry's effort to combat the rising burden of non-communicable disease, the National Non-Communicable Disease Screening Program began in the capital. Screenings are also being carried out in four other districts and will continue until the second week of March. During the screening, health workers check body mass index, blood sugar, cholesterol, and blood pressure. Non-communicable diseases are often linked to lifestyle factors such as poor diet, lack of physical activity, smoking, and excessive alcohol use. This time, during the screening, health officials are using a new mobile app, Bhutan Care App, where individuals can access their own health information. In the past, the Health Ministry used paper-based forms and Google Excel sheets to record details. This will help us in getting the accurate data, and then it will also help us in patient care, such as following up the patient regularly and referring the patients who require the care to the health facilities. The Bhutan Care App was developed under the Four Bank project, launched in 2023, to strengthen health data systems and accelerate digitalization of Bhutan's healthcare sector. The Four Bank project will contain information about individuals related to health, medical, genetic, and household information. By integrating the data from the four banks, we would like to encourage the citizens to have access to the data, not just from IPPIS, which is the medical bank, but also the screening data, so that they have a comprehensive view of the whole, you know, healthcare journey at an individual level. So with this, we hope to bring the behavioral change. Could also use the same app for promotional activities in terms of controlling the NCD diseases in the country. When it comes to the Bhutan Care App, this is the entry point for receiving the necessary information from the Bhutanese citizens concerning the health conditions. By compiling those health informations, of course, the government can utilize that big data into the new, for example, the new medicine developments or new developments of applications. And on the other hand, through that kind of apps, Bhutan government also provides the necessary information to the citizens of the necessary health management of the each individuals. With non-communicable diseases on the rise, health officials say early detection and timely intervention through such health screening remain crucial. This is Devika Pradhan for BBS News. That's all we have for this week. Thank you for watching. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a very warm welcome to BBS News with me, Tanden Phuntsho. In the headlines. Bhutanese nationals in Middle East reported safe. Wangsel Institute's Bhutanese Sign Language app transforms communication, connecting families and empowering the deaf community. And Bhutan shines at Grand Prix, winning five silver and one bronze medals. Amid the ongoing conflict in the Middle East, following recent military tensions in the region, all Bhutanese nationals working there are reported to be safe. BBS spoke with the president of the Bhutanese Association in Kuwait, Kezang Dorji. གུརུབ་དེ་ཚུ་རེ་རེ་གཉིས་གཉིས་ཏེ་བེསི་ཀེམཔ་ནང་ལས་ཕར་རྩ་བ་རྩ་བ་ལས་ཕར་སྡོད་མི་ཡོད། ད་ཨིན་རུང་ར་ད་ཁོང་དེ་ཚུ་ལུ་ཏེ་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་ཚུ་ཡང་ཏེ་ག་ར་ལེགས་ཤོམ་སྦེ་འདུག་ཡོད་པའི་གི་ཏེ་གནས་ཚུལ་འདུག་ཟེར་ཞུ་ནི་སྦེ་ལགས། ཁ་ཙ་ལས་ཏེ་ལོག་ཐབས་ཏེ་ད་རེས་ལེགས་ཤོམ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་འབད་རུང་ཏེ་སེམས་རིག་སྒྲིམ་སྟེ་གི་སྦེ་ཏེ་དཀོན་མཆོག་གསུམ་དྲན་ཏེ་གི་ར་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་བྷུ་ཊ་ནིས་ཨེ་སོ་སི་ཨེ་ཤཱན་དང་ད་ང་བཅས་རའི་རོ་ཡལ་བྷུ་ཊ་ནིས་ཨེམ་བ་སི་གི་ཁ་ཐུག་ལས་ཏེ་བཀའ་སློབ་དང་ལམ་སྟོན་དེ་ཚུ་ག་ར་ང་བཅས་ནཱ་ཀུ་ཝེཊ་ནང་ལུ་ཡོད་མི་དེ་ཚུ་ལུ་ཐེམ་ཐེ་ཁ་ལས་ཕར་བྱིན་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་ད་འབྲུག་ལུ་ཡོད་པའི་གི་ད་ཕམ་དེ་ཚུ་ཏེ་ཚ་གྱང་དང་ཚ་གྱང་ལང་དགོཔ་དེ་ཚུ་ཏེ་ག་ནི་ཡང་མེད། ཚ་གྱང་ལང་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ལགས། That was Kezang Dorji talking to us earlier today. To understand the situation better, I am joined by Foreign Minister DN Dhungyel. Sir, thank you so much for joining us. This is just one of the interviews. We were trying to interview more people, but they were not responding. Some were reluctant and scared. Are they really safe? Thank you, Tenzin, and thank you for giving this opportunity. Well, Bhutanese in the Gulf countries are spread around many countries, especially countries like Kuwait, like UAE, Oman and Qatar. In total, we have close to 8,000 Bhutanese working in these countries, and, you know, country-wise, if I may share with you, around 5,500 plus are in Kuwait, some 997 in UAE, 1,171 in Qatar, and about 15 of them are in Oman. We know that the situation is tense in the Gulf countries, and we are in regular touch with many of the Bhutanese working there directly, as well as through our embassy based in Kuwait. While different news are moving around and, you know, the situational update through different media, through social media, through other medias are moving around, we have been fortunate to share with you today that all the Bhutanese working in these Gulf countries, as of 4 p.m. today, this is a news that I am sharing with you all. It is as on 4 p.m. of today, 1st of March, all Bhutanese are safe la. And this news, of course, can get changed also, because it is a very, very fluid situation, and since the war is going on still, the update that I am sharing at the moment is as of 4 p.m. only, and as of 4 p.m. today, all Bhutanese are safe la, and they are doing good. To those people whom we have spoken to directly, they have shared to the extent of saying that, you know, they are still working. Who did you talk to, Lyonpo? Individuals like people working in Qatar. I spoke to the Bhutanese Association's president, Kinley Tshering ཨིན་པས་ཁོ་གི་མིང་འདི། His name is Kinley Tshering, and I spoke to him also the other day, yesterday, as well as today also I got the message from him saying that he has also contacted available Bhutanese around in Qatar, and he also reported that they are safe as of now. Yes. But the updated information, the authentic information that we gather, that we get is through our embassy in Kuwait, and they are all out working and coordinating with the Bhutanese diaspora in the Gulf countries. So when are we getting another latest report, la? It could be any moment. Maybe some report would have been ready by now. We might be getting it later tonight, or maybe early morning tomorrow. Periodical reporting has to be done, and this is what we have discussed today during our midday meeting today. And we have asked our ambassador and the people, the officers in embassy to submit us, to give us periodical report. Periodical report means, you know, it could be few hours, or as the event comes up, as it grows, they will be sharing the information with us, la. Lyonpo la, I learned that this morning you had a virtual meeting, la. Who attended and what was discussed, la? Virtual meeting means, here from the ministry, it was the consular division, the officers from the consular division were here with me, and the virtual meeting was basically with ambassador, our Kutsap in Kuwait, and the officers working there in Kuwait embassy. The meeting was basically to get the latest update. In fact, we got the report yesterday, last evening. But from last evening till today, many things have changed. So we wanted to get the latest update, and that's how the meeting was conducted. Yesterday, after we got the information from Kuwait embassy, from RBE Kuwait, we issued one travel advisory, Yes, sir. wherein, because of the fluid situation, you know, certain travel advisory was shared with the public yesterday. But today, because of the change in the scenario, we had to redo the travel advisory, and today again towards the afternoon, we have issued another travel advisory. Now, the change in today's advisory is that I know many parents would be quite concerned about their children working there, their situation, their condition at the moment. So what we have done is in today's advisory, we have given them specific contact persons and contact numbers here in Bhutan, as well as in the Royal Bhutanese Embassy in Kuwait. The officers will be dealing in that, and if the parents have any sort of queries to be made, you know, they can contact the persons given in that travel advisory and get the latest update also. Lyonpo la, you already told me that parents were calling you, la. True. What did you tell them, la? Well, the concerned parents, you know, will definitely call. They will, because their children are working there and they are under threat at the moment. Now, to them, we got to ensure factually that the children are safe and they are working. That is what I shared with few of them who called me. And through the ministry, through the embassy also, the same thing is done. We contact to the extent possible individually, through social media groups or through the association, you know, the coordinators of the association. Doing this, you know, we could reach out to many of them. I'll not say all of them, because there are cases where the workers, our young Bhutanese children, you know, who work there, they do not register properly with the embassy that we have in Kuwait. What I would like to urge through BBS today is, if you are not registered with the embassy in Kuwait, please register. This is the time to do it, because unless we know where you are working, unless we know which offices or which agencies you all are working, we will not be able to reach out to each of them, you know, in times of emergency like this. So I would definitely request all of them to get in contact with the embassy in our Bhutanese embassy in Kuwait, and update or maybe contact or report it to them if there are any exigencies that, or support that they require from the embassy immediately. So after registration, what kind of support do you think we can, I mean, you can give, la? We will at least know where our Bhutanese are working. Otherwise, we will not know. Okay, if we say, if we take a case of Qatar, a country Qatar, I know there are 1,000 plus people working there. if they are not registered, if we do not know, if the embassy do not know as to where they are working, will not be able to reach out to them on time. So in times of emergency like this, we need to contact them, find out the status as to what they are. If they are in a real emergency, what is the way forward that we can do? That is partly the work of the embassy only. So if we know them, if we know the location, we'll be able to reach out to them as early as possible. If we do not have the contact and if we do not know as to where they are working, and if they do not contact the embassy, it becomes really difficult for us to know that they are in distress and they are in problem and will not be able to So are you saying they are still going to work, la? Well, those people whom I contacted directly and even people contacted through our embassy, they have been reporting that the work is ongoing. They are still working, but not all of them. Some of them could be in-house. Do you have any number, la? We do not have the specific exact number, but those people whom I contacted, in fact, even the president of Bhutanese in Qatar, Kinley Tshering, he reported it to me yesterday that they are still working, you know. They are still working. But this is a report of yesterday. Now, today, what has happened, I haven't got the report. The message that I got from him says that, you know, the situation is not normal, but all of us are safe as of now. This is what I got in the morning, this morning only. So I presume that not all would be working regularly, but there are some people, some Bhutanese who are there, and they are still regularly working somewhere. And maybe in certain areas where the effect or the impact is more, they are advised by the local authorities, by the government authorities of individual countries only, to stay in-house only, within the place of their work or within the place as to where they are living only, and not to go out. These precautionary notes are already circulated to them by the host countries only, and we urge our Bhutanese to abide by that and work accordingly. Will you be contacting the ambassador after this interview? I will immediately do that. I will immediately, in fact, by now some report would have come. Yes. Some report would have come. I'll have to find out whether if the report has come. Now, reporting is, you know, unless there is substantial change in the situation, if it remains more or less the same, report will not come. So the time period of the report will be like that, that if there are any things that needs to be reported immediately to head office, to the authorities here, then it will be done. How is the ambassador doing, like, the embassy doing? Are they okay? They are safe. They are safe. In fact, they are safe. In fact, we were discussing with them about this also. In the event, you know, it escalates and if it gets worse, will you all be able to work from there? This is what I asked them. They said that for us in the diplomatic missions, not much of issues are there. We are safe and we are working, we are coordinating with the Bhutanese diasporas. Lastly, Lyonpo, if the situation escalates, if we are to bring them back, repatriate, what are the contingency plans you have? Well, we do not want to preempt too many things, of course, but in the event they have to be brought back, we need to coordinate among few agencies and ministries here within Bhutan. Today during our midday meeting, what we discussed is we need to coordinate with the Ministry of Industry, Commerce and Employment, Ministry of Home Affairs, because these people who have gone out to work in different countries, in the GCC countries, are those people who have gone through Ministry of Labour and Employment through contract process. Yes. So Ministry of Employment would be having the detail of these people as well, and you know, before they were sent, before they went to work, they would have certain contract signed between the employer and the employee as well. So we need to find out as to what sort of contract they have, and if we have to go for repatriation, if we have to, In the event if you have to go for it, then we need to coordinate among these two, three agencies and find a way out. We are already in the process, but, you know, we haven't reached to a stage where, you know, okay, in the event of repatriation, this is what we are going to do. We have not yet planned that one, but we have started the process already. Finally, la, what would you like to say to our worried families who are watching right now and the Bhutanese people in the Gulf countries, la? Well, Bhutan is fortunate to have the enlightened leadership of His Majesty the King. We have been guided and advised and directed by His Majesty the King to ensure that none of the Bhutanese are affected in any part of the world. Having said that, to those parents who are concerned and, you know, who would be quite concerned about the children working there, I just would like to say that please do not get too worried. Government of Bhutan, Ministry of Foreign Affairs and embassy, our Royal Bhutanese Embassy in Kuwait, we are working together to ensure the safety of the children. While the concern will be there, but please have faith in the process that we are having at the moment. And as of 4 p.m. today, the report that I have shared here, as of 4 p.m. today, all the Bhutanese working in these countries, Gulf countries, are safe. While it is a war situation, you know, we cannot really predict or preempt as to how the situation will unfold later on. But however it may be, the precautions will be taken, are being undertaken, and we are already in the process of discussing ways and means as to how we will be able to assist them and ensure their safe return to Bhutan. On that note, la, thank you so much for your time, la. Thank you very much. Thank you, la. Moving on to the stories, more than 500 youths attended the regional job fair in Phuentsholing yesterday. The event brought together job seekers and employers on a single platform to share information and explore employment and training opportunities. The job fair is aimed to encourage young people to take an active role in shaping their careers by setting goals, upgrading skills, and exploring different pathways. Just a recruitment event, but it's also a platform where we provide information on tertiary education, give information about, like, CSOs and entrepreneurship programs. So it's basically also to expose our youth to entrepreneurship and creating innovative ideas. Employers said the platform allowed them to meet potential candidates directly. For the vacancies we announced, we received about 29 applicants. The turnout was good. It is especially useful when conducted in Phuentsholing as it serves the southern districts. ཕུན་ཚོགས་གླིང་འདི་ད་རུང་སེན་ཊར་པོའིནཊ་འབད་ནི་དེ་གིས་ཏེ། ཇོབ་ཕེར་ནང་ལུ་ལགས། A job fair allows unemployed youths to explore their interests and interact with employers. It also helps employers select suitable candidates based on their skills and experiences. གཡོག་འཚོལ་མི་འདི་ཚུ་ལུ་ཡང་ཏེ་ཕན་པ་འདུག་ཟེར་ཞུ་དོ། Participants said the event encouraged them to move beyond passively attending employment programs and instead make informed decisions about their skills and career development. Around 20 private companies, colleges, training institutes and CSOs took part in the fair. It was the first job fair held in Phuentsholing since the pandemic. This year's job fair is tertiary education, training institutes. For Kiladem in Phuentsholing, this is Sangay Chezom for BBS News. More than 1,000 people now carry Bhutanese Sign Language app in their pockets. What began as a digital initiative has steadily grown into a bridge between Bhutan's deaf community and the hearing world. In homes, classrooms, and everyday life, an app is helping turn silence into connection. The Wangsel Institute for the Deaf launched the Bhutanese Sign Language app in December 2023 with support from the Bhutan Foundation. It promotes inclusivity by making sign language accessible to the wider public. It now has over 1,000 users and offers a dictionary, quizzes, and offline access. Parents of deaf children are already experiencing the impact. Chozang says the app has transformed communication at home with her deaf son, Jigme Chogyal Wangchuck. In the past, parents could only learn sign language by attending classes at the institute, often alongside their children. ད་ལྟོ་ཨེཔ་འདི་ཡོདཔ་ད་ག་དེ་སྦེ་ཁྱད་པར་འདུག་ཟེར་བ་ཅིན་ལགས། With the app now, parents can help our children more with their homework. For example, if we have to look up an alphabet, we can just open the app, check if it is correct. ཏེ་ཕོན་ད་ཨེཔ་འདི་རང་གི་ཕོན་ནང་ཡོད་ནི་འདི་གིས་ཏེ་ཕོན་འདི་ནང་བལྟ་སྦེ་སྦེ་ཏེ་རང་གིས་རང་ཤོར་བཟོ་ཚུགས་པས་ཟེར་ཞུ་ནི། Before, I am not aware of the apps, that is Bhutanese Sign Language apps, but after I joined the sign class for parents, I came to know about it la. And after that, I download the apps, and since then, apps has been a guiding light for me. It's very useful for me because I used to refer the app whenever I find difficulty communicating with my son and to learn new things. According to the institute, about 2% of the population is deaf, yet the number of people formally trained in Bhutanese Sign Language remains far lower. The institute enrolls four to six new students each year. This means many children were first exposed to sign language only when they came to the institute at around 6 years old. By then, experts say it is too late to learn the language basics. Behind the steady expansion of the app is the institute's research department. The department identifies new words, concepts, and frequently used terms that require standardized signs. Once a sign is developed and approved, the team records demonstration videos and uploads them onto the app. The process ensures that vocabulary continues to grow and remains relevant while also maintaining consistency in Bhutanese Sign Language nationwide. Early exposure reduces the risk of language deprivation and helps children adjust better in class. The app allows parents of deaf children to begin learning sign language even before enrolling them at Wangsel Institute. By enabling early communication at home, it helps children express their feelings and strengthens understanding and interaction between parents and their deaf children. With the app's new update, the institute and parents are encouraging more people to learn sign language. རྣམ་ཅོ་མ་གོ་མི་ཨ་ལུ་ཚུ་ལུ་ལགས། ག་ཅི། For deaf children, what matters is support. Not support in the form of money, but if people use the app and learn sign languages, our children would also be on equal grounds with the rest of the people. གཟིགས་ཚུགས་པ་ཅིན་དེ་གིས་ང་བཅས་ཀྱི་ཨ་ལུ་ལུ་གནམ་མེད་ས་མེད་ཕན་པ་ཡོད་ནི་མས། What started as a 1.3 million ngultrum project is now becoming a living, evolving resource. More than just an application, it is helping families communicate earlier, teachers teach better, and deaf Bhutanese participate more fully in society, one sign at a time. For Karma Samten Wangda in Paro, this is Kinley Bidha for BBS News. Bhutan secured five silver and one bronze medal at the Bhutan Grand Prix Finals held today in the capital. More than 40 archers from Bhutan and India competed in the two-day tournament across different categories. Bhutan won silver medals in the men's compound team, women's compound team, mixed team compound, recurve men's team, and women's compound individual events. Sonam Dema claimed three silver medals. Although she has represented Bhutan several times in recurve archery, this was her first time competing in the compound category. གི་ཊིམ་དང་མིགསི་ཊིམ་གྱི་དེ་འགོ་དང་པ་ཨིན་འགྲན་བསྡུར། It went well today. It was my first time competing in the mixed team and individual compound categories. I'm happy to achieve this after 2 to 3 months of practice. In the future, I will perform even better and aim for gold by learning from today's mistakes and training harder. ད་ནཱ་ལས་ཕར་ད་ཡང་ནཱ་ད་རེས་བ་ལས་ལྷགཔ་སྦེ། Chokzangthai Rigden won gold after defeating Pelden Wangchuk in the final of newly introduced upcoming archer category. The category was created for Bhutanese compound archers with no prior international exposure to help encourage and nurture emerging talent for long-term athlete development in the country. ང་རའི་མི་ཚེ་ནང་ལུ་འགོ་དང་པ་ཨིན་ལགས། It was my first time participating in the tournament, and I'm very happy to have won a gold medal in the beginning category. I hope to compete in international matches in the future, so I'm training hard to achieve that goal. སྨོ་ལགས། ཨ་ནཱ་ཕར་བཅའ་མར་གཏོགས་ནི་གི་རེ་བ་དེ་རེ་ཞིག་སྦོམ་ཨིན་ཟེར་ཞུ་ནི་ཨིན་ལགས། Tikaram Ghalley also received a special award in recognition of being the only para archer in the tournament. I would like to thank Bhutan Archery Federation for giving me such an opportunity to participate with able body, and also encourage some of the disability person and come forward and show your talent. Thank you. The Indian team claimed the rolling trophy after winning most of the categories. Namgay Wangdi, BBS News. A recap of main stories. Bhutanese nationals in Middle East reported safe. Wangsel Institute's Bhutanese Sign Language app transforms communication, connecting families and empowering the deaf community. And Bhutan shines at Grand Prix, winning five silver and one bronze medals. And in the weather forecast, mostly cloudy weather with isolated light rain is expected across the country, with light rain or snow likely over high altitude areas and mountain passes tomorrow. And on Tuesday and Wednesday, mostly cloudy weather is expected across the country, with isolated light rain or snow likely over high altitude areas and mountain passes. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is one day from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Geology and Mines, Ministry of Energy and Natural Resources will be auctioning the rights to operate the following surface collection and dredging sites through a sealed bid auction. All interested bidders shall submit the sealed bid envelope in person to the Chief Engineer, Mineral Policy and Cadastre Division, DGM MoENR, Thimphu on 12th March 2026 from 9 a.m. till 1 p.m. at DGM's main conference hall, MoENR, Thimphu. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarification, please contact the focal officers at 17721165 or 17874221 during office hours. The R&R Jobs Project under the Ministry of Agriculture and Livestock invites the bids from eligible bidders for the construction of internal access road, gates, signage and improvement of internal road at National Dairy Development Center, Yeselpang, Thimphu, Bhutan. A complete set of bidding documents can be downloaded from www.moel.gov.bt. Tender documents must be submitted within 16th March 2026 before 1 p.m. and it will be opened on the same day at 2:30 p.m. For further information, please call 17795736 during office hours. The Bhutan Telecom Limited announces vacancies for the post of two sales representatives. Interested and eligible applicants are encouraged to apply online through our e-recruitment system at https://erecruit.bt.bt on March 13th, 2026 before 4 p.m. For detailed eligibility criteria and other information, please visit www.bt.bt or contact the Human Resource and Administration Section, Corporate Support Services Division at 02-343-434 or extension number 4033 during office hours. The Department of Surface Transport Regional Office in Sarpang informs all commuters that the construction of Ose Bypass Road on Trongsa Gelephu Primary National Highway will commence from 3rd of March 2026. In this regard, all commuters are requested to follow the following road closure and opening time. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program, and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. Kuzuzangpo la, welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties grace consecration of Ugyen Norlha Choeten and groundbreaking ceremony of Gelephu Choeten. Bhutan's GDP growth to surpass regional average, according to a new UN report. Health Ministry launches NCD screening in five districts with digital booth. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the consecration of Ugyen Norlha Choeten and the groundbreaking ceremony of Gelephu Choeten, significant milestones for the Gelephu Mindfulness City, and joined more than 16,000 volunteers participating in the fifth round of Zhabdo volunteer service for GMC. The Ugyen Norlha Choeten dedicated to Ugyen Guru Rinpoche's manifestation of prosperity, was inaugurated as the first sacred landmark completed within GMC. The Chorten was built in commemoration of the birth of Her Royal Highness Gyaltsuen Sonam Yangden Wangchuck and embodies the aspirations of GMC. Their Majesties and the royal family also graced the groundbreaking ceremony of Gelephu Chorten at Dawatang in Chusgaon. Addressing the volunteers, His Majesty expressed gratitude to His Majesty the Fourth Druk Gyalpo, who wished to personally take part in the fifth Shopta program for GMC. His Majesty also thanked the volunteers for their wholehearted enthusiasm and support, reflecting the dedication of Bhutanese across society to building a brighter future for the nation. His Majesty announced that 108 stupas will be built along an 11-kilometer stretch of land by the Mao River, and that, as a challenge to ourselves, they will be constructed within one day. His Majesty said this vision is intended to demonstrate that with unity and determination, Bhutanese can achieve great things. I am not the superstar. I am not a star. You are, sir, my people. I am like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བ་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། བ་པ་ཅ་རེ་ཏེ་ཕུཊ་བོལ་ཊིམ་ནང་གི་པླེ་ཡར་ཚུ་ ཨ་ཨུ་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་མ་མཐོང་། ཨ་རུར་ཐལ་སོ་རུང་ར་ཀོ་ཆི་འདི་གིས་པགས་པ་ཙི་ཙི་ག་ནི་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་པ་ལགས། His Majesty also thanked steadfast supporters of GMC, beginning with the Government of India and Prime Minister Modi. On the auspicious occasion, His Majesty awarded the Druk Thuksey Medal to Dr. Nattawat Ariyararomp and Thipapon Ariyararomp from MQDC Thailand, who have been associated with GMC since its inception and have contributed incalculable support to the project, motivated by their faith in its vision from the very beginning. Following the ceremony, Their Majesties and the royal family, together with the Prime Minister, government officials, guests and volunteers, began the fifth round of Shoptho work in the GMC area. Groups cleared the Gelephu Choeten site and surrounding areas, while others worked in identified elephant habitats to enrich them by removing invasive species, planting fodder, and maintaining drainage systems, waterholes, and salt lakes. The Shoptho programs are designed in line with the overall master plan for GMC. Phupke for BBS News. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Majesties the Queen Mothers and members of the royal family visited the Gelephu International Airport to inspect progress on the ongoing construction work. Their Majesties and members of the royal family then joined the volunteers of the fifth Shoptho program, working at various sites across the Gelephu Mindfulness City. On the ground, the spirit of service remained strong. Among the volunteers is a seven-member group from the highlands of Haa, calling themselves the Job Tsodin, meaning the highlanders of seven households. Traveling from Yangthang in Haa to the southern foothills of Gelephu was not easy, but they say the journey was worth every hardship. ད་རེས་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཏེ་དགུང་ལོ་46བཞེས་པའི་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་ཏེ་ང་བཅས་ཀྱི་འབྲུག་པའི་གི་སྡེ་ཚན་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ང་བཅས་ཀྱིས་ག་གནམ་མེད་ས་མེད་འབད་མ་ཚུགས་ཏེ་འབད་རུང་ཏེ་ད་ཆུང་ཀུ་ཅིག་ཕན་མི་ཐོགས་ག་ཟེར་མནོ་བ་ང་བཅས་ཀྱིས་ནཱ་ཏེ་བཅའ་མར་གཏོགས་པར་འོང་ཡི་ཟེར་ཞུ་དོ་ལགས། ད་ད་རེས་བར་སྐབས་ཅིག་ང་བཅས་ཀྱིས་ལཱ་ཕར་ལོགས་ཚུ་སྟབས་བདེ་ཏོག་ཏོ་སྦེ་ཏེ་ཕར་ལོགས་ཚུ་ནོར་འདི་ཚུ་ཕར་ལོགས་ཚུ་སྟབས་བདེ་ཏོག་ཏོ་སྦེ་བཟོ་སྦེ་ཤོག་ཟེར། ཏེ་ང་རྡོ་རྗེ་ལུ་ཁོ་ལུ་སླབ་ཅི་ལགས། ད་ཁོ་ཆ་ཁྱབ་ནོར་བ་ཅིན་ཁ་སྐྱིབས་སི་ནང་ཁ་ཐག་བཀལ་སྦེ་ཤོག་ཉ་ཟེར། ཏེ་ཁོང་གིས་ཨ་ཏེ་ཅིག་ཨིན་ང་བཅས་འོང་དགོ་ཟེར། ཁོང་གནམ་མེད་ས་མེད་སྤྲོ་བ་ལེན་ཡི་ལགས། ནཱ་འགྱོ་ནི་གོ་སྐབས་ཐོབ་ཙམ་ཅིག་དགའ་ཟེར། ཕར་ལུ་འོང་ནི་བཟུམ་ཅིག་གོ་སྐབས་ཐོབ་པ་ཁོ་དགའ་ཟེར། ཁོང་གནམ་མེད་ས་མེད་སྤྲོ་བ་ཐོབ་སྟེ་འོང་ཡི་ལགས། For 42-year-old Ugyen Dorji from Paro, participating in Zhabto was a long-cherished dream. ཞབས་ཏོག་ཞུ་བ་ལུ་འགོ་ཐོག་དང་པ་ཨིན་ལགས། ཏེ་གཏོགས་ནི་གི་སེམས་ནི་ཧེ་མ་ལས་ར་འདུག། ཏེ་ད་ཧེ་མ་གསུམ་པ་ནང་ཚར་གཅིག་ གོ་སྐབས་ལེན་ཡི། དེ་ཁར་ལུ་ཏེ་ད་དུས་ཚོད་ཡར་ལས་གོ་སྐབས་གནང་སྟེ་ར་འབད་རུང་ང་བཅས་ར་ད་མི་ནང་མི་ཅིག་སྦེ་ལཱ་གི་ཁ་ཐུག་སྦེ་སྦེ་དེ་ནང་ཁོང་མ་ཚུདཔ། ཏེ་བཞི་པ་ནང་ལུ་བཅའ་མར་གཏོགས་ཡི་ཟེར་ཏེ་ནཱ་མི་གྲངས་ལང་སི་ཟེར་ཏེ་གིས་སྦེ་ང་བཅས་ཐོབ་མ་ཚུགས་ལགས། Volunteers say it is a once in a lifetime moment, not only to serve but also to witness their majesties. མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་ཏེ་ཁ་ཙ་སྐུ་ངལ་གསོ་སྦེ་མཇལཝ་ད་ལུ་གནམ་མེད་ས་མེད་ཏེ་དགའ་བ་སྦོམ་སྦེ་ར་བྱུང་ཡི། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་ལགས་ཏེ་གསུང་བཤད་འདི་ཚུ་མཇལ། དེ་ལས་གཟིགསཔ་ཙམ་ཅིག་གིས་ང་བཅས་ལུ་རྐྱེན་བར་ཆད་སེལ་ནི་གི་གོ་སྐབས་སྦེ་འདུག། The fifth round of Shapto has drawn more than 16,000 volunteers, including many walk-in participants from nearby gewogs and districts. Over the next few days, they will cover nearly 400 acres across multiple work sites. In line with the master plan of the Gelephu Mindfulness City, various groups are clearing the Gelephu Choeten site and its surrounding areas. Others are working in identified elephant habitats, removing invasive species, planting fodder, and maintaining drainage systems, waterholes, and salt licks. This is Pasang Dorji for BBS News, Gelephu. Bhutan's economy is expected to grow faster than many other South Asian countries this year. A new United Nations report says the country is on track to record strong economic growth, supported mainly by tourism, agriculture, and government spending. According to the UN World Economic Situation and Prospects 2026 report, Bhutan's GDP is projected to grow by 6.5% this year, higher than the South Asian average of 5.6%. The report says Bhutan's growth is being driven by strong government spending and the gradual recovery of tourism and agriculture. Growth is expected to stay above 6%, with the economy projected to expand by 6.1% next year. Compared with other South Asian countries, Bhutan's projected growth rate places it ahead of several regional economies, including Bangladesh, the Maldives, Nepal, Sri Lanka, and Pakistan. Another area where Bhutan stands out is price stability. While inflation in parts of South Asia is forecast to rise sharply, reaching as high as 35% in some neighboring economies, Bhutan's inflation is expected to remain manageable at 3.5% this year. However, the report also points out that as lower middle income economy, Bhutan remains at moderate risk of debt distress. It says the government will need to carefully manage spending and debt to ensure that economic growth can continue in the long term. As Bhutan moves through 2026, steady growth and controlled inflation provide a stable economic outlook. However, balancing continued public spending with long-term debt management will be critical to sustaining this momentum in the years ahead. This is Kinley Bita for BBS News. DK Bank has transferred 20 kilograms of physical gold from Dubai to a high security vault in Paro to honor His Majesty the King's 46th birthday. Bank officials say the transfer is meant to assure investors that its digital gold token is backed by real physical reserves. DK Bank says that many people remain uncertain about whether a digital token truly represents a tangible commodity. The bank said that moving 20 kilograms of gold into the country is a symbolic step to demonstrate that customers purchasing Ter are buying actual gold. According to a news release issued by the bank, the shipment is intended to provide proof of gold for holders of the Ter Gold token, a digital asset distributed by DK Bank. Each token represents 0.01 gram of fine gold. While the bank maintains audited reserves in vaults overseas, officials said bringing part of the reserve home creates a visible link between the digital token and the physical asset. The bank stated that the Paro vault will make it easier for investors in Bhutan to redeem their digital holdings for physical gold. From the end of next month, their holders will be able to exchange their tokens for 20 gram coins or 1 kilogram gold bars. DK Bank reported that nearly 100,000 Bhutanese citizens currently own their digital tokens, along with more than 100 foreign investors. Officials said that growing number of participants reflects increasing interest in alternative financial products that combine digital platforms with asset-backed security. The bank added that all gold reserves supporting the Ter ecosystem are checked every 3 months by independent firms. This is so that the number of tokens issued does not exceed the number of gold in storage. From Paro, this is Karma Samten Wangda for BBS News. Bhutan has taken a major step toward modernizing its border control system. The Department of Immigration launched an automated immigration clearance system at Paro International Airport. Built at a cost of 60 million ngultrum, the system introduces 12 electronic gates to speed up passenger processing. Although initially scheduled for completion in 1 year, the project was completed in just 7 months. Passengers at the Paro International Airport will now experience a faster and more streamlined immigration process. The new system uses biometric verification and passport scanning technology to authenticate passengers' identities and travel documents. The process involves scanning the passport, verifying biometrics, and clearing the traveler within seconds. Six e-gates have been installed in the arrival terminal and six in the departure terminal. According to the Department of Immigration, automation is expected to reduce waiting times by nearly 75% while improving the accuracy and reliability of immigration records. Biometric verification is also expected to deter fraudulent travel documents and reduce identity fraud risks. ད་ང་བཅས་ར་ད་རེས་ནཱ་ད་ཨ་ནི་བཟུམ་སྦེ་ཨི་གེཊ་བཙུགས་མི་གི། One of the key advantages of the e-gates is time efficiency. Previously, immigration clearance for arriving and departing passengers took 3 to 5 minutes. With the introduction of the e-gates, the estimated processing time has been reduced to approximately 1 minute. ཏེ་ 1 minute ནང་ལུ་ཏེ་ང་བཅས་ཀྱིས་འཇམ་ཏོང་ཏོ་སྦེ་ཐོན་ནི་དང་འཛུལ་ནི་ནང་ལུ་དེ་སྦེ་འབད་ཚུགས་པས་ཟེར་ཞུ་ནི། For Bhutanese travelers, eligibility requires being an adult, holding a valid Bhutanese passport, and having recent biometrics enrolled with the Department of Civil Registration and Census. For foreign visitors, once their biometric data is captured upon entry, the system retains the information. This allows faster processing during departure without the need to re-enter details. ང་བཅས་ད་ལྟོ་ཚུན་ཚོད་ཏེ་ད་ས་གོ་གསུམ་དེ་ཅིག་ནང་ལུ་ཨི་གེཊ་དེ་བཙུགས་ཏེ་སྦེ་ཡོད་ཟེར་ཞུ་ནི། We have now installed e-gates at three locations. Moving forward, we will assess additional points of entry where automated immigration systems are required to further enhance efficiency and passenger flow. ཏེ་འཆར་གཞི་དང་སྲིད་བྱུས་དེ་ཚུ་ཡང་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། E-gates are already operational in Phuentsholing and resources are in place to install similar systems in Gelephu. With the launch of the e-gates, Bhutan takes another confident step toward a faster, smarter, and more secure border system. For Karma Samten Wangda in Paro, this is Tanden Phuntsho for BBS News. As part of the Health Ministry's effort to combat the rising burden of non-communicable disease, the National Non-Communicable Disease Screening Program began in the capital. Screenings are also being carried out in four other districts and will continue until the second week of March. During the screening, health workers check body mass index, blood sugar, cholesterol, and blood pressure. Non-communicable diseases are often linked to lifestyle factors such as poor diet, lack of physical activity, smoking, and excessive alcohol use. This time, during the screening, health officials are using a new mobile app, Bhutan Care App, where individuals can access their own health information. In the past, the Health Ministry used paper-based forms and Google Excel sheets to record details. This will help us in getting the accurate data, and then it will also help us in patient care, such as following up the patient regularly and referring the patients who require the care to the health facilities. The Bhutan Care App was developed under the Four Bank project, launched in 2023, to strengthen health data systems and accelerate digitalization of Bhutan's healthcare sector. The Four Bank project will contain information about individuals related to health, medical, genetic, and household information. So by integrating the data from the four banks, we would like to encourage the citizens to have access to the data, not just from IPPIS, which is a medical bank, but also the screening data, so that they have a comprehensive view of the whole, you know, healthcare journey at an individual level. So with this, we hope to bring the behavioral change. Could also use the same app for promotional activities in terms of controlling the NCD diseases in the country. When it comes to the Bhutan Care App, this is the entry point for receiving the necessary information from the Bhutanese citizens concerning the health conditions. By compiling those health informations, of course, the government can utilize that big data into the new, for example, the new medicine developments or new developments of applications. And on the other hand, through that kind of apps, Bhutan government also provides necessary information to the citizens of the necessary health management of the each individuals. With non-communicable diseases on the rise, health officials say early detection and timely intervention through such health screening remain crucial. This is Devika Pradhan for BBS News. That's all we have for this week. Thank you for watching. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. བློན་ཆེན་གྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་ཁྱད་ལྡན་ཁྲིམས་ཀྱི་མཁས་མཆོག་ཅིག་རྩོད་དཔོན་ཡོངས་ཁྱབ་སྦེ་བསྐོ་བཞག་གནང་ནི། གསུམ་པ། རྩོད་དཔོན་ཡོངས་ཁྱབ་འདི་ཁྲིམས་དོན་འགོ་དཔོན་གཙོ་བོ་འབད་ནི་དེ་གིས་གཞུང་གི་ཁྲིམས་དོན་འགོ་དཔོན་དང་ཁྲིམས་དོན་གྱི་སྐུ་ཚབ་ཨིན། བཞི་པ། རྩོད་དཔོན་ཡོངས་ཁྱབ་ཀྱིས་ཁོའམ་མོ་རའི་འགན་ཁུར་སྒྲུབ་པའི་སྐབས་ཁྲིམས་དོན་ཡོངས་ཀྱི་འདུན་ས་ལུ་བཅར་ནི་ཐོབ་དབང་ཡོད། ལྔ་པ། རྩོད་དཔོན་ཡོངས་ཁྱབ་ལུ་རྩོད་གཞི་གང་རུང་ཅིག་གི་བཤེར་གཏུག་ཡང་ན་འགོ་བཙུགས་ནི་ཕྱིར་བཏོན་ནི་ཚུ་ཁྲིམས་དང་འཁྲིལ་ཏེ་འབད་ནི་དབང་ཚད་ཡོད། དྲུག་པ། རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནི་ཐོབ་དབང་ཡོད། བདུན་པ། རྩོད་དཔོན་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། བརྒྱད་པ། རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་དཔོན་ཡོངས་ཁྱབ་ཀྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། རྩ་ཚན་30པ། དངུལ་ཕོགས་ལྷན་ཚོགས། དང་པ། དངུལ་ཕོགས་ལྷན་ཚོགས་ཅིག་ཡོད་དགོ་མི་འདི་ཁྲི་འཛིན་གཅིག་གི་འགོ་ཁྲིད་ཐོག་རང་སྐྱོང་ཅན་ཅིག་ཨིནམ་ད་བློན་ཆེན་གྱི་གྲོས་འདེབས་ཐོག་དུས་དང་དུས་ཚོད་ལུ་བཙུགས་དགོ། གཉིས་པ། དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་འདི་དགོངས་དོན་བཞིན་ལུ་འོས་འབབ་རན་པའི་བརྩི་མཐོང་དང་བསྟུན་རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ། སྤྱི་ཚོགས་དང་ས་གནས་གཞུང་གི་འཐུས་མི།